རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚེ་བཙོན་བཀལ་ནུག། ཏེ་འཁྲུན་ཆོད་དེ་ཡང་ཁ་ཙ་གནང་ནུག། བྱ་ངན་དེ་ཡང་དུས་ཅི་སྤྱི་ཟླ་2པའི་གི་ནང་ལུ་རྩི་རང་རྫོང་ཁག་རྩི་རང་སྟོད་རྒེད་འོག་ནང་ལུ་བྱུང་ཡོདཔ་ད་དེ་ཡང་ཚེ་འདས་སོང་མི་ཉམས་རྒུད་ཕོ་སྐྱེས་དེ་གིས་ཉེས་ཅན་དེ་ལུ་ཚོགས་བརྡ་བཏང་བའི་གི་ཤུལ་ལུ་བྱུང་ཡོདཔ་ཨིན་མས། ཏེ་ཉེས་ཅན་དེ་གིས་ཚེ་འདས་བཟའ་ཚང་དེ་མགུ་ཏོ་དང་ཨོལ་ཀོ་དེ་ལས་ལག་པ་ལུ་གྱི་ཟམ་རྐྱབ་སྟེ་བསད་པའི་ཤུལ་ལུ་ཚེ་འདས་ཁོང་རའི་གི་ཁྱིམ་གྱི་རྒྱབ་ཁར་ཡོད་པའི་ཆབ་གསང་གི་ས་མཛོད་ནང་ལུ་བཀོ་ཡོདཔ་ཨིན་མས། ད་རུང་ཉེས་ཅན་ཕོ་སྐྱེས་དེ་ལུ་ཚེ་འདས་བཟའ་ཚང་གི་བུ་ཆུང་ཀུ་ཅིག་ཡོད་མི་གུ་ལུ་གྱི་རྐྱབ་སྟེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་9བཀལ་ནུག། ཏེ་ཉེས་ཅན་ཕོ་སྐྱེས་དེ་ཆུང་ཀུའི་སྒང་ལས་ར་བཟའ་ཚང་དེ་དང་གཅིག་ཁར་ལུ་སྡོད་དེ་ཡོདཔ་ཨིན་མས། ཕུན་ཚོགས་གླིང་རྒེད་འོག་ལྟེ་བ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་དམར་སྦྱིས་གཡུས་ཚན་ནང་ལུ་འཐུང་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། ཏེ་མི་སེར་ཚུ་གིས་ཆུ་ལང་མ་ཚུགས་པའི་གི་ཚ་གྱང་གི་སྐོར་ལས་བཤད་མི་ནང་དམིགས་བསལ་གྱིས་གནམ་དགུན་ཆུ་མ་པ་ལས་ར་མི་ཐོབ་པས་ཟེར་བཤད་ཅི། ཕུན་ཚོགས་གླིང་རྒེད་འོག་དམར་སྦྱིས་གཡུས་ཚན་ནང་གི་མི་ཚུ་འཐུང་ཆུ་ལངམ་སྦེ་ཐོབ་ནི་གི་དོན་ལས་ཆརཔ་ལུ་སྒུག་དགོཔ་ཨིན་མས། ཁོང་ལུ་ཆུའི་རྐ་ཅིག་ཡོད་དེ་ར་འབད་རུང་ཆརཔ་མ་རྐྱབ་པ་ཅིན་རྐ་དེ་སྐམ་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་གི་དུས་ཚོད་ཁར་ལུ་མི་སེར་ཚུ་གིས་སྣུམ་འཁོར་ཚུ་གླ་ཁར་ལེན་ཞིནམ་ལས་ཆུ་དེ་གཙང་ཆུ་ནང་ལས་དབོར་བར་འགྱོཝ་ཨིན་མས། ཏེ་གཡུས་དེ་ནང་ལུ་ཁྱིམ་གུང་པ་50ལྷགཔ་ཅིག་འདུག། पानीको पुरा प्रब्लम छ नि यो, के अरे, विन्टरमा त। ནཱ་ལུ་ཆུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཡོད། གནམ་དགུན་ཆུ་མ་པ་ལས་ར་མི་ཐོབ། དེ་ཁར་སྣུམ་འཁོར་ཚུ་འཚོལ་ཞིནམ་ལས་ཆུ་དེ་གཙང་ཆུ་ནང་ལས་དབོར་བར་འགྱོ་དོ། གནམ་བྱཱར་འབད་རུང་ཆརཔ་རྐྱབ་པ་ཅིན་རྐྱངམ་ཅིག་ཆུ་ཐོབ། དེ་མེན་པར་ཉིམ་ཤར་ཏེ་ར་སྡོད་པ་ཅིན་ཆུ་མི་འོང་། बेसी घाम लागेपछि पानी हराइहाल्छ। हाम्रो गेवकले दिएको थियो 2003मा। སྤྱི་ལོ་2003ལུ་རྒེད་འོག་གིས་གཡུས་འདི་ནང་ཆུ་བཀལ་བའི་ཤུལ་ལོ་10དེ་ཅིག་ཆུའི་དཀའ་ངལ་མེད་པར་སྡོད་ཅི། ཨིན་རུང་ས་ཡོམ་རྐྱབ་སྟེ་ཆུའི་རྐ་མེདཔ་བཏང་དཔ་ལས་ད་རེས་རྐ་འདི་ཡང་སྐམ་འགྱོཝ་མས། དེ་འབདཝ་ལས་གནམ་དགུན་གཡུས་ཁ་ལུ་མི་ར་མེད། ཏེ་སྣུམ་འཁོར་ཚུ་འཚོལ་ཏེ་སྐོར་ཐེངས་རེ་རྐྱབ་ད་ལུ་དངུལ་ཀྲམ་500རེ་སྤྲོད་དགོ། अब ट्रिपको 500 गरेर दिनुपर्छ गाडीलाई। गेवकमा पनि हामीले अब जेटीतिर लगायो, तर हेर्दा གནད་དོན་འདི་གི་སྐོར་ལས་རྒེད་འོག་ཚོགས་སྡེ་ནང་ལུ་ཡང་ཞུ་ཡི། འདི་ནང་ལུ་ཀི་ལོ་མི་ཊར་25དེ་ཅིག་གི་ས་ཁར་ཡོད་པའི་ཆུའི་རྐ་གསརཔ་ནང་ལས་ཆུ་བཀལ་ནི་གི་ཐབས་ཤེས་ཚུ་བཏོན་ཡི། འདི་ནང་ལུ་འཛེར་སྒྲོ་སྦོམ་སྦེ་ར་གནས་ནི་མས། དེ་འབདཝ་ལས་ང་བཅས་གཡུས་ཁའི་མི་སེར་ཚུ་གིས་རེ་བ་དང་བློ་གཏད་ས་ཟེར་རུང་བདེ་སྲུང་ཆུའི་ལས་འགུལ་འདི་ལུ་ཨིན། ལས་འགུལ་འདི་མཐར་འཁྱོལ་ཚུགས་པ་ཅིན་དམར་སྦྱིས་ཀྱིས་མ་དོ་བར་སྤ་ཆུ་གཡུས་ཚན་ཚུ་ཡང་ཕན་ཐོགས་འོང་། त्यो पानीले ल्यायो भने चिलाउने मात्र होइन, पाँचथरलाई पनि पुग्छ। ལོ་དག་པ་ཅིག་གི་ཧེ་མ་དམར་སྦྱིས་གཡུས་ཚན་ནང་སྤ་ཆུ་གཡུས་ཁའི་ཆུའི་རྐ་རྙིངམ་འདི་ཐོབ་སྟེ་ར་འབད་རུང་དེ་གིས་ཕན་ཅིག་ཐོགས་མ་ཚུགས་པས། ཏེ་མི་སེར་ཚུ་གིས་སླབ་མི་ནང་ལུ་དེ་སྒང་ལས་འགུལ་འདི་ལཱ་ལེགས་ཤོམ་སྦེ་མ་འབད་བས་ཟེར་ཨིན་མས། དེ་ཡང་ཆུ་དུང་ཚུ་ལེགས་ཤོམ་སྦེ་མ་བཙུགསཔ་མ་ཚད་ཆུ་མཛོད་ཚུ་ཡང་སྒྲིང་སྒྲིང་ཅིག་མ་རྐྱབ་པས་ཟེར་བཤད་ཅི། ཏེ་རྒེད་འོག་གི་ཧོངས་ལས་མི་སེར་ཚུ་ལུ་ཆུ་མ་ལང་ལངམ་སྦེ་བྱིན་ནི་གི་ལཱ་འགོ་ཡོད་དེ་ར་འབད་རུང་མ་དངུལ་མེད་ནི་དེ་གིས་ལཱ་ཁག་བཏང་དོ་ཡོདཔ་ཨིན་མས། ད་ལས་ཕར་ཆུའི་དཀའ་ངལ་སེལ་ནི་གི་ཐབས་ཤེས་ཚུ་མ་བཏོན་ཚུན་ཚོད་མི་སེར་ཚུ་ལུ་ཆུ་མ་ལངམ་པའི་གི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་དཔལ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་བཟའ་སྤྱོད་ལས་རིམ་གྱིས་འབྲུག་དང་གཅིག་ཁར་ལུ་མཉམ་འབྲེལ་རྒྱ་སྐྱེད་བཏང་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་དེ་ཡང་ཨེ་ཤི་ཡ་དང་པེ་སི་ཕིག་ལུ་འཛམ་གླིང་བཟའ་སྤྱོད་ལས་རིམ་གྱི་ལུང་ཕྱོགས་མདོ་ཆེན་འོགམ་ཨེན་ཐི་ཡ་ཝེབ་ཀྱིས་ང་བཅས་རྒྱང་བསྒྲགས་ལུ་བཤད་དེ་ཡོདཔ་ཨིན། མོ་གིས་སླབ་མི་ནང་འཛམ་གླིང་བཟའ་སྤྱོད་ལས་རིམ་གྱིས་འབྲུག་ལུ་བཟའ་འཐུང་ཉེན་སྲུང་སྒྲུབ་ནི་དང་མི་སེར་ཞིང་ལཱ་འབད་མི་ཚུ་གི་ལྕོགས་གྲུབ་ཡར་རྒྱས་བཏང་ནི་དེ་ལས་གློ་བུར་གྱི་གནས་སྟངས་ལུ་གདོང་ལེན་འབད་ཚུགསཔ་སྦེ་བཟོ་ནི་གི་ནང་ལུ་ཆ་རོགས་འབད་འོང་ཟེར་བཤད་ཅི། ཏེ་ལུང་ཕྱོགས་མདོ་ཆེན་འོགམ་དེ་འབྲུག་ལུ་ཉིནམ་ལྔ་གི་དོན་ལས་འོང་སྟེ་ཡོདཔ་ཨིན་མས། མོ་གིས་བཤད་མི་ནང་ལས་རིམ་དེ་གིས་འབྲུག་པའི་གི་མི་སེར་དང་བདེ་སྲུངཔ་ཚུ་དེ་ལས་རྐྱེན་ངན་འཛིན་སྐྱོང་ལས་ཁུངས་དང་སོ་ནམ་ལྷན་ཁག་ཚུ་དང་གཅིག་ཁར་ལཱ་འབད་ནི་གི་ལས་རིམ་ཡོད་ཟེར་བཤད་ཅི། བསམ་རྩེ་མཁའ་འགྲོ་ཐང་གི་མི་སེར་ཚུ་ཁོང་ར་གི་གཡུས་ཚན་གྱི་ཉེ་འདབས་ལས་ཕར་གླངམོ་ཆེ་ཅིག་འཁྱམས་སྡོད་མི་དེ་གིས་ཁོང་ལུ་གནོདཔ་མི་བཀལ་ག་མནོ་སྟེ་ཚ་གྱང་ལང་སྟེ་ར་སྡོད་དགོཔ་ཐོན་ཏེ་འདུག། ཏེ་སོ་ནམ་ཞིང་ལམ་ཁ་ལུ་སྣུམ་འཁོར་ཅིག་བཞག་སྟེ་ཡོད་མི་དེ་ད་ས་དྲོ་པ་ལམ་གྱི་འོག་ལུ་ཤེལ་ཚུ་བཅག་སྟེ་ཡོདཔ་སྦེ་མཐོང་སྟེ་ཡོདཔ་ད་སྣུམ་འཁོར་བཞག་སའི་གི་ས་གོ་ནང་ལུ་གླངམོ་ཆེ་གི་རྐང་རྗེས་ཚུ་ཡང་མཐོང་ནུག། ཏེ་གླངམོ་ཆེ་དེ་གིས་གཡུས་ཚན་དེ་ནང་ལུ་ལོ་ཐོག་དང་རྒྱུ་དངོས་ཚུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ཨིན་མས། མ་གཞི་འཕྲལ་ཁམས་ཅིག་ཁར་བསམ་རྩེ་རྒེད་འོག་བདག་སྐྱོང་དང་ས་གནས་ཀྱི་མི་ཚུ་གིས་གླངམོ་ཆེ་དེ་བདའ་བཏང་སྟེ་ཡོད་རུང་བདུན་ཕྲག་གཅིག་དེ་ཅིག་གི་ཧེ་མ་ལོག་སྟེ་ལྷོད་དེ་ཡོདཔ་ལས་གནོདཔ་བཀལ་ནི་འགོ་བཙུགས་ནུག། ཏེ་གླངམོ་ཆེ་དེ་གིས་སྣུམ་འཁོར་མེདཔ་བཏང་མི་གིས་མ་དོ་བར་ཉེ་འདབས་ཀྱི་གེ་ཛའི་ཞིང་ཚུ་ནང་ལུ་ཡང་གནོད་སྐྱོན་རྐྱབ་སྟེ་སྦེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་ཤར་ལྷོ་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་བཟུམ་སྦེ་ལྷོ་དང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་4པའི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་ཁྱིམ་གསརཔ་འགོ་བཙུགས་ནི་རྒྱུ་ནོར་ཕྱི་ཁར་བཙོང་ནི་གཤིན་པོ་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུགས་ཀྱི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞིས་ཀའི་དུས་ཀྱི་དབང་འཛིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞིས་ཀའི་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞིས་ཀའི་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་ཚོང་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་དེ་མཐིལ་ཕྱིན་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེའུ་རྒེད་འོག་ཆུ་མོ་ལུ་མི་ཊར་20འབད་མི་ཊ་ཝར་དང་ལྕགས་ཀྱི་རཝ་བསྒོར་ནི་དེ་ལས་ཤར་ཕྱོགས་ལུང་ཕྱོགས་ནང་ལུ་DG ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སེའུ་རྒེད་འོག་ཆུ་མོའི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཨིན་ཟེར་ཨིན་མས། དེ་བཟུམ་སྦེ་DG ཤེཌ་བཟོ་སྐྲུན་གྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt གི་ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་གནམ་གང་ལས་རང་ཟླ་5པའི་ཚེས་6སྤྱི་ཟླ་6པའི་སྤྱི་ཚེས་18ལས་24ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་GTA ལས་སྐྱེས་ལོ་39ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58གྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་སླར་བཅོས་ཀྱི་བཅའ་ཁྲིམས་2015ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་རྩ་ཚན་25པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་བརྒྱ་ཆ་10ལས་བརྒལ་ཡར་སེང་འབད་མི་ཆོག། རྩ་ཚན་107པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། ཇོ་བདག་ཡང་ཅིན་ས་ཆ་གླ་ཐོག་སྤྲོད་མི་གིས་ཁྲིམས་དང་མ་མཐུན་པར་བཅད་གླ་ལེན་ཡོད་མི་དེ་ཡང་སླར་ལོག་སྤྲོད་དགོ། གལ་ཏེ་ཅིག་སྦེ་གོང་འཁོད་གནད་དོན་གུ་མ་གནས་པར་བྱ་ངན་རེ་ཐོན་པ་ཅིན་འབྲུག་གི་ས་དང་ཁྱིམ་སླར་བཅོས་ཀྱི་བཅའ་ཁྲིམས་2015ཅན་མ་དང་བསྟུན་ངོས་ལེན་ཚུ་མཐིལ་ཕྱིན་སྦེ་ར་འབད་ནི་ཟེར་ཨིན་མས། དེ་བཟུམ་སྦེ་སེམས་དང་མ་ལྡན་པའི་ས་དང་ཁྱིམ་གྱི་ཇོ་བདག་དེ་ལས་ཁང་གླ་ཁར་སྡོད་མི་ཚུ་གིས་ཉོགས་བཤད་རེ་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322182 དང་328173 དེ་ལས་ཐད་ཀར་ཨང་1་8ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་བཏང་གནང་ཟེར་ཨིན་མས། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་ རྒྱལ་ཁབ་ནང་ལས་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རེས་ཀྱི་ལས་རིམ་ནང་ལུ་གཙོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རེས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི་ཨིན། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་མ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་བོ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེབསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་བོ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་10་འདུག། 11་འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་སླབ་མས་པ། རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་འདི་རིགས་11་ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཚོར་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གིས་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་འབད་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་འདི་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་བོ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ཐོབ་བཅུད་འདི་ཚུ་གི་འདྲོག་ཚོར་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་ཡང་འབག་འོང་ནུག་པ་ལགས། སྔོན་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་མ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་བོ་ཀ་ཌོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་བཟའ་ནི་འདུག་པ་ལགས། ལ་ལུ་ཨ་ནི་པེ་རེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་བོ་ཀ་ཌོ་ནང་ལྟ་བ་ཅིན་འདི་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཟེར་རུང་འདི་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300་ལས་ཏེ་1200་དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200་ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། ཏེ་ད་1500་ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200་ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་འདི་གིས་ཨ་ནེམ་ཅིག་ནང་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་བྱ་སྦོམ་རེ་སྦེ་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11་ཡོད་ཟེར་ཞུ་ཡོད་པ་ལགས། ཏེ་ཨ་ནི་ནི་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག། བ་འཇུ་གུ་ལི་གཅིག་བ་འཇུ་གུ་ལི་གཉིས་ཟེར་འདུག་གོ་ལགས། ཨ་ནི་གཉིས་ནཱ་ལས་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ནཱ་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏངམ་ཨིན་ལགས། དེ་ལས་ཕར་ལས་ཙམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཏེ་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རོགས་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15དང་ཨམ་ཅིག་དེ་ཅིག་ཁར་ཏེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་འདི་རོགས་ཤིང་འདི་འདི་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། ཏེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་འདི་ཨ་ཙི་ཉུང་སུ་སྦེ་འོང་མས་པ། ཏེ་རོགས་ཤུགས་སྦེ་ཐོན་མི་འདི་ལོ་20གི་མ་ད་ཏེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརེཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརེཕ་ཊིང་སྦེ་སྨོ་ཨ་ནི་ཏེ་མཐུད་སྦྱོར་སྦེ་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕམ་བཙུགསཔ་ད་ལུ་ལྕམ་སོན་བཙུགས་ཏེ་ལྕམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརེཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརེཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གི་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏབ་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕམ་འདི་ཚུ་ཏེ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁར་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལུ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏང་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏང་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལུ་རྡོག་མ་བཏང་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀར་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་པ་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པ་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གིས་ཨ་ནི་ མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོདཔ་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱི་ཨ་ནི་མི་གཅིག་གིས་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏབ་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་ཤིང་མེད་ནི་འདི་གིས་ཕར་ཁོ་ནི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོདཔ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་སེ་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་རྡོག་མ་བཏང་མ་ཚུགས་པའི་གི་འདི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ཞིང་ས་ཞིང་ཅིག་ནང་ལུ་ད་བྱ་སྦོམ་སྦེ་ར་བཙུགས་ནི་ཟེར་བ་ཅིན་དེ་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་དོང་བཤའ་དགོ། དེ་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་དེ་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་སྔོན་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་1་ཕར་དང་ཚུར་ཏེ་མར་དོང་རིངམ་ཡང་མི་ཊར་1། ཨ་ནི་མི་ཊར་1་བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེ་སྐྱེ་མ་བཏུབ་མི་འདི་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་1་1་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་འདི་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ཤིང་དང་ཤིང་གི་བར་ན་ཏེ་མི་ཊར་6་6་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་སྦེ་ག་ལས་ནཱ་འོང་མི་ག་ལས་གནམ་མེད་ས་མེད་ཅིག་རིངམ་འགྱོ་ས་ཡང་མ་མཐོང་བས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱི་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་བ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པུ་རུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམ་མི་འགྱོ། ལ་ལུ་གི་རིངམ་འགྱོ་མས་པ། ཨིན་རུང་འབད་རུང་ཏེ་རིངམ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པུ་རུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམ་འགྱོ་མི་ཅིག་འདི་ག་དེ་རིངམ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པུ་རུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་འོགམ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ད་ང་བཅས་ཨ་ནི་ཤིང་འཐུ་བའི་འཐུ་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ར་ངོ་མ་འདི་ར་ ཏེ་ཤིང་ད་གུ་ལས་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབད་ད་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མར་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་ཏེ་བཟུམ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་འདི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2 ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་འདི་གིས་རིགས་མ་འདི་ག་ཨིན་མི་འདི་མར་ཅིག་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ཅིག་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཨ་ཅི་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ཨ་ཏེ་སག་སེས་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ཏེ་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་60 70 ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་འདི་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམ་དང་ལི་སྟར་གུ་གི་རིགས་ལྟ་བུ་ཅིག་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ་ལྕགས་རྩི་པེམ་པ་ཡོད་པ་ལགས། ཨ་ནི་བཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་ལྕགས་རྩི་པེམ་པ་གི་ནང་བཙུགས་སྦེ་ཨ་ནི་ག་ར་ལྕགས་རྩི་པེམ་པ་གི་ཨ་ནི་གང་བཅུག་འོང་པ་ལགས། དེ་ལས་ཨ་ནི་ཨ་བ་ཀ་ཌོ་དང་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་པེམ་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་པ་ལགས། ཨ་ནི་འབད་ནི་ང་བཅས་ལྕགས་རྩི་པེམ་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ད་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ད་ཨ་ནི་ང་བཅས་ར་པེ་ར་ཕིལམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་ལྕགས་རྩི་པེམ་པ་གི་ཚབ་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ད་ཨ་ནི་བཙུགས་དུམ་འདི་ལགས། ཨ་ནི་ལྕགས་རྩི་པེམ་པ་གི་ཚབ་མ་གི་པེ་ར་ཕིལམ་ཟེར་མི་འདི་གིས་ད་ཨ་ནི་ལེགས་ཤོམ་སྦེ་སྤུབ་དགོ་པ་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་སྨོ། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུབ་ད་པ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་ཐོན་མི་ཚུགས་པ་ལགས། ཨ་ནི་འབད་ནི་འདི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེལ་ཡར་འགྱོ་བ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ལག་ལེན་འཐབ་དགོཔ་འདི་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུབ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པ་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པ་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུབ། ད་ཨ་ནི་ག་ཅི་ལོ་ལགས། པེ་ར་ཕིལམ་འདི་གིས་མ་སྤུབ་བཟུམ་འབད་བ་ཅིན་ལྕགས་རྩི་པེམ་པ་གི་ལྕགས་རྩི་པེམ་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་ལྕགས་རྩི་པེམ་པ་ནང་མ་བཙུགས་བཟུམ་འབད་བ་ཅིན་ད་ཨ་ནཱ་ལས་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པ་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུབ་པ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བ་ལགས། ཨ་ནི་སྤུབ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཁྲི་གི་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་བ་ལགས། ད་ཅི་ཨ་ནི་བཙུགས་དུམ་མགུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་བསྒྱུར་བཅོས་འབད་ནི་གི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོང་ཏོ་བཟོ་ནི་འདི་ང་བཅས་ཨ་ནི་མགུ་ཏོ་འདི་འབད་བ་ལགས། ཨ་ནི་འབད་ནི་གི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་ གནམ་མེད་ས་མེད་མ་ཁུགཔ་དེ་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་གྱི་ཅུ་འདི་ཨ་ནི་ལགས། གྲཱཕ་ཊིང་ནའིཕ་ཟེར་འོང་མས་ལགས། ད་ཨ་ནི་ང་བཅས་བི་ལེཌ་ཀྱིས་འབད་དགོ་མི་འདི་པེན་ནའིཕ་ཀྱིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་འདུག་པ་ལགས། ད་ཁོ་ཤིང་གུ་གཅིག་བཀོ་སྟེ་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་དེ་གིས་ལེ་ཤ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་འཕྲུལ་ཆས་ཀྱིས་ཨ་ནི་མགུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་མཚན་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལུ་གྱི་ཅུ་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་རའི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གྱི་ཅུ་འདི་ཧིང་སངས་ས་སྦེ་ཡར་ལས་མཚན་མོ་ཅིག་འབད་ནི་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་མགུ་ཏོ་ལས་བཙུགས་དུམ་ཅིག་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕིལམ་ཟེར་མི་འདི་ལགས། ཨ་ནི་ཤོག་ཀུ་གནག་ཏོ་མི་འདི་ལགས། མ་པ་ཆུ་ཤུལ་བཟུམ་མེན་ན་ལགས། ཆུ་ཤུལ་གནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ཏེ་ཨ་ནི་གུ་ཆུ་ཤུལ་འདི་བསྡམ་འདྲཝ་འབད་བ་ཅིན་ཏེ་དུས་ཚོད་ནང་ལུ་ང་བཅས་ཆུ་ཤུལ་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གྱི་འདི་སྦོམ་འགྱོ་མར་གྱི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་མདོག་རང་བཞིན་གྱིས་མདོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་རྟ་མགོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤུལ་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིཔ་གྲཱཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་གྲི་ཁམས་འདི་མེན་པ་ལགས། གྲི་ཁམས་འདི་ལེགས་ཤོམ་སྦེ་བཏང་དགོ། འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བར་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་འབད་མི་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤུལ་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ལུ་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཆུ་ཤུལ་ག་ཅི་ར་འབད་རུང་གནག་ཏོ་མི་གི་རི་དྭགས་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་འདི་ཁ་ཕྱེ་བ་ལགས། ད་ཨ་ནཱ་ལུ་གཅིག་གུ་འདི་བྱཝ་ད་ལུ་ཁ་ཕྱེ་མ་ཚུགས་པ་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུལ་བཏོག་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གིས་འཐུ་ས་གི་འཐུ་མཚམས་གུ་ལས་བདའ་མི་འདི་ད་ཆུ་ཤུལ་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུལ་འདི་བཏོག་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་བཏོག་ཚུགསཔ་སྦེ་འདུག་ལགས། མ་བཏུབ་ནི་འདི་ཨ་ནི་ཆུ་ཤུལ་གིས་བཏུབ་ལགས། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་ཁྱོན་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་ཁྱོན་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་ཁྱོན་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་ཁྱོན་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་ཁྱོན་ཅིག་ཨིན། ལྷག་པར་དུ་གཞི་ཁྱོན་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་ཁྱོན་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ། བརྩི་མཐོང་། ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ། སྐུ་གི་ཐོབ་ཚད། འཛུལ་ཞུགས་ལམ་ལུགས། གཞན་ཤེས་ཚད་དབྱེ་བ་དང་འབྲེལ་བ། ཁྱད་པར་ཤེས་ཚད་ཀྱི་ངོ་སྦྱོར། ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་འདི་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཊུལསི་ཨེནཌ་ཊེསི་ཊིང་ཨི་ཀུའིབ་མེནཊ་དང་ཌི་ཇི་ཨིས་པེར་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཏམ་ཁུའི་ཐོན་སྐྱེད་རིན་བསྡུར་ཚོང་སྒྱུར་འགོ་འདྲེན་འཐབ་ནིའི་ཚེས་གྲངས་འདི་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཏམ་ཁུའི་ཐོན་སྐྱེད་ཚུ་སྤྱི་ཟླ་དྲུག་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5ཚུན་བརྟག་ཞིབ་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17924721ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5253ཀླད་ཀོར་87དང་ཀླད་ཀོར་5253ཀླད་ཀོར་89ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ལས་ཕར་རྒྱལ་ཁབ་ནང་ལུ་ཡོད་མི་ཕམ་གཉིས་ཆ་ར་ལག་གཡོག་འབད་མི་ཨིན་པ་ཅིན་ཕྱི་རྒྱལ་ལས་ཨ་ལུ་གཅེས་སྐྱོང་པ་ཚུ་འཁྱིད་འོང་ཐག་ཆོད་ཟེར་ཨིན་མས། དེ་འབདཝ་ལས་ཕམ་གཉིས་ཆ་ར་གཡོག་ནང་ཨིན་མི་ཚུ་གིས་ཨ་ལུ་གཅེས་སྐྱོང་པ་དགོཔ་ཐོན་པ་ཅིན་ཡོངས་འབྲེལ་འཆར་སྒོ་www.moic.gov.bt གི་ནང་ལུ་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་དངུལ་རྩིས་ལྷན་ཁག་གིས་གསལ་བསྒྲགས་འབད་མི་ནང་ཁྲལ་བཏབ་མི་ཚུ་གིས་འབྲེལ་ཡོད་ལས་སྡེ་ཚུ་ལས་ཆོག་ཐམ་གནང་སྟེ་དུས་ཡུན་ཟླ་ངོ་གསུམ་གྱི་ནང་འཁོད་ཅ་དམ་ལས་ཁུངས་དང་གཅིག་ཁར་ཐོ་བཀོད་འབད་དེ་ཊེགསི་པེ་ཡར་ནམ་བར་ཚུ་ལེན་དགོ་ཟེར་ཨིན་མས། གལ་ཏེ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་འོང་འབབ་ཁྲལ་གྱི་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་འོང་ཟེར་ཨིན་མས། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་ཞུ་སྐུལ་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་ཞུ་སྐུལ་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་ཞུ་སྐུལ་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་ཞུ་སྐུལ་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་ཞུ་སྐུལ་ཅིག་ཨིན། ལྷག་པར་དུ་ཞུ་སྐུལ་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་ཞུ་སྐུལ་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་ཞུ་སྐུལ་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། ཞུ་སྐུལ་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། ཞུ་སྐུལ་འདི་གི་དབང་འཛིན་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཞུ་སྐུལ་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། ཞུ་སྐུལ་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་ཞུ་སྐུལ་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་ཞུ་སྐུལ་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། ཞུ་སྐུལ་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་འདི་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། ཞུ་སྐུལ་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེའུ་རྒེད་འོག་ཆུ་མོ་ལུ་མི་ཊར་20འབད་མི་ཊ་ཝར་དང་ལྕགས་ཀྱི་རཝ་བསྒོར་ནི་དེ་ལས་ཤར་ཕྱོགས་ལུང་ཕྱོགས་ནང་ལུ་DG ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སེའུ་རྒེད་འོག་ཆུ་མོ་ཡི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཨིན་ཟེར་ཨིན་མས། དེ་བཟུམ་སྦེ་DG ཤེཌ་བཟོ་སྐྲུན་གྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt གི་ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་གནམ་གང་ལས་རང་ཟླ་ལྔ་པའི་ཚེས་6་སྤྱི་ཟླ་དྲུག་པའི་སྤྱི་ཚེས་18་ལས་24་ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཇི་ཊི་ཨེ་ལས་སྐྱེས་ལོ་39་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21་ལས་58་ཀྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122་དང་17619772་ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015་ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་རྩ་ཚན་25་པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26་པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་བརྒྱ་ཆ་10་ལས་བརྒལ་ཡར་སེང་འབད་མི་ཆོག། རྩ་ཚན་107་པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25་པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། ཇོ་བདག་ཡང་ཅིན་ས་ཆ་གླ་ཐོག་སྤྲོད་མི་གིས་ཁྲིམས་དང་མ་མཐུན་པར་བཅད་གླ་ལེན་ཡོད་མི་དེ་ཡང་གླ་ལོག་སྤྲོད་དགོ། ག་དེམ་ཅིག་སྦེ་གོང་འཁོད་གནད་དོན་གུ་མ་གནས་པར་བྱ་ངན་རེ་ཐོན་པ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015་ཅན་མ་དང་བསྟུན་ངོས་ལེན་ཚུ་མཐིལ་ཕྱིན་སྦེ་ར་འབད་ནི་ཟེར་ཨིན་མས། དེ་བཟུམ་སྦེ་སེམས་དང་མ་ལྡན་པའི་ས་དང་ཁྱིམ་གྱི་ཇོ་བདག་དེ་ལས་ཁང་གླ་ཁར་སྡོད་མི་ཚུ་གི་ཉོགས་བཤད་རེ་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23221་དང་328173། དེ་ལས་ཐད་ཀར་ཨང་1་ཀླད་ཀོར་8་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་བཏང་གནང་ཟེར་ཨིན་མས། འཁོར་བའི་གནས་སུ། ལས་ངན་སྐྱེ་འགྲོའི་ཚོགས་རྣམས། འཕྲལ་སྣང་སྡུག་པའི་མནར་ཚེ། དམ་ཆོས་བདུད་རྩི་ཟད་མེད། བྱམས་པ་བཀའ་དྲིན་ཆེ་སོང་། ཆོས་བརྒྱད་ཀུན་གྱི་མ་རྒན། རང་བཞིན་རྣམ་པར་དཀར་ལ། ལོག་ལྟ་དྲི་མའི་དབང་གིས། ཕྱིན་ཅི་ལོག་ཏུ་བྱེད་པ། སྙིང་ནས་མཐོལ་བཤགས་འབུལ་ལོ། ཐུགས་རྗེའི་འོད་ཟེར་འབུམ་ལྡན། འདྲེན་མཆོག་མཚན་མོའི་མགོན་པོ། འགྲོ་དྲུག་བྱང་ཆུབ་སྙིང་པོའི། ཉི་མ་མ་ཤར་བར་དུ། སྐུ་ཚེ་ཞབས་པད་བརྟན་ཤོག། ལས་སྨོན་དབང་གིས་འབྲེལ་བའི། བདག་ཅག་འཁོར་གྱི་བུ་སློབ། དད་ལྡན་སྐུ་མེད་ཚོགས་རྣམས། ཚེ་རབས་ཕྲེང་བ་ཀུན་ཏུ། མི་འབྲལ་རྗེས་བཟུང་མཛད་ཅིག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་ནང་དབུ་བཞུགས་མཛད་གནང་ཡི། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚེ་བཙོན་བཀལ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། ཏེ་དུས་ཅི་སྤྱི་ཟླ་3པའི་གི་ནང་ལས་འགོ་བཙུགས་ཏེ་ཡོད་མི་བདེ་སྲུང་གི་སྦྱོང་བརྡར་ཤོ་ཐེངས་56པ་དེ་ཡང་སང་ཕོད་ལས་འགོ་བཙུགས་ཏེ་སྦེ་འབྲུག་པའི་ན་གཞོན་ག་ར་ལུ་ཐོབ་ནི་ཨིན་མི་རྒྱལ་སྲུང་སྦྱོང་བརྡར་གྱི་དོན་ལུ་མོ་བཏབ་བཟུམ་ཅིག་དང་འབྲེལ་ཏེ་སྦེ་དམིགས་བསལ་གྱི་ལས་རིམ་ཅིག་སྦེ་བཟོ་ཡོདཔ་ཨིན་མས། ཏེ་ད་རེས་ཀྱི་སྦྱོང་བརྡར་དེ་རྒྱལ་སྲུང་གི་སྦྱོང་བརྡར་དང་ཧ་ལམ་ཆ་འདྲ་སུ་སྦེ་ར་བཟོ་བཀོད་འབད་ནུག། དམག་གི་གཞི་རྟེན་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་མི་སེར་རིག་རྩལ་གོང་འཕེལ་ཚུ་ཡོད་པའི་ཟླཝ་ཕྱེད་དང་བཞི་གི་སྦྱོང་བརྡར་འདི་ནང་ཕོ་སྐྱེས་དང་ཨམ་སྲུ་500གི་གྲལ་ཁར་གཏོགས་ནུག། མཐར་འཁྱོལ་མཛད་སྒོའི་དུས་སྟོན་ནང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་གོང་འཕེལ་གྱི་རིམ་པ་ནང་ང་བཅས་ཀྱིས་དམིགས་ཡུལ་ལ་ལུ་ཅིག་མགྱོགས་པ་ར་འགྲུབ་ཚུགས་ཟེར་ཨིནམ་ད་ལ་ལུ་ཅིག་མི་རབས་ལས་མི་རབས་བརྒྱུད་དེ་འགོར་འོང་ཟེར་གསུངས་ནུག། ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་མནོ་བསམ་བཏང་ཐངས་འབད་ཐངས་བྱ་ཐངས། ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་པའི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1,000 years to give us our uniqueness, sir. Maybe more than 1,000 years. Multiple generations, history, experience, war, famine, calamity, death, good times, bad times. It took 1,000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we are trying to preserve, protect, restore, and reinforce, sir. འབྲུག་རྒྱལ་ཁབ་འདི་ལམ་ཕྱོགས་གསརཔ་ཅིག་ནང་འགྱོ་མི་དང་བསྟུན་གོམ་ཐེངས་དང་པ་གི་བརྡ་མཚོན་ཅིག་ཨིན་མི་ལས་རིམ་འདི་ནང་ན་གཞོན་ཚུ་གིས་ཁས་བླངས་འབད་ནི་གདམ་ཁ་རྐྱབ་སྟེ་ཡོད་མི་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་དྲིན་དགའ་ཚོར་གསུངས་གནང་ཡི། This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐའ་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་བྱིན་མི་ཟེར། You helped our future generations take the first steps. The first step is always the most important step. མ་འོངས་པ་ལས་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ཟེར། དུས་སྟོན་འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་སྟག་རི་ཐང་ལུ་རྒྱལ་སྲུང་གི་སྦྱོང་བརྡར་སྤེལ་ཁང་ནང་གཟིགས་ཞིབ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དངུལ་རྩིས་བློན་པོ་དང་འཁྲིལཝ་ད་ད་རེས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་དངུལ་ཀྲམ་30000བྱིན་སྲོལ་ཡོད་མི་དེ་ཡར་སེང་མ་འབད་བའི་ཧེ་མ་ཉེན་བཅོལ་གྱི་ལམ་ལུགས་དེ་ལེགས་ཤོམ་བཟོ་དགོཔ་འོང་ཟེར་ཨིན་མས། ཏེ་བློན་པོ་གིས་གནད་དོན་དེ་ཡང་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་ཆུ་སྨད་ཨུ་ར་གི་འཐུས་མི་གིས་དྲི་བ་ཞུ་བའི་གི་ལན་ལུ་ཞུ་ཡོདཔ་ཨིན། ཏེ་དེ་ཡང་བློན་པོ་གིས་ཞུ་མི་ནང་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལས་རིམ་དེ་གྲོང་གསེབ་ཀྱི་མི་སེར་ཚུ་གི་དོན་ལས་རྐྱངམ་ཅིག་བཟོ་ནི་གི་ཐད་ཁར་ལུ་འབྲུག་རྒྱལ་ཉེན་སྲུང་ལས་འཛིན་དང་གཅིག་ཁར་ཁ་སླབ་པའི་བསྒང་ར་ཡོད་ཟེར་ཨིན་མས། དྲི་བ་འདི་ན་ཧིང་གནམ་དགུན་གྱི་ཚོགས་ཐེངས་ནང་མོང་སྒར་གྱི་འཐུས་མི་ཀརྨ་ལྷ་མོ་གིས་ཅོག་འཐདཔ་སྦེ་ར་ཞུ་ཡོདཔ་ད་དེ་སྒང་གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་འདི་དངུལ་ཀྲམ་30000འབད་ས་ལས་དངུལ་ཀྲམ་འབུམ་གཉིས་ལུ་ཡར་སེང་འབད་འོང་ཟེར་ཞུ་ཡོདཔ་ཨིན། ཏེ་སྤྱི་ལོ་2009ཚུན་ཚོད་མི་ངོམ་གཅིག་ཚེ་ལས་འདས་པའི་སྐབས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་དངུལ་ཀྲམ་10000བྱིན་དོ་ཡོདཔ་ད་ལོ་འདི་ནང་ར་དངུལ་ཀྲམ་15000ལུ་ཡར་སེང་འབད་ནུག། དེ་བཟུམ་སྦེ་སྤྱི་ལོ་2017ལུ་དངུལ་ཀྲམ་30000ལུ་ཡར་སེང་འབད་ཡོདཔ་ཨིན་མས། མ་གཞི་ལས་རིམ་འདི་གྲོང་གསེབ་ཀྱི་མི་སེར་ཚུ་ལུ་ཕན་ཐོགས་ནི་གི་དམིགས་གཏད་བསྐྱེདཔ་ཨིན་རུང་ད་རེས་མི་རློབས་ག་ར་ལུ་ཐོབ་སྟེ་ཡོདཔ་ཨིན་མས། ཡར་སེང་རྐྱབ་ནི་གི་དོན་ལུ་འདི་ང་གིས་འབད་བ་ཅིན་སྟབས་མ་བདེཝ་མིན་འདུག་ལགས། ང་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དགོ་པའི་ངེས་ཏིག་འབད་དགོ་པའི་གི་ཏེ་ཕྱག་ལཱ་ཅིག་ཨིན་ཟེར། དེ་འབདཝ་ད་ལུ་ཞིབ་འཇམ་འདི་ང་བཅས་ཀྱིས་བདེ་སྒྲིག་འབད་དགོཔ་འདི་གལ་ཆེ་ཟེར། སྤྲོད་ཚུགསཔ་ག་དེམ་ཅིག་ཡོདཔ་ཨིན་ན་སྤྲོད་མ་ཚུགསཔ་ག་དེམ་ཅིག་ཡོདཔ་ཨིན་ན། གྲོང་གསེབ་ཀྱི་མིའི་ཚེ་སྲོག་གི་ཉེན་བཅོལ་ཨིན་ཟེར་བ་ཅིན་གྲོང་གསེབ་ལུ་ར་ང་བཅས་ཀྱིས་དམིགས་པ་ཅིག་བསྐྱེད་ནི་མ་གཏོགས་ཅིག་པོ་ཏེ་ང་བཅས་ཁྲོམ་ཚོགས་ནང་ལུ་ཕར་སྡོད་མི་ང་བཅས་ར་གི་ཏེ་འོང་འབབ་སྦོམ་སྦེ་ཡོད་མི་འདི་ཚུ་ལུ་འདི་གཞུང་གི་ཁ་ཐུག་ལས་ཏི་རུ་ལོ་གཅིག་ནང་ལུ་ཏི་རུ་109མ་ཕུལ་བ་གིས་འདི་ཏེ་མི་རང་ཅག་ལུ་འདི་ཁེ་ཕན་འདི་སྦོམ་སྦེ་བཟོ་མི་ཚུགས་འོང་ཟེར་ཞུ་ནི་སྦེ་ལགས། ད་རེས་མི་ངོམ་རེ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་ལོ་ལྟར་བཞིན་དུ་དངུལ་ཀྲམ་87རེ་སྤྲོད་དོ་ཡོདཔ་ད་ལྷག་ལུས་དངུལ་ཀྲམ་108འདི་གཞུང་གིས་བཙུགས་དོ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་ན་ཧིང་གཞུང་གི་ཧོངས་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་དངུལ་ཀྲམ་ས་ཡ་67བཙུགས་ནུག་ཟེར་ཨིནམ་ད་དེ་གིས་མི་རློབས་བརྒྱ་ཆ་90མ་ལངམ་ཅིག་འགབ་ཚུགས་ཏེ་ཡོདཔ་ཨིན་མས། དེ་གིས་སྦེ་བློན་པོ་གིས་འབད་བ་ཅིན་གཞུང་གི་ཧོངས་ལས་ལས་རིམ་འདི་གྲོང་གསེབ་ཀྱི་མི་ཚུ་ལུ་ཕན་ཐོགས་ནི་ཡོདཔ་འདི་ངེས་བདེན་བཟོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཛམ་གླིང་བཟའ་སྤྱོད་ལས་རིམ་གྱིས་འབྲུག་དང་གཅིག་ཁར་ལུ་མཉམ་འབྲེལ་རྒྱ་སྐྱེད་གཏང་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་དེ་ཡང་ཨེ་ཤི་ཡ་དང་པེ་སི་ཕིག་ལུ་འཛམ་གླིང་བཟའ་སྤྱོད་ལས་རིམ་གྱི་ལུང་ཕྱོགས་མདོ་ཆེན་འོགམ་ཨེན་ཐི་ཡ་ཝེབ་ཀྱིས་ང་བཅས་རྒྱང་བསྒྲགས་ལུ་བཤད་དེ་ཡོདཔ་ཨིན། མོ་གིས་སླབ་མི་ནང་འཛམ་གླིང་བཟའ་སྤྱོད་ལས་རིམ་གྱིས་འབྲུག་ལུ་བཟའ་འཐུང་ཉེན་སྲུང་སྒྲུབ་ནི་དང་མི་སེར་ཞིང་ལཱ་འབད་མི་ཚུ་གི་ལྕོགས་གྲུབ་ཡར་རྒྱས་གཏང་ནི་དེ་ལས་གློ་བུར་གྱི་གནས་སྟངས་ལུ་གདོང་ལེན་འབད་ཚུགསཔ་སྦེ་བཟོ་ནི་གི་ནང་ལུ་ཆ་རོགས་འབད་འོང་ཟེར་བཤད་ཅི། ཏེ་ལུང་ཕྱོགས་མདོ་ཆེན་འོགམ་འདི་འབྲུག་ལུ་ཉིནམ་ལྔ་གི་དོན་ལས་འོང་ཡོདཔ་ཨིན་མས། མོ་གིས་བཤད་མི་ནང་ལས་རིམ་དེ་གིས་འབྲུག་པའི་གི་མི་སེར་དང་བདེ་སྲུངཔ་ཚུ་དེ་ལས་རྐྱེན་ངན་འཛིན་སྐྱོང་ལས་ཁུངས་དང་སོ་ནམ་ལྷན་ཁག་ཚུ་དང་གཅིག་ཁར་ལཱ་འབད་ནི་གི་ལས་རིམ་ཡོད་ཟེར་བཤད་ཅི། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཨམ་སྲུ་དང་ཨ་ལུའི་སྡེ་ཚན་གྱི་ལག་ལེན་ཞབས་ཏོག་དེ་ཚུ་པདྨ་ལྟེ་བ་ལུ་རྩིས་སྤྲོད་ནུག། ཏེ་ཞབས་ཏོག་དེ་ཚུ་གཞུང་འབྲེལ་དུ་གཟའ་ཕུརཔ་གི་ཚེ་རྩིས་སྤྲོད་དེ་ཡོདཔ་ཨིན་མས། ལག་ལེན་གྱི་ཞབས་ཏོག་གྲངས་སུ་ལུ་ཨམ་སྲུ་དང་ཨ་ལུའི་གྲོགས་རམ་གྱི་བརྒྱུད་འཕྲིན་ཨང་1.98ཀྱི་ཞབས་ཏོག་དང་ཉེན་སྐྱོབ་དང་དང་ལེན་འབད་ནི་དེ་ལས་གཅེས་སྐྱོང་གི་ཞབས་ཏོག་ཚུ་ཚུདཔ་ཨིན་མས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འཁྲིལཝ་ད་ལུ་ད་རེས་ནང་འཁོད་རྩུབ་སྤྱོད་ཀྱི་རྩོད་རྙོག་སེལ་བའི་སྒང་ཡོད་མི་ཚུ་དང་གཅེས་སྐྱོང་ཚུ་རྩིས་ཏེ་སྦེ་གནད་དོན་200ལྷགཔ་ཅིག་ཡོད་མི་ཚུ་ཡང་པདྨ་ལྟེ་བ་ལུ་རྩིས་སྤྲོད་འོང་ཟེར་བཤད་ཅི། ཏེ་དེ་ཡང་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་དང་ན་ཧིང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་རྒྱ་བྱིན་མི་དང་འཁྲིལ་ཏེ་སྦེ་འབདཝ་ཨིན་མས། ད་དེ་ང་བཅས་ར་གི་རྩིས་སྤྲོད་དགོ་མི་གི་ཏེ་གནད་དོན་འདི་ཏེ་ཅིག་འབད་འབད་བ་ཅིན་ཏེ་ང་བཅས་ར་ཏེ་ད་སྲིད་བྱུས་བཟོ་མི་དང་དེ་ལས་ང་བཅས་ར་གི་དབང་འཛིན་གྱི་ལཱ་འབད་ནི་འདི་ནང་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་གིས་སྦེ་འདི་བཟུམ་གྱི་རྒྱབ་སྐྱོར་བྱིན་མི་ཏེ་ད་ངེས་གཏན་སྦེ་ཏེ་ད་ཐོན་མི་ཅིག་ཏེ་ང་བཅས་པདྨ་སེ་ཀེ་ཊ་རི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་རྩིས་སྤྲོད་དེ་གིས་སྦེ་ཁོང་གིས་སྦེ་ཏེ་ད་དེ་ལུ་རྒྱབ་སྐྱོར་ཕུལ་ནི་ཨིན་པས་ཟེར་ཞུ་ནི་ལགས། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚེ་བཙོན་བཀལ་ནུག། ཏེ་འཁྲུན་ཆོད་དེ་ཡང་ཁ་ཙ་གནང་ནུག། བྱ་ངན་དེ་ཡང་དུས་ཅི་སྤྱི་ཟླ་2པའི་ནང་རྩི་རང་རྫོང་ཁག་རྩི་རང་སྟོད་རྒེད་འོག་ནང་ལུ་བྱུང་ཡོདཔ་ད་དེ་ཡང་ཚེ་འདས་སོང་མི་ཉམས་རྒུད་ཕོ་སྐྱེས་དེ་གིས་ཉེས་ཅན་དེ་ལུ་ཚོགས་བརྡ་བཏང་བའི་གི་ཤུལ་ལུ་བྱུང་ཡོདཔ་ཨིན་མས། ཏེ་ཉེས་ཅན་དེ་གིས་བཟའ་ཚང་དེ་བསད་པའི་གི་ཤུལ་ལུ་ཚེ་འདས་ཁོང་རའི་ཁྱིམ་གྱི་རྒྱབ་ཁ་ལུ་ཡོད་པའི་ཆབ་གསང་གི་ས་མཛོད་ནང་ལུ་བཀོ་ཡོདཔ་ཨིན་མས། ད་རུང་ཉེས་ཅན་ཕོ་སྐྱེས་དེ་ལུ་ཚེ་འདས་བཟའ་ཚང་གི་བུ་ཆུང་ཀུ་ཅིག་ཡོད་མི་གུ་ལུ་གྱི་རྐྱབ་སྟེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་9བཀལ་ནུག། ཏེ་ཉེས་ཅན་ཕོ་སྐྱེས་དེ་ཆུང་ཀུའི་སྒང་ལས་ར་བཟའ་ཚང་དེ་དང་གཅིག་ཁར་ལུ་སྡོད་དེ་ཡོདཔ་ཨིན་མས། བསམ་རྩེ་མཁའ་འགྲོ་ཐང་གི་མི་སེར་ཚུ་ཁོང་རའི་གཡུས་ཚན་གྱི་ཉེ་འདབས་ལས་ཕར་གླངམོ་ཆེ་ཅིག་འཁྱམས་སྡོད་མི་དེ་གིས་ཁོང་ལུ་གནོདཔ་མི་བཀལ་ག་མནོ་སྟེ་ཚ་གྱང་ལངམ་ལང་ས་ར་སྡོད་དགོཔ་ཐོན་ཏེ་འདུག། ཏེ་སོ་ནམ་ཞིང་ལམ་ཁ་ལུ་སྣུམ་འཁོར་ཅིག་བཞག་སྟེ་ཡོད་མི་དེ་ཡང་ཏེ་ད་ས་དྲོ་པ་ལམ་གྱི་འོག་ལུ་ཤེལ་ཚུ་བཅག་སྟེ་ཡོདཔ་སྦེ་མཐོང་སྟེ་ཡོདཔ་ད་སྣུམ་འཁོར་བཞག་ས་གི་ས་གོ་ནང་ལུ་གླངམོ་ཆེ་གི་རྐང་རྗེས་ཚུ་ཡང་མཐོང་ནུག། ཏེ་གླངམོ་ཆེ་དེ་གིས་གཡུས་ཚན་དེ་ནང་ལུ་ལོ་ཐོག་དང་རྒྱུ་དངོས་ཚུ་གུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ཨིན་མས། མ་གཞི་འཕྲལ་ཁམས་ཅིག་ཁར་བསམ་རྩེ་རྒེད་འོག་བདག་སྐྱོང་དང་ས་གནས་ཀྱི་མི་ཚུ་གིས་གླངམོ་ཆེ་དེ་བདའ་བཏང་སྟེ་ཡོད་རུང་བདུན་ཕྲག་གཅིག་དེ་ཅིག་གི་ཧེ་མ་ལོག་ལྷོད་དེ་ཡོདཔ་ལས་གནོདཔ་བཀལ་ནི་འགོ་བཙུགས་ནུག། ཏེ་གླངམོ་ཆེ་དེ་གིས་སྣུམ་འཁོར་མེདཔ་བཏང་མི་གིས་མ་དོ་བར་ཉེ་འདབས་ཀྱི་རྒྱ་ཟས་ཞིང་ཚུ་ནང་ལུ་ཡང་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། ཕུན་ཚོགས་གླིང་རྒེད་འོག་ལྟེ་བ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་དམར་སྦྱིས་གཡུས་ཚན་ནང་ལུ་འཐུང་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། ཏེ་མི་སེར་ཚུ་གིས་ཆུ་ལང་མ་ཚུགས་པའི་གི་ཚ་གྱང་གི་སྐོར་ལས་བཤད་མི་ནང་དམིགས་བསལ་གྱིས་གནམ་དགུན་ཆུ་མ་པ་ལས་ར་མི་ཐོབ་པས་ཟེར་བཤད་ཅི། ཕུན་ཚོགས་གླིང་རྒེད་འོག་དམར་སྦྱིས་གཡུས་ཚན་ནང་གི་མི་ཚུ་འཐུང་ཆུ་ལངམ་སྦེ་ཐོབ་ནི་གི་དོན་ལས་ཆརཔ་ལུ་སྒུག་དགོཔ་ཨིན་མས། ཁོང་ལུ་ཆུའི་རྐ་ཅིག་ཡོད་དེ་ར་འབད་རུང་ཆརཔ་མ་རྐྱབ་པ་ཅིན་རྐ་དེ་སྐམ་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་གི་དུས་ཚོད་ཁར་ལུ་མི་སེར་ཚུ་གིས་སྣུམ་འཁོར་ཚུ་གླ་ཁར་ལེན་ཞིནམ་ལས་ཆུ་དེ་གཙང་ཆུ་ནང་ལས་དབོར་བར་འགྱོཝ་ཨིན་མས། ཏེ་གཡུས་དེ་ནང་ལུ་ཁྱིམ་གུང་པ་50ལྷགཔ་ཅིག་འདུག། पानीको पुरा प्रब्लम छ नि यो, के अरे, विन्टरमा त। ནཱ་ལུ་ཆུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཡོད། གནམ་དགུན་ཆུ་མ་པ་ལས་ར་མི་ཐོབ། དེ་ཁར་སྣུམ་འཁོར་ཚུ་འཚོལ་ཞིནམ་ལས་ཆུ་དེ་གཙང་ཆུ་ནང་ལས་དབོར་བར་འགྱོ་དོ། གནམ་བྱཱར་འབད་རུང་ཆརཔ་རྐྱབ་པ་ཅིན་རྐྱངམ་ཅིག་ཆུ་ཐོབ། དེ་མེན་པར་ཉིམ་ཤར་ཏེ་ར་སྡོད་པ་ཅིན་ཆུ་མི་འོང་། फेरि बेसी घाम लागेपछि पानी हराइहाल्छ। हाम्रो गेवकले दिएको थियो 2003मा। སྤྱི་ལོ་2003ལུ་རྒེད་འོག་གི་གཡུས་འདི་ནང་ཆུ་བཀལ་བའི་ཤུལ་ལོ་10དེ་ཅིག་ཆུའི་དཀའ་ངལ་མེད་པར་སྡོད་ཅི། ཨིན་རུང་ས་ཡོམ་རྐྱབ་སྟེ་ཆུའི་རྐ་མེདཔ་བཏང་དཔ་ལས་ད་རེས་རྐ་འདི་ཡང་སྐམ་འགྱོཝ་མས། དེ་འབདཝ་ལས་གནམ་དགུན་གཡུས་ཁ་ལུ་མི་ར་མེད། ཏེ་སྣུམ་འཁོར་ཚུ་འཚོལ་ཏེ་སྐོར་ཐེངས་རེ་རྐྱབ་ད་ལུ་དངུལ་ཀྲམ་500རེ་སྤྲོད་དགོ། अब ट्रिपको 500 गरेर दिनुपर्छ गाडीलाई। རྒེད་འོག་མ་པ་ནི་हामीले अब जीटीतिर लगायो। तर हेर्दा གནད་དོན་འདི་གི་སྐོར་ལས་རྒེད་འོག་ཚོགས་སྡེ་ནང་ལུ་ཡང་ཞུ་ཡི། འདི་ནང་ལུ་ཀི་ལོ་མི་ཊར་25དེ་ཅིག་གི་ས་ཁར་ཡོད་པའི་ཆུའི་རྐ་གསརཔ་ནང་ལས་ཆུ་བཀལ་ནི་གི་ཐབས་ཤེས་ཚུ་བཏོན་ཡི། འདི་ནང་ལུ་འཛོལ་འགྲོ་སྦོམ་སྦེ་ར་གནས་ནི་མས། དེ་འབདཝ་ལས་ང་བཅས་གཡུས་ཁའི་མི་སེར་ཚུ་གིས་རེ་བ་དང་བློ་གཏད་ས་ཟེར་རུང་བདེ་སྲུང་ཆུའི་ལས་འགུལ་འདི་ལུ་ཨིན། ལས་འགུལ་འདི་མཐར་འཁྱོལ་ཚུགས་པ་ཅིན་རྨ་བྱ་གིས་མ་དོ་བར་སྤ་ཆུ་གཡུས་ཚན་ཚུ་ཡང་ཕན་ཐོགས་འོང་། त्यो पानीले ल्यायो भने चिलाउने मात्र होइन, पाँचथरलाई पनि पुग्छ। ལོ་དག་པ་ཅིག་གི་ཧེ་མ་རྨ་བྱ་གཡུས་ཚན་ནང་སྤ་ཆུ་གཡུས་ཁའི་ཆུའི་རྐ་རྙིངམ་འདི་ཐོབ་སྟེ་ར་འབད་རུང་དེ་གིས་ཕན་ཅིག་ཐོགས་མ་ཚུགས་པས། ཏེ་མི་སེར་ཚུ་གིས་སླབ་མིའི་ནང་ལུ་དེ་སྒང་ལས་འགུལ་འདི་ལཱ་ལེགས་ཤོམ་སྦེ་མ་འབད་བས་ཟེར་ཨིན་མས། དེ་ཡང་ཆུ་དུང་ཚུ་ལེགས་ཤོམ་སྦེ་མ་བཙུགསཔ་མ་ཚད་ཆུ་མཛོད་ཚུ་ཡང་སྒྲིང་སྒྲིང་ཅིག་མ་རྐྱབ་པས་ཟེར་བཤད་ཅི། ཏེ་རྒེད་འོག་གི་ཧོངས་ལས་མི་སེར་ཚུ་ལུ་ཆུ་མ་ལང་ལངམ་སྦེ་བྱིན་ནི་གི་ལཱ་འགོ་ཡོད་དེ་ར་འབད་རུང་མ་དངུལ་མེད་ནི་དེ་གིས་ལཱ་ཁག་བཏང་དོ་ཡོདཔ་ཨིན་མས། ད་ལས་ཕར་ཆུའི་དཀའ་ངལ་སེལ་ནི་གི་ཐབས་ཤེས་ཚུ་མ་བཏོན་ཚུན་ཚོད་མི་སེར་ཚུ་ལུ་ཆུ་མ་ལངམ་སྦེ་གི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་དཔལ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚེ་བཙོན་བཀལ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ཤར་ལྷོ་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་བཟུམ་སྦེ་ལྷོ་དང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བཞི་པའི་གི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་བཟུམ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་རྒྱུ་ནོར་ཕྱི་ཁར་བཙོང་ནི་གཤིན་པོའི་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་བཟུམ་མ་གཏོགས་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་ནི། བཀའ་དྲིན་ཆེ། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་ རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞིས་ཀའི་དུས་ཀྱི་དབང་འཛིན་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞིས་ཀའི་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞིས་ཀའི་དུས་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་དེ་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སེའུ་རྒྱལ་སྒོ་ཆུ་མོ་ལུ་མི་ཊར་20འབད་མི་ཊ་ཝར་དང་ལྕགས་ཀྱི་རཝ་བསྒོར་ནི་དེ་ལས་ཤར་ཕྱོགས་ལུང་ཕྱོགས་ནང་ལུ་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། སེའུ་རྒྱལ་སྒོ་ཆུ་མོ་ཡི་དོན་ལུ་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་5ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཨིན་ཟེར་ཨིན་མས། དེ་བཟུམ་སྦེ་ཌི་ཇི་ཤེཌ་བཟོ་སྐྲུན་གྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་6ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་7ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt གི་ནང་ལུ་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་གནམ་གང་ལས་རང་ཟླ་ལྔ་པའི་ཚེས་6སྤྱི་ཟླ་དྲུག་པའི་སྤྱི་ཚེས་18ལས་24ཚུན་ཉིནམ་བདུན་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཧཱ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་སྐལ་བཟང་རྒྱ་མཚོ་དང་གཅིག་ཁར་འབྲེལ་བ་མཛད་གནང་ཟེར་མས། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཇི་ཊི་ཨེ་ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དིབ་ཡ་ཀ་ལ་སན་ཡ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58གྱི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176122དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་སླར་སྤྱོད་ཀྱི་བཅའ་ཁྲིམས་2015ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་རྩ་ཚན་25པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་བརྒྱ་ཆ་10ལས་བརྒལ་ཡར་སེང་འབད་མི་ཆོག། རྩ་ཚན་107པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། ཇོ་བདག་ཡང་ཅིན་ས་ཆ་གླ་ཐོག་སྤྲོད་མི་གིས་ཁྲིམས་དང་མ་མཐུན་པར་བཅད་གླ་ལེན་ཡོད་མི་དེ་ཡང་སླར་ལོག་སྤྲོད་དགོ། ག་དེམ་ཅིག་སྦེ་གོང་འཁོད་གནད་དོན་གུ་མ་གནས་པར་བྱ་ངན་རེ་ཐོན་པ་ཅིན་འབྲུག་གི་ས་དང་ཁྱིམ་སླར་སྤྱོད་ཀྱི་བཅའ་ཁྲིམས་2015ཅན་མ་དང་བསྟུན་ངོས་ལེན་ཚུ་མཐིལ་ཕྱིན་སྦེ་ར་འབད་ནི་ཟེར་ཨིན་མས། དེ་བཟུམ་སྦེ་སེམས་དང་མ་ལྡན་པའི་ས་དང་ཁྱིམ་གྱི་ཇོ་བདག་དེ་ལས་ཁང་གླ་ཁར་སྡོད་མི་ཚུ་གིས་ཉོགས་བཤད་རེ་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322182དང་328173། དེ་ལས་ཐད་ཀར་ཨང་1*8ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་བཏང་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ལས་ཕར་རྒྱལ་ཁབ་ནང་ལུ་ཡོད་མི་ཕམ་གཉིས་ཆ་ར་ལཱ་གཡོག་འབད་མི་ཨིན་པ་ཅིན་ཕྱི་རྒྱལ་ལས་ཨ་ལུ་གཅེས་སྐྱོང་པ་ཚུ་འཁྱིད་འོང་ཐག་ཆོད་ཟེར་ཨིན་མས། དེ་འབདཝ་ལས་ཕམ་གཉིས་ཆ་ར་གཡོག་ནང་ཨིན་མི་ཚུ་གིས་ཨ་ལུ་གཅེས་སྐྱོང་པ་དགོཔ་ཐོན་པ་ཅིན་ཡོངས་འབྲེལ་འཆར་སྒོ་www.moic.gov.bt གི་ནང་ལུ་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་གཅིག་ཀླད་ཀོར་དགུ་གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་སླར་སྤྱོད་ཀྱི་བཅའ་ཁྲིམས་2015ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་པས། དེ་ཡང་རྩ་ཚན་25པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་བརྒྱ་ཆ་10ལས་བརྒལ་ཡར་སེང་འབད་མི་ཆོག། རྩ་ཚན་107པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། ཇོ་བདག་ཡང་ཅིན་ས་ཆ་གླ་ཐོག་སྤྲོད་མི་གིས་ཁྲིམས་དང་མ་མཐུན་པར་བཅད་གླ་ལེན་ཡོད་མི་དེ་ཡང་སླར་ལོག་སྤྲོད་དགོ། ག་དེམ་ཅིག་སྦེ་གོང་འཁོད་གནད་དོན་གུ་མ་གནས་པར་བྱ་ངན་རེ་ཐོན་པ་ཅིན་འབྲུག་གི་ས་དང་ཁྱིམ་སླར་སྤྱོད་ཀྱི་བཅའ་ཁྲིམས་2015ཅན་མ་དང་བསྟུན་ངོས་ལེན་ཚུ་མཐིལ་ཕྱིན་སྦེ་ར་འབད་ནི་ཟེར་ཨིན་པས། དེ་བཟུམ་སྦེ་སེམས་དང་མ་ལྡན་པའི་ས་དང་ཁྱིམ་གྱི་ཇོ་བདག་དེ་ལས་ཁང་གླ་ཁར་སྡོད་མི་ཚུ་གི་ཉོགས་བཤད་རེ་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232218དང་328173། དེ་ལས་ཐད་ཀར་ཨང་108གི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་བཏང་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་བང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་ གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ད་ནཱ་ལས་མར་སྤྱི་ཚོགས་ཀྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་སྤྱི་ཚོགས་ཀྱི་ལས་རིམ་ནང་ལུ་ཏེ་ད་བདུན་ཕྲག་རེ་ལུ་ཚར་གཉིས་དེ་རེ་ཏེ་རེས་གཟའ་ལྷགཔ་དང་རེས་གཟའ་སྤེནམ་གྱི་ཚེ་ཨ་རྟག་ར་ཏེ་ང་བཅས་ར་དྲི་བ་དྲིས་ལན་གྱི་ལས་རིམ་དྲི་བཀོད་ཀྱི་ལས་རིམ་འདི་ཚུ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་བཅས་དྲི་བཀོད་ཀྱི་ལས་རིམ་འདི་ཚུ་ནང་ལས་ཕར་ཏེ་ཡར་ལུ་ཏེ་དྲི་བ་ཞུ་མི་མང་སུ་ཅིག་སྦེ་དེ་ནང་ལུ་ཏེ་ལྷན་ཁག་ཚུ་གི་ཁ་ཐུག་ལས་ཏེ་ད་ང་བཅས་ར་དེ་དང་འབྲེལ་བ་ཡོད་པའི་གི་ལན་ཕུལ་ནི་གི་གོ་སྐབས་གནམ་མེད་ས་མེད་ཅིག་མ་ཐོབ་ལས་ད་འདི་ཚུ་ང་བཅས་ཀྱིས་ཏེ་ད་རེས་ང་བཅས་མི་སེར་དང་འབྲེལ་བ་ཡོད་པའི་གི་ད་དྲི་བ་གི་འདི་ཚུ་ང་བཅས་གདམ་འཐུ་འབད་ཞིནམ་ལས་ཏེ་རེ་རེ་གཉིས་འདི་རེ་ང་བཅས་ཀྱིས་ནཱ་ལུ་དུས་ཚོད་ཐོབ་ད་ལུ་ཏེ་ནཱ་ལྷན་ཁག་གི་མི་རྗེ་འདི་ཚུ་ཏེ་ཐུགས་བདེ་ཁོམ་ཡོད་པ་ལུ་ནཱ་བཞུགས་ཏེ་གིས་སྦེ་ཏེ་འདི་གི་དྲི་བ་འདི་ཚུ་གི་ཏེ་དོགས་སེལ་འདི་ཚུ་ད་རུང་ང་བཅས་རའི་ཁ་ཐུག་ལས་དེ་སྦེ་ཞུ་དོ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་སོ་ནམ་དང་སྒོ་ནོར་བློན་པོ་ཏེ་ནཱ་བྱོན་ཏེ་ཡོད་ཞུ་ནི། ད་ད་རེས་མི་རྗེ་གི་ཁ་ཐུག་ལས་ཏེ་ང་བཅས་ཀྱི་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ད་ལྟོ་ངེ་གི་ལས་རིམ་ནང་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་ད་ཚོགས་ཁང་ནང་ལུ་ཏེ་ད་འཐུས་མི་ཚུ་གིས་མི་སེར་གྱི་ཁ་ཐུག་ལས་ཀྱི་དྲི་བ་འདི་ཚུ་ནཱ་ཞུ་སྟེ་ར་འབད་རུང་ད་མི་རྗེ་ཚུ་གི་ཁ་ཐུག་ལས་ནཱ་ལས་ཕར་ཏེ་ལན་ཕུལ་ནི་གི་གོ་སྐབས་བ་སེམས་འཇམ་ཏོང་ཏོ་མ་ཐོབ་ལས་བརྟེན་ཏེ་གིས་སྦེ་ད་ཕར་ཚོགས་ཁང་ནང་ལུ་ལན་ཕུལ་མ་ཚུགས་མི་ཚུ་ཏེ་ནཱ་ལྷན་ཐབས་ཀྱི་ཏེ་གོ་སྐབས་བཟུམ་ཅིག་སྦེ་ཏེ་ང་བཅས་ར་ནཱ་ལས་ད་ཧ་ལམ་ཅིག་ད་ད་རེས་ཀྱི་འབད་བ་ཅིན་དྲི་བ་ཁག་ལྔ་དེ་ཅིག་འདུག་ལགས། ནཱ་གི་ལྷན་ཁག་དང་འབྲེལ་བ་ཡོད་པའི་ད་ཨ་ནི་ཚུ་གུ་ཏེ་དོགས་སེལ་ཐུང་ཀུ་རེ་ཞུ་གེ་ཞུ་ནི། དང་པ་ར་ཅིག་ཨ་ནི་ཞུ་དགོཔ་འདུག་ལགས། ད་ད་ཅི་ང་བཅས་ད་ཚོགས་འཛོམས་ཀྱི་ཏེ་གསུང་གྲོས་འདི་ཚུ་མཇལ་སྦེ་འབདཝ་ད་འདི་ནང་ལུ་ད་ང་བཅས་ར་སོ་ནམ་པ་འདི་ཚུ་ཧེ་མ་འབད་བ་ཅིན་ཏེ་གཞུང་གནས་ཡུན་དང་པའི་སྐབས་ལུ་ནཱ་མི་རྗེ་གིས་གསུངས་ཏེ་ཏེ་བརྒྱ་ཆ་60ལྷགཔ་ཅིག་ཨིན། ད་རེས་འབདཝ་ད་བརྒྱ་ཆ་40དང་གཅིག་གུ་འབབ་སྦེ་ཡར་སོ་ཡི་ཟེར། ད་ཨ་ནི་གི་གནད་དོན་ཅིག་ག་དེ་སྦེ་འབབ་སྦེ་ཡར་སོ་བས་ན། ད་འདི་ད་ང་བཅས་ར་མི་སེར་ཚུ་མ་པ་ལས་ར་ཏེ་ཡོན་ཏན་སྦྱང་སྟེ་གིས་སྦེ་ད་འདི་ང་བཅས་ར་སོ་ནམ་གྱི་ལཱ་ལུ་སྤྲོ་བ་མ་སྐྱེས་པར་འབབ་སྦེ་ཡར་སོ་ཡང་ཅིན་ས་གཞི་ར་ལངམ་སྦེ་མེདཔ་ལས་བརྟེན་ཏེ་གིས་འབབ་སྦེ་ཡར་སོ་ན་ཨ་ནི་ཅིག་ཧེ་མ་ར་ཨ་ནི་ཅིག་དོགས་སེལ་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་མ་པ་ང་བཅས་ར་ལོ་ལྟར་གྱི་མི་རྩིས་ཐོ་བཀོད་དང་འཁྲིལ་བའི་སྒང་ལས་ཏེ་ང་བཅས་གྲོང་གསེབ་ནང་ལས་ཕར་ཏེ་སོ་ནམ་པ་གི་ཐོ་རྩིས་འདི་ཏེ་ལོ་ལྟར་བཞིན་དུ་མར་བབས་འོངམ་མས་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ད་ཡོདཔ་ཅིག་ཧ་ལམ་གཞུང་དང་པའི་གི་གནས་ཡུན་གྱི་སྒང་འབད་བ་ཅིན་ཏེ་ང་བཅས་ཨ་རྟག་ར་ཏེ་ད་རུང་ཐོ་རྩིས་ནང་འབད་དེ་འབད་རུང་བརྒྱ་ཆ་60ལྷགཔ་ཅིག་ཏེ་དེ་ལས་ཏེ་ད་ང་བཅས་ཀྱི་སླབ་སྲོལ་ལས་འབད་རུང་བརྒྱ་ཆ་60དེ་ཅིག་ཟེར་ར་དེ་སྦེ་སླབ་ཨིན་ལགས། དེ་འབདཝ་ད་ལུ་ད་ད་རེས་ཀྱི་གནས་ཡུན་ནང་འབད་བ་ཅིན་ད་རུང་ང་བཅས་ར་National Statistical Bureau ཏེ་ད་རྒྱལ་ཡོངས་ག་ཅི་ལོ་ཐོ་རྩིས་ཀྱི་ཡིག་ཚང་ནང་ལས་གསལ་སྟོན་འབད་མི་གི་ནེམ་འདི་ཚུ་དང་འཁྲིལ་བ་ཅིན་ཏེ་ང་བཅས་གྲོང་གསེབ་ནང་ལས་ཕར་གྱི་སོ་ནམ་པ་གི་ཏེ་ཐོ་རྩིས་འདི་ཡོདཔ་ཅིག་ཧ་ལམ་ཏེ་40མེན་པར་48དེ་ཅིག་གུ་ལས་མར་དེ་སྦེ་བརྒྱ་ཆ་48དེ་ཅིག་གུ་ལས་མར་དེ་སྦེ་འབབ་ཐོན་འོང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་ཏེ་ནཱ་སོ་ནམ་གྱི་ལོ་ལྟར་ང་བཅས་སོ་ནམ་གྱི་ལས་རིམ་འདི་ཚུ་གི་ཐོ་བཀོད་འདི་ཚུ་གསལ་སྟོན་འབད་བའི་སྐབས་དེ་ལུ་འདི་ཚུ་ནང་ཡང་དེ་སྦེ་ཏེ་ད་ཚུད་དེ་གིས་སྦེ་ཡོད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་ད་གནད་དོན་འདི་ཏེ་ད་ཅི་ང་བཅས་ར་ཏེ་ད་ ཨ་ལུ་འདི་ཚུ་སློབ་གྲྭ་ནང་བཙུགས། འདི་ཚུ་ཤེས་ཡོན་སྦྱང་སྦེ་ཏེ་ལ་ལུ་ཅིག་གཞུང་གཡོག་ནང་ལ་ལུ་ཅིག་དམག་སྡེ་ནང་ལ་ལུ་ཅིག་ཏེ་ད་རུང་ཚོང་འབྲེལ་གྱི་ལཱ་རེ་འབད་སྦེ་ཏེ་འབྲུག་གི་ཁྲོམ་ཚུ་ནང་ཨ་ནེ་སྦེ་འགྱོ། ཏེ་དེ་ལས་ལ་ལུ་ཅིག་ད་རུང་ད་རང་རང་སོ་གི་གནད་དོན་ག་ཅི་གི་ཐད་ལས་འབད་དེ་འབད་རུང་ར་ཏེ་ད་གཡུས་སྒོ་ནང་ལས་ཕར་ཏེ་ཨ་ཙི་ཅིག་ཏེ་ད་གོང་འཕེལ་འགྱོ་བའི་སྒང་འབད་ནི་འདི་གིས་ཏེ་ད་འཚོ་བའི་གི་གནས་སྟངས་འདི་ཚུ་ཏེ་ཨ་ཙི་དཀའ་ངལ་རེ་ཡོད་ཨ་ནེ་སྦེ་འབདཝ་ད་ལུ་ཏེ་ཕར་དང་ཚུར་ལས་ཏེ་རང་ཨ་ཙི་སྟབས་བདེ་ས་ལས་ཕར་དེ་སྦེ་གནས་སོར་འགྱོཝ་ཨིན་མས་སོང་། མ་གཞི་སྤྱིར་བཏང་གི་འདི་ཏེ་ང་བཅས་ར་ག་ར་གིས་ཤེས་ས་འདི་ཏེ་ད་ང་བཅས་ར་ག་ར་ཨ་རྟག་ར་སླབ་སྲོལ་ཡོད། གྲོང་གསེབ་ལས་སྦེ་ཏེ་ཁྲོམ་ཚུ་ལུ་སྤོ་སོར་འབད་བའི་གི་གནས་སྤོ་སོར་འབད་བའི་གི་ཏེ་དཀའ་ངལ་ཡོད་པས། ཏེ་དུས་རྟག་བུ་རྒྱུན་དུ་ར་ཏེ་ལོ་རྒྱུས་སླབ་སྟེ་ཡོད་ལགས། ད་ཨ་ནི་གཞི་ཨ་ནི་ལུ་བཞག་སྟེ་ཨིན་ཏེ་འབད་རུང་ཡང་ཏེ་ང་བཅས་ད་རེས་ཏེ་གྲོང་གསེབ་ནང་སོ་ནམ་གྱི་ལཱ་འབད་དེ་སྡོད་མི་གི་མི་སྟོབས་འདི་ཏེ་ལོ་ལྟར་བཞིན་དུ་མར་བབས་མས་ཟེར་ཞུ་ནི་ལགས། ལགས། མི་རྗེ་ཨ་ནི་ཅིག་ཞུ་ད་གེ་ལགས། ད་ནང་བཞིན་ང་བཅས་ནད་ཡམས་འདི་ཐོན་ཏེ་སྡོད་པའི་གི་རིང་ལུ་ད་ཨ་ནི་སྐབས་ལུ་ང་བཅས་ཀྱིས་རྒྱང་བསྒྲགས་ཀྱི་ལས་རིམ་རེ་བཟོ་སྟེ་གི་སྦེ་རྒེད་འོག་རྒེད་འོག་ནང་ལས་ཕར་ང་བཅས་ཀྱིས་ད་ལས་རིམ་དང་འབྲེལ་བ་ཡོད་པའི་གི་ཨ་ནི་བཟུམ་འདི་ཚུ་འབད་འབདཝ་ད་དེ་ནང་ལུ་ཨ་ནི་སྐབས་ལུ་ཨ་ཙི་ཙི་ད་ང་བཅས་ར་ནཱ་ཁྲོམ་ཚོགས་ནང་ལས་ཕར་ཡོད་མི་ཚུ་ཏེ་ཁྲོམ་སྦོམ་ས་གི་ཏེ་ན་གཞོན་འདི་ཚུ་འབད་རུང་འདྲ་མི་སེར་འདི་ཚུ་འབད་རུང་འདྲ་ཏེ་ལཱ་གཡོག་དང་འབྲེལ་བའི་དཀའ་ངལ་ཡོད་མི་ཚུ་ག་ར་ལོག་གཡུས་ཁར་འོང་སྟེ་གི་སྦེ་སོ་ནམ་དང་འབྲེལ་བའི་གི་ལཱ་འདི་ཚུ་མ་ཧེ་བཟུམ་ཅིག་འབད་དེ་གི་སྦེ་ཏེ་སོ་ནམ་དང་སྒོ་ནོར་ལས་བརྟེན་ཏེ་གི་སྦེ་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྐྱིན་འགྲུལ་འདི་ཚུ་གནང་སྟེ་གི་སྦེ་འདི་ཚུ་ལཱ་འབད་མི་ལེ་ཤ་ར་ཐོན་མི་ལོ་རྒྱུས་གོ་ཡི་ལགས། ད་ད་རེས་འབདཝ་ད་ད་འདི་ཚུ་ཡང་ལོག་སྟེ་ད་རུང་མེདཔ་བཟུམ་ཅིག་སྦེ་ད་ད་ཅི་ང་བཅས་ད་བུ་ལོན་དང་རྩིས་ཆད་ཀྱི་ལོ་རྒྱུས་འདི་ཚུ་ཡང་ཐོནམ་ད་ལུ་འདི་ཚུ་གི་འདི་ཚུ་ཡང་ད་ང་བཅས་ད་ལམ་སྟབས་མ་བདེ་བའི་གི་གནས་སྟངས་ཡོདཔ་བཟུམ་འདི་ནང་དོན་ཉིད་ལས་བྱ་ཡི་ཕམ་བཙུགས་སྡོད་མི་དང་འདི་ཚུ་གི་དཀའ་ངལ་ཡོད་པའི་གི་ལོ་རྒྱུས་འདི་ཚུ་ཡང་ལེ་ཤ་ར་ད་ཅི་གསུང་གྲོས་གནང་དོ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ད་ལྟོ་མ་པ་ད་ཀོ་བིཌ་19གི་ནད་ཡམས་ཀྱི་གནས་ཡུན་ནང་ལུ་ཏེ་ང་བཅས་ཨ་ནི་ན་གཞོན་ལེ་ཤ་ཅིག་ཏེ་ལོག་སྟེ་གྲོང་གསེབ་ནང་ལུ་ཏེ་ད་སོ་ནམ་དང་སྒོ་ནོར་གྱི་ཏེ་ད་ལཱ་འབད་དེ་གི་སྦེ་དེ་སྦེ་ལོག་ལེ་ཤ་ལོག་འོང་ཡི་ཟེར་ཞུ་ནི་ལགས། ཏེ་ད་ད་རེས་ད་ག་དེ་འདི་ཚུ་གི་གྲས་ལས་ག་དེ་ཅིག་ལོག་ཕར་སྡོད་དེ་ཡོདཔ་ཨིན་ན་ག་དེ་ཅིག་ད་ལོག་སྟེ་རང་གི་སྔོན་མ་གི་ལཱ་གཡོག་འདི་ཚུ་ལུ་བརྟེན་ཏེ་གི་སྦེ་ཏེ་འོང་ཡི་ག་ད་ད་ཚུ་ད་ལྟོ་ང་བཅས་གནམ་ལོ་2022ཀྱི་ཏེ་ད་མི་སྟོབས་ཀྱི་ཨ་ནི་གི་ཐོ་རྩིས་གསལ་སྟོན་མ་འབད་ནི་འདི་གིས་ད་ལྟོ་འདི་ཏེ་ཐད་ཀར་དུ་དེ་ཅིག་ཟེར་ཞུ་མི་ཤེས་ཟེར་ཞུ་ནི་ལགས། ད་མ་གཞི་གིས་ང་བཅས་ཀྱིས་དེ་སྦེ་ལྟཝ་ད་འདི་ཏེ་རོགས་ལེ་ཤ་ཅིག་འདི་ལོག་སྟེ་ར་རང་ཅག་རང་གི་ནཱ་སྔོན་མ་གི་ལཱ་གཡོག་འདི་ཚུ་ད་དཔེར་ན་ད་ང་བཅས་མང་ཤོས་ཅིག་ང་བཅས་ལྟ་བཤལ་གྱི་ཏེ་ལམ་སྟོན་པ་འདི་ཚུ་དེ་ཅིག་འབད་ལགས། གྲོང་གསེབ་ནང་ལུ་ཨ་ནེམ་སྦེ་འོང་མི་ད་འདི་ཚུ་ཡང་ལོག་སྟེ་རང་གི་ནཱ་ལཱ་གཡོག་ཐོན་མི་ག་ལས་འོང་། དེ་ལས་ལེ་ཤ་ཅིག་ད་ང་བཅས་ར་གི་ག་ར་གིས་མཁྱེན་ས་ལུ་ཏེ་ཨོསི་ཊྲེ་ལི་ཡ་འགྱོ་མི་ཡང་ལེ་ཤ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ད་ག་ར་འདི་ལོག་སྟེ་ཕར་གྲོང་གསེབ་ནང་སོ་ནམ་གྱི་ལཱ་འབད་དེ་ར་མ་སྡོདཔ་འོང་ཟེར་དེ་སྦེ་ཏེ་དོགས་པ་ཨིན། ཨིན་རུང་ད་ལྟོ་ཏེ་ད་ཚད་རྩིས་ཨ་ནི་ཅིག་ཟེར་ཏེ་གསལ་སྟོན་མ་འབད་ནི་འདི་གིས་ཏེ་ད་འདི་ཞུ་མི་ཤེས་ཟེར་ཞུ་ནི། ལགས། ཅིག་ད་མ་པ་ད་ང་བཅས་ལྷན་ཁག་གི་ཁ་ཐུག་ལས་ག་དེ་སྦེ་ཐུགས་བཞེད་ཅིག་གནང་དོ་ག་མ་ཤེས། ད་ད་རེས་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་རེ་རོགས་སོ་ནམ་དང་འབྲེལ་བའི་གི་དྲི་བ་དྲིས་ལན་རེ་འབད་འབད་འགྱོ། གཡུས་ཁ་ལས་ཕར་འགྱོཝ་ད་གཡུས་སྒོ་ཚུ་ནང་ལས་ཕར་ད་ལཱ་འབད་སྡོད་མི་འདི་མང་ཤོས་ཅིག་ང་བཅས་ར་ཏེ་ཕམ་རྒན་རྒས་འདི་ཚུ་དེ་ལས་ཏེ་ལོ་ཧ་ལམ་ཡར་50 40འདི་མེན་པ་ཅིན་ཏེ་ན་གཞོན་འདི་ཚུ་གནམ་མེད་ས་མེད་མེད་པར་ཨ་ལུ་ཆུང་ཀུ་ཙང་ཙང་སྦེ་ཨ་ནེམ་ཙང་ཙང་སྦེ་ཏེ་བར་ན་ཡོད་མི་གི་ཧ་ལམ་ཏེ་ལཱ་འབད་ཚུགས་མི་ངང་ངེ་འདི་ཚུ་ཅིག་དེ་སྦེ་མི་མཐོང་མས་ལགས། ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་སོ་ནམ་གྱི་ཏེ་ཚད་གཞི་མར་བབས་འགྱོ་མི་དང་སོ་ནམ་པ་འདི་ཚུ་གི་ཚད་གཞི་བབས་འགྱོ་མི་དང་ཨ་ནི་འདི་གིས་ཏེ་མ་འོངས་པ་ལུ་ཉེན་ཁ་དང་འདི་བཟུམ་ཅིག་ག་དེ་སྦེ་གཟིགསཔ་མས་ག་ཟེར། འདི་ཚུ་གི་ཐབས་ཤེས་ཅིག་ད་ལྟོ་ལས་ད་ལྷན་ཁག་གི་ཁ་ཐུག་ལས་ག་དེ་བཟུམ་ཅིག་མཛད་གནང་དོ་ག་ཟེར་ལགས། ལགས་སོ། ད་མ་གཞི་དེ་འདི་གནམ་མེད་ས་མེད་ཚ་གྱང་ཅན་ཅིག་ར་ཨིན་ཟེར་ཞུ་ནི་ལགས། ད་ང་བཅས་ར་ད་ལྟོ་ནཱ་སློབ་དཔོན་ཚེ་དབང་ཁྱོད་ར་གིས་གསུང་དོ་བཟུམ་སྦེ་ར་ཏེ་ད་གྲོང་གསེབ་ནང་ལས་ཕར་འགྱོ་བ་ཅིན་ཏེ་ང་བཅས་ར་ཕམ་རྒན་ཤོས་འདི་ཚུ་དེ་ལས་ཨ་ལོ་ཡང་ཨ་ལོ་ཆུང་ཀུ་འདི་ཚུ་དེ་ལས་མང་ཆེ་བ་ཅིག་ཏེ་ང་བཅས་ར་ཨམ་སྲུ་དང་ཨ་ལོ་འདི་ཚུ་ཨ་ནེམ་སྦེ་འབད་བའི་སྒང་ལས་ཏེ་ད་མ་འོངས་པ་ནང་ལུ་ཏེ་ང་བཅས་ཀྱི་སོ་ནམ་གྱི་བཟའ་འཐུང་གི་མཐུན་རྐྱེན་གྱི་ལཱ་འབད་མི་སོ་ནམ་པ་འདི་ཏེ་ཡུན་བརྟན་ཅིག་སྦེ་འོང་ག་ཟེར་བའི་གི་ཚ་གྱང་ཅིག་ཏེ་ང་བཅས་གཞུང་དང་ལྷན་ཁག་ལུ་ཏེ་ཕོག་ཕོག་ས་ར་ཨིན་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་འདི་གི་ཐབས་ལམ་འདི་ད་གཅིག་འདི་ཏེ་ང་བཅས་ར་སོ་ནམ་གྱི་ལཱ་འབད་ནི་གི་སྟབས་བདེ་ཧིང་འདི་སྟབས་བདེ་ཏོག་ཏོ་བཟོ་ནི་འདི་ཁག་ཆེ་བས་ལགས། ད་ཨ་ནི་གི་དོན་ལུ་ཏེ་གཞུང་གི་ཁ་ཐུག་ལས་ཏེ་དམིགས་གཏད་ཅིག་ང་བཅས་ར་དང་པ་ཨ་ནི་ས་གཞི་ཁ་ལུ་འགྲོ་འགྲུལ་འབད་ནི་ཅ་ལ་སྐྱེལ་འདྲེན་འབད་ནི་གི་དོན་ལུ་སོ་ནམ་ཞིང་ལམ་གུ་གཙོ་བོ་སྟོན་དགོ་མི་གི་གནད་དོན་འདི་འདི་གཅིག་འདི་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ལཱ་འབད་ས་གི་ས་གོ་འདི་ང་བཅས་ར་ད་གངས་རི་གིས་བཅད་པའི་གི་ས་ཆ་ཅིག་འབད་ནི་འདི་གིས་གནམ་མེད་ས་མེད་ས་གཟར་དྲགས་སྦེ་ཡོད། ཏེ་ད་ཨ་ནི་འབད་བའི་སྒང་ལས་འདི་ནང་ལུ་ས་བཅུད་ཏེ་ཆུ་དང་འདི་ཚུ་ཏེ་གནམ་མེད་ས་མེད་ཨ་ནེམ་སྦེ་མེད་པའི་སྒང་ལས་ཐོན་ཤུགས་འདི་ཡར་དྲགས་མ་ཐོན། དེ་ལས་འདི་འབད་ནི་འདི་གིས་ས་གཞི་ལེགས་བཅོས་འདི་གཙོ་བོ་སྟོན་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ང་བཅས་ར་རི་དྭགས་སྲུང་སྐྱོབ་ག་ཅི་ལོ་རི་དྭགས་ཀྱི་རྐྱེན་ངན་འདི་ལོ་ཐོག་གུ་ཨིན་ཏེ་འབད་རུང་འདྲ་སྒོ་ནོར་སེམས་ཅན་གུ་ཨིན་ཏེ་འབད་རུང་འདྲ་ཏེ་ང་བཅས་ར་ནཱ་རང་བཞིན་གནས་སྟངས་ཀྱིས་ཕྱུགཔོ་སྦེ་འབད་ནི་འདི་གིས་ཏེ་འདི་ནང་ལུ་ཏེ་རི་དྭགས་སེམས་ཅན་དེ་དང་འདྲ་བའི་གི་ཏེ་ང་བཅས་ར་ སྔོ་ཤིང་ལས་བརྟེན་པའི་གི་དེ་ལས་ནད་འབུབ་འདི་ཚུ་ལས་བརྟེན་པའི་གི་རྐྱེན་ངན་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཨ་ནི་ཚུ་གི་བཀག་དམ་གྱི་དོན་ལུ་ད་ཅི་ང་བཅས་ལོ་ཐོག་འབད་བ་ཅིན་ར་བ་བསྒོར་ནི་འདི་སྒོ་ནོར་སེམས་ཅན་འབད་བ་ཅིན་སྒོ་ནོར་སེམས་ཅན་ཏེ་ང་བཅས་ར་ཨ་ཙི་མཐུན་རྐྱེན་འབོར་ཆེ་ཏོག་ཏོ་སྦེ་ཐོན་ཏེ་རི་ཁར་བཏང་མ་དགོ་པར་ཏེ་རང་གི་མི་སྡོད་ས་གི་གཡུས་སྒོ་གི་མཐའ་མཐའ་ལུ་གསོ་སྐྱོང་འབད་ཚུགས་པའི་གི་གནས་སྟངས་ཨ་ནི་བཟུམ་མའི་གི་ཐབས་ལམ་འདི་ཚུ་ཏེ་གཅིག་འདི་ཏེ་ད་ས་གཞི་ལེགས་བཅོས་འབད་ས་ཆ་འབད་རུང་གཅིག་ཁར་གཅིག་བསྡོམས་འབད་དེ་གིས་སྦེ་ལཱ་འབད་ནི་འདི་ཚུ་ཏེ་ང་བཅས་འཕྲུལ་རིག་གི་ཐོག་ལས་སྦེ་ཏེ་ལཱ་འབད་ནི་འདི་ཚུ་གློག་རིག་གི་ཐོག་ལས་སྦེ་ལཱ་འབད་ཐབས་ཀྱི་ཐབས་ཤེས་གནས་སྐབས་བཟོ་སྐྲུན་གྱི་ཐབས་ཤེས་གནས་སྐབས་འདི་ཚུ་གཙོ་བོ་བཏོན་ཏེ་གིས་སྦེ་ཏེ་ཨ་ནི་ལཱ་འབད་དགོ་མནོ་སི་སི་དང་ལཱ་འཇམ་ནོག་ནོ་སྦེ་འབད་ཚུགས་པའི་གི་ཐབས་ལམ་སྒྲིག་ནི་འདི་ཚུ་གུ་གཙོ་བོ་བཏོན་མི་འདི་འདི་ཨིན་ཟེར་ཞུ་ནི་ལགས། ལགས། མི་རྗེ་ཨ་ནི་ཅིག་ད་མི་རྗེ་ཁ་ཐུག་ལས་གསལ་ཏོག་ཏོ་སྦེ་ར་གསུངས་གནང་། ཨིན་རུང་ད་རེས་གཟའ་སྤེནམ་ཨ་རྟག་ར་ང་རའི་ཁ་ཐུག་ལས་ནཱ་སོ་ནམ་རིག་འཕེལ་གྱི་ལས་རིམ་ཟེར་ང་ར་གིས་འགོ་འདྲེན་འཐབ་སྟེ་ར་འབདཝ་ད་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཀྱི་འཆར་གཞི་དང་འདི་ཚུ་དང་འབྲེལ་བ་ཡོད་པའི་གི་ལས་རིམ་མང་ཧེང་བཟོ་ཅིག་བཟོ་འབདཝ་ད་ད་གཞུང་གི་ཁ་ཐུག་ལས་མ་མཛདཔ་མིན་ནུག་ལགས། དེ་ནང་ལུ་འཆར་གཞི་རྣམ་པ་སྣ་ཚོགས་སྦེ་མ་དངུལ་མང་ཧེང་བཟོ་བཙུགས་ཏེ་གིས་སྦེ་ཨིན་དེ་འབད་ཟེར་ཅི་རུང་ད་ང་བཅས་ར་གི་སོ་ནམ་པ་འདི་ཚུ་དང་འབྲེལ་བ་འཐབ་ཨ་ནི་འབད་འབདཝ་ད་ལུ་ད་ང་བཅས་གཞུང་གིས་ཏེ་མཛད་མི་འདི་དང་དེ་ལས་སོ་ནམ་པ་འདི་ཚུ་གི་ལོ་རྒྱུས་སླབ་མི་ཨ་ཙི་ད་མ་མཐུནམ་བཟུམ་ཅིག་དང་ང་བཅས་སོ་ནམ་གྱི་ཐོན་ཤུགས་ར་འབད་རུང་སྟབས་བདེཝ་མ་བདེཝ་གནས་སྟངས་འབད་རུང་ཨ་ཙི་མང་སུ་མང་སུ་སྦེ་ཡོདཔ་བཟུམ་གྱི་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ལེ་ཤ་ར་གོཝ་མས་ལགས། ད་གཞུང་གི་ཁ་ཐུག་ལས་གནམ་མེད་ས་མེད་མ་དངུལ་བཏང་སྟེ་གིས་སྦེ་ཟད་འགྲོ་མང་ཧེང་བཟོ་བཏང་ཟེར་དེ་ར་འབད་རུང་ད་ང་བཅས་ལྷོད་ས་ལུ་ལྷོད་མ་ཚུགས་པའི་གི་སྟབས་མ་བདེཝ་གི་དཀའ་ངལ་དང་གནས་སྟངས་རེ་ཤར་འོང་མེན་ན་མནོ་བའི་གི་དོགས་པ་རེ་ཤར་མས་པ་ལགས། ཨ་ནི་འབདཝ་ད་ལུ་ད་ལོ་ལྟར་བཞིན་དུ་ང་བཅས་སོ་ནམ་གྱི་ཐོན་ཤུགས་འདི་ཚུ་མར་བབས་འགྱོ་དོ་བཟུམ་གྱི་ཨ་ནི་བཟུམ་གྱི་གནས་ཚུལ་འདི་ཚུ་འདུག་ལགས། ཨ་ནི་འབདཝ་ད་ཨ་ནི་གུ་ཅིག་ག་དེ་སྦེ་ཡོད་ག་ལགས། ད་སོ་ནམ་གྱི་ཐོན་ཤུགས་མར་བབས་ཟེརཝ་ད་ལུ་མ་པ་ང་བཅས་སྤྱིར་བཏང་སྔོན་མ་ཏེ་ཀོ་བིཌ་19་མ་ཐོན་པའི་གི་སྔོན་མ་ཚུན་ཚོད་འབད་བ་ཅིན་འདི་ཏེ་ལོ་ལྟར་བཞིན་དུ་སོ་ནམ་གྱི་ཐོན་ཤུགས་ཡང་ཏེ་མར་བབས་འགྱོ་ནུག། དེ་ལས་དེ་བཟུམ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་འོང་འབབ་ཀྱི་གནས་སྟངས་ལུ་འབད་རུང་སོ་ནམ་རང་བཞིན་མཐུན་རྐྱེན་གྱི་ཏེ་ད་ག་ཅི་ལོ་ད་ནཱ་ལས་ཀྱི་ཏེ་དཔལ་འབྱོར་གྱི་ཐོན་ཤུགས་འདི་ཏེ་ཨ་ཙི་ཅིག་མར་ཆུང་སུ་ཅིག་སྦེ་ར་དེ་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཀོ་བིཌ་19་གི་ནད་ཡམས་ཀྱི་དུས་ཚོད་ཁར་འབད་བ་ཅིན་ཏེ་ད་ཅི་ང་བཅས་ར་ནང་འདྲེན་འདི་ཚུ་ལེ་ཤ་ཅིག་ཏེ་མར་ལས་ག་ཅི་ལོ་ས་མཚམས་བཀག་འཛིན་འབད་བའི་སྒང་ལས་ཏེ་རང་བཞིན་གྱིས་ར་ཏེ་ནང་འདྲེན་ལེ་ཤ་ཅིག་བཀག་འཛིན་འགྱོ། དེ་ལས་ཏེ་ད་ཅི་ནཱ་ང་བཅས་ར་ལོ་རྒྱུས་སླབ་དོ་བཟུམ་སྦེ་ཏེ་ནཱ་ལུ་ནང་འཁོད་ནང་གི་ལཱ་གཡོག་ལེ་ཤ་ཅིག་བྱུངམ་ད་ལུ་འདི་ཚུ་མང་ཤོས་ཅིག་ལོག་སྟེ་ར་ཏེ་ང་བཅས་ར་གྲོང་གསེབ་ནང་ལུ་སོ་ནམ་གྱི་ལཱ་འབད་བར་འགྱོ་སྦེ་འབད་ནི་འདི་གིས་ཀོ་བིཌ་19་གི་ནད་ཡམས་ཀྱི་ཏེ་ད་ལོ་ངོ་གསུམ་དེ་ཅིག་གི་ནང་འཁོད་ནང་འབད་བ་ཅིན་ཏེ་ང་བཅས་རང་བཞིན་གནས་སྟངས་ཀྱི་ང་བཅས་སོ་ནམ་གྱི་མཐུན་རྐྱེན་འདི་ཚུ་ཡང་གོང་འཕེལ་འགྱོ། དེ་ལས་དེ་བཟུམ་སྦེ་ཏེ་ང་བཅས་ར་རྒྱལ་ཡོངས་ཀྱི་དཔལ་འབྱོར་གྱི་ག་ཅི་ལོ་ཐོ་རྩིས་ནང་འབད་དེ་འབད་རུང་ཇི་ཌི་པི་གི་ཀོན་ཊི་བིའུ་ཤཱན་འབད་དེ་འབད་རུང་ར་ཏེ་ཨ་ཙི་ཅིག་ཡར་སེང་སྟེ་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ཨ་ནི་འཕྲོ་མཐུད་དེ་གིས་འབད་ཞིནམ་ལས་ཏེ་ད་ཅི་ང་བཅས་ར་གི་སོ་ནམ་གྱི་མཐུན་རྐྱེན་འདི་སྣ་མང་དྲགས་སྦེ་གནམ་མེད་ས་མེད་ཁག་མང་དྲགས་སྦེ་འབད་ནི་མེན་པར་འབད་ཞིནམ་ལས་ང་བཅས་ར་ནཱ་ལེགས་ཤོམ་ག་ཅི་འོང་མས་གོ་ཨ་ནི་ཚུ་གདམ་ཁ་རྐྱབ། ཚོང་སྒྱུར་འཐབ་པ་ཅིན་འཇམ་ཏོང་ཏོ་སྦེ་ཚོང་སྒྱུར་འཐབ་ཚུགསཔ་དང་བཙོང་པ་ཅིན་གོང་ཚད་ལེགས་ཤོམ་སྦེ་ཐོབ་པའི་གི་མཐུན་རྐྱེན་འདི་ཚུ་གདམ་ཁ་རྐྱབ་ཞིནམ་ལས་གཙོ་བོ་ཨ་ནི་ཚུ་གུ་བཏོན། འདི་ཚུ་ཏེ་ལཱ་འབད་སའི་ས་གོ་རྒྱ་ཆེ་དྲགས་སྦེ་འབད་སྦེ་ཐོན་པ་ཅིན་དེ་ལས་ཨ་ནི་གིས་ཏེ་ང་བཅས་ར་ལཱ་གཡོག་གི་གནས་སྟངས་ལཱ་གཡོག་ཐོབ་པའི་གི་གནས་སྟངས་འབད་དེ་འབད་རུང་འདྲ་དཔལ་འབྱོར་གྱི་གནས་སྟངས་འབད་དེ་འབད་རུང་འདྲ་བཟའ་འཐུང་གི་སྲུང་སྐྱོབ་ལུ་འབད་དེ་འབད་རུང་ཨ་ནི་ཚུ་དྲག་ནི་མས་པ་ལགས། ད་ཨ་ནི་འབད་ནི་གིས་ཏེ་ད་རེས་ཅིག་ང་བཅས་ར་གི་དཀའ་ངལ་སེལ་ནི་གི་ཐབས་ལམ་འདི་ཚུ་ཏེ་གཙོ་བོ་ཨ་ནི་གུ་ད་ཨིང་སྐད་ནང་འབད་བ་ཅིན་ from ཨ་ནི་ subsistence farming ལས་ commercial farming ཟེར། ཏེ་ production led market ལས་ market led production ཟེར་ང་བཅས་ད་སྔོན་མ་གི་ཏེ་རང་རང་སོ་གི་གུང་པ་རེ་རེ་གི་ག་ཅི་ལོ་མནོ་ཐངས་ཀྱི་ད་རང་གི་བསམ་འཆར་དང་བསྟུན་པའི་གི་ནང་སྦེ་མེན་པར་འབད་ཞིནམ་ལས་གཡུས་སྒོ་ཅིག་ནང་ལུ་ག་ར་གཅིག་ཁར་སྦེ་ཏེ་སྤུས་ཚད་ལེགས་ཤོམ་ག་ཅི་ཡོད་མི་གི་མཐུན་རྐྱེན་འདི་ག་ར་གིས་ལྕོགས་ཐེབས་སྦེ་དེ་སྦེ་བཏབ་ནི་གི་སྲོལ་ད་ཨ་ནི་རྒྱ་ཆེ་དྲགས་སྦེ་ད་ཀོ་མར་ཤལ་འདི་ཏེ་ད་ཚོང་འབྲེལ་འཐབ་ཚུགས་པའི་གི་གནས་སྟངས་ཅིག་ནང་སྦེ་ཏེ་སོ་ནམ་གྱི་ལཱ་འབད་དེ་འབད་རུང་སྒོ་ནོར་གྱི་ལཱ་འབད་དེ་འབད་རུང་འདི་གུ་གཙོ་བོ་བཏོན། དེ་ལས་ང་བཅས་ར་ཚོང་འབྲེལ་འཐབ་པའི་སྐབས་དེ་ལུ་ཚོང་འབྲེལ་འཇམ་ཏོང་ཏོ་སྦེ་བཙོང་ཚུགས་སྤུས་ཚད་ག་ཅི་ལོ་གོང་ཚད་ལེགས་ཤོམ་སྦེ་ཐོབ་མི་གི་མཐུན་རྐྱེན་འདི་ཚུ་གུ་གཙོ་བོ་བཏོན་ཏེ་གིས་སྦེ་ཨ་ཕི་རྒྱ་ཆེ་དྲགས་སྦེ་བཏོན་མི་འདི་ཚུ་ཨ་ནི་གུ་ཏེ་ད་ཕར་ཚོང་འབྲེལ་གྱི་ཐབས་ལམ་དང་འཁྲིལ་ཏེ་གིས་སྦེ་ནཱ་ཐོན་ཤུགས་བཏོན་ནི་གི་འདི་གུ་གཙོ་བོ་བཏོན་ནི་གི་ཐབས་ལམ་སྒྲིག་སྟེ་གིས་སྦེ་ཏེ་ཨ་ནི་གུ་ཕྱག་ཞུ་དོ་ཟེར་ཞུ་ནི་མས། ལགས། ལགས། ད་མ་པ་འདི་གུ་ད་དུས་ཚོད་ཅིག་ང་ར་གི་ལས་རིམ་མ་ཡིན་ཟེར་བཟོ་ཡི་ལགས། ད་ཁྲིད་འབདཝ་ད་ད་འདི་ཚུ་ག་ར་གཞུང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཕྱག་ལཱ་ཚུ་གནང་མི་ག་འདུག། ཨིན་དེ་འབད་ཟེར་རུང་ད་ཅི་ད་ཚོགས་ཁང་ནང་ལུ་འཐུས་མི་ལ་ལུ་ཅིག་གིས་ད་ང་བཅས་ས་ཁ་མཐོ་ས་ལས་ཕར་ཏེ་གློག་མེ་གི་ར་བ་དང་འདི་བཟུམ་དགོ་པའི་གི་ལམ་འདི་ཚུ་སོ་ནམ་དང་འབྲེལ་བའི་གི་ཏེ་སོ་ནམ་ཞིང་ལམ་འདི་ཚུ་དགོ་པའི་གི་སྦེ་ལོ་རྒྱུས་འདི་ཚུ་ཡང་ཞུ་དེས་ལགས། ཨ་ནི་འབདཝ་ད་འདི་ཚུ་ཅིག་ད་ད་རེས་ང་བཅས་ད་ཧ་ལམ་ཁ་མཐོ་ས་ལས་ཕར་ཏེ་སོ་ནམ་གྱི་ཐོན་ཤུགས་གནམ་མེད་ས་མེད་མེད་ས་ལས་ཕར་ཏེ་ལྷན་ཁག་གི་ཁ་ཐུག་ལས་བརྩོན་ཤུགས་ཡང་གནམ་མེད་ས་མེད་ཅིག་མེདཔ་བཟུམ་གྱི་ཏེ་འདི་ནང་ལུ་ལམ་དང་འདི་ཚུ་བཏོན་ནི་ནང་ལུ་ཡང་ད་མ་དངུལ་འཕྲོ་བརླག་འགྱོ་དོ་བཟུམ་འདི་བཟུམ་གྱི་ཚོར་སྣང་རེ་ཡོདཔ་འདྲས་མནོ་མི་སེར་གྱི་དོགས་པ་ཡང་ཆགས་ཟེར་ནི་འདི་གུ་ཅིག་ལགས། ལགས། ད་མ་གཞི་ཨ་ནི་ ལྕགས་ཀྱི་དྲ་མིག་གི་ར་བ་འདི་ག་ཏེ་ཡང་འདི་འགོག་ཚུགསཔ་འདྲཝ་ཅིག་འབད་བ་ཅིན་འདི་རབ་འདི་འདི་ཨིན་མས་ལགས། ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ལྕགས་ཀྱི་དྲ་མིག་གི་ར་བ་འདི་གནམ་མེད་ས་མེད་མ་དངུལ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ལྕགས་ཀྱི་ར་བ་ཐོབ་ས་ལུ་ལྕགས་ཀྱི་དྲ་མིག་གི་ར་བ་ཐོབ་ས་ལུ་ལྕགས་ཀྱི་དྲ་མིག་གི་ར་བ་འདི་འདི་ས་གཞི་རྒྱ་ཆེ་དྲགས་སྦེ་འགོག་ཚུགས་པའི་གི་གནས་སྟངས་འདི་ཚུ་ར་གདམ་ཁ་རྐྱབ་སྦེ་ཏེ་འདི་ནང་སྦེ་དེ་ལས་ང་བཅས་ར་ས་གཞི་ཨ་ནི་ཕར་དང་ཚུར་ཁ་བཀྲམ་སྟེ་གིས་སྦེ་ཏེ་ས་གཞི་ཆུང་ཀུ་སྦེ་ཡོད་མི་འདི་ཚུ་འདི་ཏེ་ད་རུང་ས་གནས་གཞུང་གིས་ཏེ་རུང་ཁོང་ར་གི་ལོ་ལྟར་གྱི་གནང་སྦྱིན་མ་དངུལ་གྱི་ཐོག་ལས་འབད་ཞིན་ན་གློག་ཐག་འཕེན་ཐུབ་པ་ཅིན་གློག་ཐག་གི་ར་བ་ཏེ་ལྕགས་སྐུད་ཀྱི་ཏེ་ར་བ་འཕེན་ཐུབ་པ་ཅིན་ལྕགས་སྐུད་ཀྱི་ར་བ་འདི་འཕྲོ་མཐུད་དེ་ར་འབད་དེ་འོང་ཟེར་ཞུ་ནི་ལགས། ད་རེས་ལྕགས་ཀྱི་དྲ་མིག་འདི་གཞུང་ལྟེ་བ་ལས་འབད་ཞིན་ན་ང་བཅས་ཨ་ནི་མི་སེར་གྱི་བཟའ་འཐུང་གི་སྲུང་སྐྱོབ་ཀྱི་དོན་ལུ་སྦེ་ཏེ་ས་གཞི་རྒྱ་ཆེ་དྲགས་སྦེ་ཏེ་ག་ཏེ་ལུ་གོ་སྐབས་ཡོདཔ་ཅིག་ཨ་ནི་ནང་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་སོ། ད་མ་པ་ད་ལྟོ་མི་རྗེ་གིས་ལོག་ཅི་ལོག་གསུངས་ཏེ་ད་ང་བཅས་ར་ས་གཞི་འདི་ཚུ་མཉམ་བསྡོམས་འབད་ཞིན་ན་ལས་སྦེ་ཏེ་དེ་སྦེ་ང་བཅས་ར་སོ་ནམ་ཞིང་ལཱ་འདི་ཚུ་ཏེ་ཚོང་འབྲེལ་གྱི་དོན་ལུ་ལཱ་འབད་བཅུག་ནི་དང་འདི་ཚུ་ད་ཨ་ནི་སྦེ་འབདཝ་ཨིནམ་འདྲཝ་ཅིག་འབད་བ་ཅིན་ད་ད་རེས་ང་བཅས་མི་སེར་སོ་ནམ་པ་འདི་ཚུ་རང་རང་སོ་སོ་ཨ་ཙི་རེ་བཏོན་མི་འདི་ཚུ་ཡང་ད་ཚོང་ལམ་ལེགས་ཤོམ་སྦེ་ཐོབ་མ་ཚུགས་པའི་གི་དཀའ་ངལ་འདི་ཚུ་ལོག་ཅི་ལོག་ཅི་གནས་ཚུལ་ནང་ལས་ཕར་ཡང་ཐོན་མས། ང་བཅས་ཀྱིས་ཡང་གོ་མས་ལགས། ད་ཨ་ནི་སྦེ་རྒྱ་ཆེ་ས་ལས་འབད་བ་ཅིན་འདི་ཚུ་ཚོང་ལམ་འདི་ཚུ་ག་དེ་སྦེ་ཐོབ་ཚུགས་འོང་ག་ལོ་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་འདི་ཚུ་ཅིག་ལྷན་ཁག་ཁ་ཐུག་ལས་ག་དེ་སྦེ། ལགས། མ་པ་ང་བཅས་ཀྱི་ཁ་ཐུག་ལས་ཨ་ནི་དང་པ་ང་བཅས་ར་མཐུན་རྐྱེན་འདི་ཏེ་ཨ་ནི་གདམ་ཁ་རྐྱབ་དགོ་པས་ཟེར་མི་འདི་ར་ཨ་ནི་ལགས། མཐུན་རྐྱེན་འདི་ད་མི་སེར་རང་རང་སོ་གིས་མནོ་བསམ་བཏང་སྟེ་གིས་སྦེ་རང་ག་དགའ་མི་འདི་ཏེ་ད་ཨ་ནི་མཐུན་རྐྱེན་འདི་ཨ་ནི་བཏོན་ནི་གུ་བརྩོན་ཤུགས་བསྐྱེད་ཡར་སོང་པ་ཅིན་དེ་ལས་ང་བཅས་ཨ་ནི་མཐུན་རྐྱེན་འདི་འབོར་ཚད་ལས་འབད་བ་ཅིན་ཆུང་ཀུ་ལྷམ་པ་ལས་འབད་མང་དྲགས་ཡར་སོང་པ་ཅིན་སྟབས་མ་བདེཝ་འདི་ག་ཅི་སྨོ་ཟེར་གཞུང་གི་ཁ་ཐུག་ལས་ད་ཨ་ནི་ང་བཅས་ར་དེ་འཕྲོ་ལས་ཐད་ཀར་དུ་བཙོང་ཚུགས་པ་ཅིན་འདི་རབ་ཨིན་མས་པ་ལགས། ཐད་ཀར་དུ་བཙོང་མ་ཚུགས་པ་ཅིན་ཏེ་སྤུས་ཚད་ལེགས་བཅོས་སྦེ་ད་སྐམ་ནི་ཨིན་རུང་སྐམ་ནི་མེད། ཕྱི་འཐག་ནི་ཨིན་རུང་ཕྱི་འཐག་ནི་མེད། ག་ཅི་ར་འབད་རུང་ཏེ་ཡང་ཅིན་བཟོ་སྐྲུན་གཞན་ཅིག་ཨ་ནེམ་འབད་དེ་གིས་སྦེ་གསོག་འཇོག་འབད་བཞག་སྦེ་ཕར་རུ་དགོ་འདོད་ཡོད་པའི་གི་ཚེ་བཙོང་ནི་གི་ཐབས་ལམ་སྒྲིག་དགོ་པས་པ་ལགས། ད་ཨ་ནི་འབད་བའི་སྐབས་དེ་ལུ་ང་བཅས་ཨ་ནི་ལྷམ་པ་མང་དྲགས་སྦེ་རང་རང་སོ་གི་གུང་པ་རེ་རེ་བཞིན་དུ་རང་རང་སོ་གི་བཟའ་ཚང་རེ་རེ་བཞིན་དུ་རང་རང་སོ་གི་མནོ་བསམ་བཏང་མི་གི་མཐུན་རྐྱེན་འདི་བཏོན་ཡར་སོང་པ་ཅིན་ཏེ་ང་བཅས་ཚོང་འབྲེལ་གྱི་ནང་ལུ་དཀའ་ངལ་ཐོན་མི་འདི་ར་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ང་གོང་བཙོང་པ་ཅིན་གོང་ཚད་ལེགས་ཤོམ་ཐོབ། འཇམ་ནོག་ནོ་སྦེ་བཙོང་ཚུགས་པའི་གི་དེ་ལས་ཨ་ནི་ནེམ་འབད་དགོ་པ་ཅིན་སྤུས་ཚད་ལེགས་བཅོས་འབད་བའི་སྐབས་དེ་ལུ་འབོར་ཚད་དགོ་པས་པ་ལགས། ད་ཨ་ནི་འཕྲུལ་ཆས་འདི་ཚུ་ཉོ་སྟེ་གིས་སྦེ་ཏེ་ད་གཞི་བཙུགས་འབད་བའི་སྐབས་དེ་ལུ་ཟད་འགྲོ་གནམ་མེད་ས་མེད་འགྱོཝ་མས། ཏེ་ཨ་ནི་འདི་ཟླཝ་གཅིག་དང་གཉིས་གཡོག་བཀོལ་སྦེ་དེ་ལུས་ནི་འབད་བ་ཅིན་ཏེ་དེ་ལས་ཕན་རླབས་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་གཡུས་སྒོ་ཅིག་ནང་ལུ་རྒེད་འོག་ཅིག་ནང་ལུ་ང་བཅས་ར་མཐུན་རྐྱེན་ལེགས་ཤོམ་འདི་འབོར་ཆེ་ཏོག་ཏོ་སྦེ་བཏོན་ཚུགས་པ་ཅིན་ཨ་ནི་འཕྲུལ་ཆས་འདི་ཏེ་ཡོདཔ་ཅིག་ཏེ་ལོ་གཅིག་ག་ར་གཡོག་བཀོལ་མ་ཚུགས་ཏེ་འབད་རུང་ཟླ་ངོ་དགུ་བཅུ་ཐམ་དེ་ཅིག་གཡོག་བཀོལ་ཚུགས་པ་ཅིན་དེ་ལས་ཨ་ནི་འཕྲུལ་ཆས་འདི་གུ་ཟད་འགྲོ་བཏང་བའི་གི་གནས་སྟངས་ཡང་ནེམ་འགྱོ་ནི་མས། དེ་ལས་ཨ་ནི་འཕྲུལ་ཆས་འདི་གུ་ལཱ་འབད་མི་གི་ན་གཞོན་འདི་ཚུ་གི་ལཱ་གཡོག་ཡང་ནེམ་སྦེ་བཏུབ་ནི་ཨིན་པས། དེ་ལས་ཨ་ནི་མི་སེར་འདི་ཚུ་གི་མཐུན་རྐྱེན་འདི་ཚུ་ཡང་ཏེ་ང་བཅས་ར་ཚོང་སྒྱུར་ཅིག་ལེགས་ཤོམ་སྦེ་འཐབ་ཚུགས་ནི་གི་གོ་སྐབས་བཟོ་བའི་སྒང་ལས་འདི་གིས་ཏེ་ལོག་སྟེ་འོང་འབབ་འདི་མི་སེར་ཚུ་ལུ་འོངམ་ད་དེ་ལས་མང་ཤོས་མི་སེར་ཚུ་གིས་ཏེ་དེ་ལས་ཨ་ཙི་ཅིག་སོ་ནམ་གྱི་ལཱ་འབད་ནི་བརྩོན་ཤུགས་མང་སུ་མང་སུ་བསྐྱེད་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ཅིག་སྤུས་ཚད་དང་བསྟུན་ཏེ་གིས་སྦེ་གཙོ་རིམ་སྒྲིག་ནི་འདི་དེ་ལས་འདི་འབོར་ཆེ་དྲགས་སྦེ་ལཱ་འབད་ནི་འདི་ཏེ་འདི་ཚུ་ག་ར་ཨ་ནི་ཚོང་ལམ་ཕན་ཐོགས་ནི་གི་དོན་ལུ་དེ་སྦེ་གཙོ་བོ་བཏོན་མི་ཟེར་ཞུ་ནི་ལགས། ལགས། ད་མི་རྗེ་གིས་ད་ལྟོ་འཕྲུལ་རིག་དང་འདི་ཚུ་གི་ལོ་རྒྱུས་གསུངས་འབདཝ་ད་ད་ཅི་ཚོགས་ཁང་ནང་ལུ་ཡང་ཏེ་འཐུས་མི་ལ་ལུ་ཅིག་གིས་ཞུ་དེ་ལགས། ད་ང་བཅས་ར་སོ་ནམ་འཕྲུལ་རིག་ལྟེ་བ་གི་ཁ་ཐུག་ལས་ད་འཕྲུལ་རིག་འདི་ཚུ་ཡང་ཏེ་གླ་ཆ་ཁར་བཏང་ནི་དང་འདི་ཚུ་འདི་ཡང་ཏེ་མ་ཐོབ་པའི་གི་ཨ་ནི་བཟུམ་ཅིག་སྦེ་ད་ཧེ་མ་འབད་བ་ཅིན་ད་རོགས་མི་སེར་སོ་ནམ་པ་ག་གིས་མཁོ་འདོད་བསྐྱེད་དེ་ར་འབད་རུང་ཏེ་རང་གི་མར་ཁུ་ཅིག་བླུགས་ཞིནམ་ལས་ཏེ་འཕྲུལ་འདི་ཚུ་ལག་ལེན་འཐབ་ཆོག་པའི་ད་འདི་ཚུ་ཡང་བསྡུ་ཐབས་བཟུམ་གྱི་ལོ་རྒྱུས་འདི་ཚུ་ཡང་ད་ཅི་དེ་སྦེ་ཞུ་དེ་ད་མ་པ་མི་རྗེ་ཁ་ཐུག་དོགས་སེལ་ཅིག་གནང་སྟེ་ཨིན་པས་ཟེར་རུང་འདི་ཚུ་ཅིག་ག་དེ་སྦེ་ཡོད་ག། ད་རེས་འཕྲོ་མཐུད་དེ་ར་ཡོད་པས་ན་ག་དེ་སྦེ་ཡོད་པས་ན་ཟེར། ལགས། ད་ནི་ད་ང་བཅས་སོ་ནམ་གྱི་འཕྲུལ་ཆས་ཟེརཝ་ད་ལུ་འཕྲུལ་ཆས་ལྷམ་པ་གཉིས་ཡོད་ལགས། ལགས། གཅིག་ས་གཞི་ཁར་ལཱ་འབད་མི་ད་ང་བཅས་པ་ཝར་ཊི་ལར་དང་དེ་ལས་ཊེཀ་ཊར་འདྲཝ་ཨ་ནེམ་འདི་ཚུ་ལགས། གཅིག་འདི་ང་བཅས་ས་གཞི་ལེགས་བཅོས་འབད་མི་གི་འཕྲུལ་ཆས་སྦོམ་ད་ཨེགས་ཀ་ཝེ་ཊར་དང་ཌོ་ཟར་འདི་ཚུ་ཨིན་མས་པ་ལགས། ད་ཨ་ནི་འདི་ཚུ་འབདཝ་ད་ལུ་ཏེ་ད་ང་བཅས་སྔོན་མ་འབད་བ་ཅིན་ཨ་ནི་འཕྲུལ་ཆས་སྦོམ་ས་གཞི་ལེགས་བཅོས་དང་སོ་ནམ་ཞིང་ལམ་སེལ་ནི་གི་འཕྲུལ་ཆས་སྦོམ་འདི་ཚུ་སོ་ནམ་ལྷན་ཁག་གི་འོག་ལུ་ཏེ་ང་བཅས་སེན་ཊྲལ་མེ་ཤི་ནེ་རི་ཡུ་ནིཊ་ཟེར་ཡར་བུམ་ཐང་ལུ་ཡིག་ཚང་འདི་བུམ་ཐང་ལུ་སྦེ་སྦེ་ཏེ་ཡོད་པས་ལགས། ཏེ་ཨ་ནི་གི་ནང་ལས་ཏེ་ང་བཅས་འཕྲུལ་ཆས་འདི་ཚུ་ཏེ་རོགས་ཁོ་ར་ས་གནས་གཞུང་གི་དགོས་འདོད་དང་འཁྲིལ་ཏེ་གིས་སྦེ་འཕྲུལ་ཆས་འདི་ཚུ་རིན་མེད་སྟོང་པ་སྦེ་ཞབས་ཏོག་སྦེ་ཕུལ། དེ་ལས་མར་ཁུ་བླུག་ནི་དང་དེ་ལས་འདི་འཕྲུལ་ཆས་འདི་ཚུ་གཡོག་བཀོལ་མི་གི་ཏེ་ང་བཅས་ར་འགྲུལ་པ་འདི་ཚུ་གི་གླ་འཐུས་འདི་ཚུ་འབད་བ་ཅིན་ཏེ་མར་གྱི་རོགས་ས་གནས་གཞུང་གི་རྒེད་འོག་དང་རྫོང་ཁག་ནང་ལས་ཏེ་འདི་གི་ཁོང་ར་གི་མ་དངུལ་ནང་ལོ་ལྟར་གྱི་ཏེ་གནང་སྦྱིན་མ་དངུལ་ནང་ལས་ཏེ་ཨ་ནི་མ་རྩ་བཞག་སྦེ་སྦེ་ཏེ་ཨ་ནི་སྦེ་གཡོག་བཀོལ་སྲོལ་ཡོད་པ་ལགས། ལགས། ད་ཨ་ནི་འཕྲུལ་ཆས་སྦོམ་འདི་ཚུ་དུས་ཅི་ལས་ཏེ་ང་བཅས་ར་རྒྱལ་ཡོངས་ཀྱི་གཞི་སྒྱུར་དང་བསྟུན་ཏེ་གིས་སྦེ་ང་བཅས་སོ་ནམ་ལྷན་ཁག་གི་འོག་ལུ་མེན་པར་སོ་ནམ་འཕྲུལ་ཆས་ལས་འཛིན་ཚད་ལུ་རྩིས་སྤྲོད་ད་ཡོད་པ་ལགས། ད་ཨ་ནི་འབད་བའི་སྒང་ལས་སོ་ནམ་འཕྲུལ་ཆས་ལས་འཛིན་ཚད་འདི་ཏེ་ག་ཅི་ལོ་རང་དབང་གི་ཏེ་གཞུང་དབང་ལས་འཛིན་ཅིག་ཨ་ནེམ་འབདཝ་ལས་བརྟེན་ཏེ་གིས་སྦེ་ད་གཞུང་ལས་ཏེ་ཁོང་ལུ་མཐུན་རྐྱེན་འདི་ཏེ་གནམ་མེད་ས་མེད་མེད་པའི་སྒང་ལས་ཁོང་ར་གིས་སྦེ་ཁོང་ར་ འཚོ་བ་འཐབ་ཚུགསཔ་སྦེ་དགོ་པས་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་འཕྲུལ་ཆས་འདི་ཚུ་གླ་ཆ་ཁར་བཏང་དགོ་པས། གླ་ཆ་ཁར་བཏངམ་ད་ཁོང་ལུ་ཏེ་རུང་འཕྲུལ་ཆས་འདི་ཚུ་ཁེབ་ས་མ་ཐོབ་པའི་འོག་ལས་འཕྲུལ་ཆས་འདི་གིས་ཉམས་བཅོས་འབད་ནི་འཕྲུལ་ཆས་ཀྱི་མར་ཁུ་བླུག་ནི་ཏེ་ཨ་ནི་འཕྲུལ་ཆས་གཡོག་བཀོལ་མི་འདི་ཚུ་གི་ཏེ་གླ་ཐེབས་འདི་ཚུ་ག་ར་ཨ་ནི་གུ་ལས་ཐོནམ་སྦེ་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་གོང་ཚད་རང་བཞིན་གྱིས་ར་ཡར་སེང་འགྱོ་འོང་ཟེར་ཞུ་ནི། དེ་བཟུམ་སྦེ་ར་ཏེ་ང་བཅས་པ་ཝར་ཊི་ལར་འདི་ཚུ་འབད་དེ་འབད་རུང་ར་ཏེ་གནམ་ལོ་2021དང་22ཀྱི་འཆར་ལོ་ཚུན་ཚོད་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་རྩ་འགེངས་ཏེ་གིས་སྦེ་ར་ཏེ་ད་ང་བཅས་ཉིན་གྲངས་ཉིནམ་གཅིག་ནང་ལུ་ཆུ་ཚོད་8ལཱ་འབད་བའི་གི་དུས་ཡུན་རྩིས་རྐྱབ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་མ་པ་གི་རྩིས་ཁྲ་ག་ར་བཏོན་པ་ཅིན་ཏེ་3300ལྷགཔ་ཅིག་དེ་སྦེ་ཕོགཔ་མས་ལགས། དེ་འབདཝ་ད་ལུ་བརྒྱ་ཆ་55འདི་གཞུང་གི་ཁ་ཐུག་ལས་སོ་ནམ་འཕྲུལ་ཆས་ལས་འཛིན་ཟེར་ལུ་བྱིན། དེ་ལས་དེ་གི་ལྷག་ལུས་ཏེ་ཏི་རུ་ཡོདཔ་ཅིག་1800དེ་ཅིག་ཏེ་ཁོང་ར་མི་སེར་ཚུ་གིས་སྤྲོད་སྦེ་སྦེ་སྤྱོད་སྲོལ་ཡོད་པ་ལགས། ཏེ་ད་2022དང་23གྱི་དེ་ནང་ལྷོདཔ་ད་ལུ་ཏེ་ང་བཅས་ར་གཞུང་གི་འོང་འབབ་འདི་མར་འབབ་ཡར་སོང་བའི་སྒང་ལས་རྒྱུན་སྐྱོང་གི་མ་དངུལ་འདི་མ་པ་ལས་མེདཔ་ཡར་སོང་བའི་སྒང་ལས་ཏེ་ཨ་ནི་ལོ་གཅིག་ཏེ་ང་བཅས་ཀྱི་ཏེ་ཨ་ནི་འཕྲུལ་ཆས་ཀྱི་ཏེ་ད་རྒྱུན་མཐུད་འདི་ཨ་ནི་གཞུང་གི་ཁ་ཐུག་ལས་ཀྱི་སབ་སི་ཌི་ཟེར་སླབ་ཨིན་མས། ཏེ་གཞུང་གི་ཁ་ཐུག་ལས་ཀྱི་ཏེ་རྒྱབ་སྐྱོར་འདི་ཨ་ནི་ཕུལ་མ་ཚུགས་ཟེར་ཞུ་ནི་ལགས། དེ་འབདཝ་ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ལོག་སྟེ་ར་ཏེ་ང་བཅས་འཆར་ལོ་23དང་24ནང་འབད་བ་ཅིན་གཞུང་གི་ཁ་ཐུག་ལས་ད་རེས་ས་ཡ་250ཏེ་ད་དེ་སྦེ་ད་ལྟོ་ད་ནངས་པ་ལས་རུང་ཚོགས་ཁང་ནང་ལས་ཏེ་ཆ་འཇོག་རྒྱབ་སྐྱོར་གནང་སྦེ་སོང་ནི་གི་རེ་བ་ཡོད་ལགས། ཏེ་ད་རེས་མ་གཞི་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་གསོལ་འདེབས་ཞུ་སྟེ་གིས་སྦེ་ར་ཏེ་གཞུང་གི་ཁ་ཐུག་ལས་ཏེ་ཨ་ནི་མ་དངུལ་ས་ཡ་250བཞག་སྟེ་ཡོད་ལགས། ཏེ་འདི་གིས་ཏེ་ང་བཅས་ར་ཨ་ནི་ཞིང་ཁ་ལུ་ལཱ་འབད་ནི་གི་པ་ཝར་ཊི་ལར་འདྲ་བའི་གི་འཕྲུལ་ཆས་འདི་ཚུ་གི་རྒྱབ་སྐྱོར་ཕུལ་ནི་ཨིན་རུང་དེ་ལས་ས་གཞི་ད་ད་རེས་ཀྱི་འདི་ནང་ལུ་ང་བཅས་ར་སོ་ནམ་ཞིང་ལམ་སེལ་ནི་ནང་འབད་བ་ཅིན་ཏེ་འདི་གི་འཕྲུལ་ཆས་ཀྱི་ཨ་ནི་རྒྱབ་སྐྱོར་འདི་མི་ཐོབ་ཟེར་ཞུ་ནི་ལགས། ག་ཅི་སྨོ་ཟེར་སོ་ནམ་ཞིང་ལམ་ཡོདཔ་ཅིག་ཧ་ལམ་སེལ་ཚར་ཡི་པ་ལགས། ད་ཆམ་ཆིམ་ཨ་ཙི་རེ་སེལ་ནི་ཡོད་མ་ཤེས། ཏེ་ད་རེས་གཞུང་གི་གནས་ཡུན་ནང་ལུ་ང་བཅས་ཀོ་བིཌ་19གི་དུས་ཚོད་ཁར་ལུ་ཤུགས་ཅིག་སོ་ནམ་ཞིང་ལམ་སེལ་ནི་གུ་བཏོན་ནི་འདི་གིས་ཏེ་སོ་ནམ་ཞིང་ལམ་ཧ་ལམ་རྒྱ་ཆེ་བ་འདི་ཚུ་ག་ར་སེལ་ཚར་ཡི་ཟེར་ཞུ་ནི་ལགས། ད་ད་རེས་ཀྱི་གཙོ་རིམ་འདི་འཕྲུལ་ཆས་སྦོམ་ལུ་འབད་བ་ཅིན་ང་བཅས་ས་གཞི་ལེགས་བཅོས་འབད་ནི་འདི་ལུ་ད་ཨ་ནི་གི་དོན་ལུ་ཞབས་ཏོག་ཕུལ་ནི་གི་དོན་ལུ་ཏེ་བསྡོམས་ཀྱིས་ད་རེས་མ་དངུལ་ཏེ་ས་ཡ་250ད་ལྟོ་ཏེ་དེ་སྦེ་ང་བཅས་ཀྱི་ཁ་ཐུག་ལས་གྲོས་འབུལ་ཕུལ་ཏེ་གིས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་མི་རྗེ། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ཞུ་གེ་ལགས། ད་མི་རྗེ་གིས་ཧ་ལམ་ད་སོ་ནམ་ལྷན་ཁག་ནང་ལུ་ཕྱག་ཞུ་སྟེ་སྦེ་ལོ་ལྔ་དེ་བྱུངམ་ཨ་ནི་འབདཝ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ཀྱི་སོ་ནམ་ལས་བརྟེན་པའི་གི་གནས་ཚད་འདི་ད་ད་ལས་ཕར་ག་ཅི་བཟུམ་ཅིག་འོང་ནི་བཟུམ་སྦེ་གཟིགསཔ་སྨོ་གོ་ལགས། ད་ནཱ་གིས་ད་ལམ་འདི་ཡར་གྱི་ད་དབུ་ཁྲིདཔ་ཅིག་སྦེ་ཏེ་ཕྱག་ཞུ་སྦེ་འབདཝ་ད་ལུ་ག་དེ་འདུག་ལགས་ང་བཅས་ཀྱི་ད། ལགས། ད་མ་གཞི་འདི་གནམ་མེད་ས་མེད་གདོང་ལེན་ཅན་ཅིག་དཀའ་ངལ་ཅན་ཅིག་ཨིན་ཟེར་ཞུ་ནི་ལགས། ད་འདི་ང་བཅས་ར་ག་ར་གིས་མཁྱེན་གསལ་ཨིན་པས། ང་བཅས་ར་ད་ཐོན་ཤུགས་ཐོན་ས་ལུ་འབད་རུང་ཡང་དང་པ་ལཱ་འབད་རུང་ཡང་ལཱ་གནམ་མེད་ས་མེད་ལཱ་ཁག་ཅིག། དེ་ལས་འདི་དང་འདྲ་བའི་གི་རྐྱེན་ངན་ནད་གཞི་གི་རྐྱེན་ངན་གནམ་གཤིས་ཀྱི་རྐྱེན་ངན་དེ་ལས་ས་རུད་ཆུ་རུད་ཀྱི་རྐྱེན་ངན་དེ་ལས་སེམས་ཅན་གྱི་རྐྱེན་ངན་རྐྱེན་ངན་རྣམ་པ་སྣ་ཚོགས་སྦེ་གནམ་མེད་སྦེ། དེ་ལས་འདི་བཟུམ་སྦེ་ཏེ་ང་བཅས་ར་ད་ལྟོ་ཚུན་ཚོད་ཀྱི་གནས་སྟངས་ནང་འབད་བ་ཅིན་ཏེ་བཙོང་པར་འགྱོཝ་ད་ལུ་བཙོང་པའི་གི་ལམ་ཅིག་གནམ་མེད་ས་མེད་ལེགས་ཤོམ་ཅིག་མེད། ཏེ་སྒྲིག་གཞི་ལམ་སྟོན་ཅིག་གནམ་མེད་ས་མེད་བཟོ་བཟོཝ་མེད། ཏེ་ཨ་ནི་སྤུས་ཚད་ལེགས་བཅོས་ཀྱི་འཕྲུལ་ཆས་ཀྱི་ཞབས་ཏོག་ཅིག་གནམ་མེད་ས་མེད་ལེགས་ཤོམ་སྦེ་ཕུལ་ཚུགས་མེད། ཚོང་ག་ཏེ་བཙོང་ན་ག་དེ་སྦེ་བཙོང་ན་འདི་ཚུ་གི་ཐབས་ལམ་ཅིག་ག་ཅི་གནམ་མེད་ས་མེད་སྒྲིག་སྒྲིགཔ་མེད་ནི་འདི་གིས་ཏེ་འདི་གིས་ཨ་ནི་གིས་གནམ་མེད་ས་མེད་གདོང་ལེན་བྱུང་ཡི། ཨིན་རུང་ཡང་ད་ལྟོ་ང་ར་གི་གནས་ཡུན་ནང་འདི་ད་ང་ར་གིས་མནོ་བསམ་བཏང་ད་པ་གིས་འདི་ཏེ་ང་ལྷན་ཁག་ནང་གི་ཆ་རོགས་ཁྱད་ཆོས་འདི་ཚུ་གིས་རྒྱབ་སྐྱོར་གནམ་མེད་ས་མེད་གནམ་མེད་གནང་སྦེ་ཏེ་ང་བཅས་སྲིད་བྱུས་བརྩམ་དགོཔ་དེ་ལས་འཆར་གཞི་བཟོ་དགོཔ་ད་ཏེ་ག་ཅི་ལོ་ལམ་སྟོན་བཟོ་དགོཔ་འདི་ཚུ་ག་ར་བཟོ་བ་གིས་མ་ཚད་ཏེ་ང་བཅས་འདི་ཚུ་གི་ག་ཅི་ལོ་ཕར་དང་ཚུར་རོགས་ད་ང་བཅས་ར་མཐུན་འབྲེལ་ཡོད་པའི་གི་ཏེ་ད་རྒྱལ་སྤྱི་གི་ལས་རིམ་ཨིན་རུང་འདྲ་དེ་ལས་མཐུན་ལམ་ཡོད་པའི་གི་རྒྱལ་ཁབ་འདི་ཚུ་དང་གཅིག་ཁར་ཨིན་རུང་འདྲ་ད་ཨ་ནི་ཚུ་གི་ནེམ་གུ་ལུ་ག་ར་གཞི་རྟེན་བཞག་སྟེ་གིས་སྦེ་ཏེ་ད་མ་དངུལ་གྱི་རྒྱབ་སྐྱོར་རེ་འཚོལ་ནི་གི་འདི་ཚུ་ཡང་ཏེ་ཡོདཔ་ཅིག་ལམ་ག་ར་ལམ་བཟང་སྟེ་གིས་སྦེ་བཞག་སྟེ་ཡོད། དེ་འབད་ནི་འདི་གིས་ཏེ་ད་ནཱ་ལས་ཕར་མ་འོངས་པ་ནང་ལུ་ག་ཅི་ལོ་ལེགས་ཤོམ་སྦེ་འགྱོ་འོང་ནི་གི་རེ་བ་ཅིག་ཡོད་ཟེར་ཞུ་ནི་ལགས། ད་ཁག་ཆེ་བ་ར་ང་བཅས་ར་མི་སེར་གྱི་མི་མང་གིས་མཁྱེན་དགོ་མི་འདི་ཏེ་ད་རང་གི་ནང་འཁོད་ནང་ལས་ཐོན་མི་གི་ཐོན་ཤུགས་འདི་ཚུ་སྤུས་ཚད་ལེགས་ཤོམ་ཡོད་མི་འདི་ཏེ་ད་རང་གིས་དང་པ་རང་སྤྱོད་ནི་གི་ཐབས་ལམ་འདི་རང་སྤྱོད་མ་ཚར་མི་འདི་ཚོང་འབྲེལ་འཐབ་ནི་གི་ཐབས་ལམ་ཏེ་ད་མི་སེར་སོ་ནམ་པ་གི་ཐོན་ཤུགས་བཏོནམ་ཙམ་ཅིག་གིས་མི་བཏུབ་པས་པ་ལགས། ང་བཅས་ར་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་ཚོང་འབྲེལ་གྱི་ཐབས་ལམ་ཚོང་འབྲེལ་གྱི་ལཱ་འདི་ཏེ་ང་བཅས་ར་ཨ་ནི་སོ་ནམ་གྱི་མཐུན་རྐྱེན་འདི་ཚུ་གུ་བརྩོན་ཤུགས་བཏོན། ང་བཅས་ར་བཟའ་སྤྱོད་འབད་མི་འདི་ཚུ་གིས་འབད་དེ་འབད་རུང་ཡང་དང་པ་གཙོ་རིམ་འདི་ཏེ་རང་གི་ནང་འཁོད་ནང་ལས་ཐོན་མི་གི་འདི་འབད་བ་ཅིན་ཏེ་ད་ཕན་པ་འདི་དང་པ་རང་བཞིན་གྱི་སོ་ནམ་གྱི་མཐུན་རྐྱེན་འདི་ཚུ་ཏེ་རང་གི་ནང་འཁོད་ནང་ར་ཚོང་སྒྱུར་མང་ཤོས་ཅིག་རང་གི་ནང་འཁོད་ནང་ར་འཐབ་ཚུགས། རང་གི་དཔལ་འབྱོར་གྱི་ནང་འཁོད་ནང་ད་ང་བཅས་ར་དངུལ་ཀྲམ་ག་ཏེ་ཡང་འགྱོ་མི་བཏུབ་པས་མི་བཏུབ་པས་ཟེར་མི་འདི་དངུལ་ཀྲམ་འདི་ཨ་ནཱ་ནང་འཁོད་ནང་ལུ་སྤྱོད་ནི་གི་ཐབས་ལམ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་དེ་ལས་ དེ་བ་ཁག་ཆེཝ་འདི་ཏེ་རང་གི་ནང་འཁོད་ནང་ལས་ཐོན་པའི་གི་སྤུས་ཚད་ལེགས་ཤོམ་འདི་བཟའ་སྤྱོད་འབད་དཔ་འདྲཝ་ཅིག་འབད་བ་ཅིན་གཟུགས་ཁམས་སྒྲིང་སྒྲིང་སྦེ་སྡོད་པའི་སྒང་ལས་སྨན་ཁང་ནང་གནམ་མེད་ས་མེད་འགྱོ་མ་དགོ། གཞུང་གི་ཁ་ཐུག་ལས་སྨན་བཅོས་ཀྱི་ཟད་འགྲོ་གནམ་མེད་ས་མེད་བཏང་མ་དགོ་པའི་གི་ཏེ་དཔལ་འབྱོར་གྱི་གནས་སྟངས་ལྷན་ཐབས་ཨ་ནི་སྦེ་ཨིན་ཅི་མིན་ཅི་ཨ་ནི་སོ་ནམ་གྱི་མཐུན་རྐྱེན་འདི་བཙོང་སྟེ་གིས་སྦེ་ར་ཏི་རུ་བཟོ་མི་དགོ་པས་པ་ལགས། གསོ་བ་གི་ཞབས་ཏོག་ནང་ལུ་ཏེ་གནམ་མེད་ས་མེད་ཟད་འགྲོ་བཏང་མ་དགོ་པའི་གི་ཕན་རླབས་བཟོ་ནི་གི་འདུག། ཚོང་འབྲེལ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་རོགས་ལས་ཉོ་སྟེ་གིས་སྦེ་ཏེ་རོགས་ཀྱིས་ཏི་རུ་ཨ་ཙི་རེ་གསོག་འཇོག་འབད་མི་འདི་ལོག་ཕར་བཏང་མ་དགོ་པར་རང་གི་ནང་འཁོད་ནང་རང་གི་དངུལ་ཀྲམ་འདི་གཡོག་བཀོལ་ནི་གི་གོ་སྐབས་འདུག། ཨ་ནི་ཚུ་ག་ར་མི་མང་གིས་ར་ཐུགས་བཞེད་གནང་སྟེ་གིས་སྦེ་ཏེ་འདི་ལུ་ག་ར་གིས་རྒྱབ་སྐྱོར་ཅིག་གནང་ད་པ་ཅིན་ཏེ་ད་མ་འོངས་པ་ནང་ཡང་ལེགས་ཤོམ་ར་འགྱོ་འོང་ཟེར་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས། མི་རྣམ་གསུམ་བཀའ་དྲིན་ཆེ་ལགས། ད་ད་རིས་ཀྱི་ལས་རིམ་ཕུལ་ནི་དུས་ཚོད་ཚང་སོང་ནུག་ལགས། ཨ་ནི་འབདཝ་ད་ལུ་ད་ཉི་མ་ཡང་འོ་བརྒྱལ་ཟེར་ད་རུང་ཕྱི་རུ་ང་བཅས་ཁ་ཐུག་ལས་ད་ནཱ་ཞུ་བ་འབདཝ་ད་ལུ་ཏེ་ཐུགས་འཚེར་བ་མེད་པར་བཞུགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ལགས། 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 ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས་ཞུ་ནི། ད་ད་རེས་ད་ཅི་ང་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན། ད་ཉི་མ་ང་བཅས་སྒྲིག་གི་ལས་རིམ་འདི་ཚུ་ནང་ལུ་ཨ་ཙི་རྒྱབ་མ་ཚུགས་མི་འདི་ཚུ་ད་ནཱ་ལས་ཕར་ང་བཅས་མི་སེར་གྱིས་དོགས་སེལ་འབད་རུང་འདྲ་འདི་ཚུ་ང་བཅས་ར་གིས་ཧ་གོ་ནི་གི་དོན་ལུ་སྦེ་ཏེ་ནཱ་ང་བཅས་ད་འདི་གི་ལྷན་ཐབས་བཟུམ་ཅིག་སྦེ་ཏེ་ནཱ་ཞུ་ཞིནམ་ལས་སྦེ་ཏེ་ང་བཅས་འདི་གི་དོགས་སེལ་འདི་ཚུ་དེ་སྦེ་གནང་དོ་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ལས་ཕར་རྒྱལ་ཁབ་ནང་ལུ་ཡོད་མི་ཕམ་གཉིས་ཆ་ར་ལག་གཡོག་འབད་མི་ཨིན་པ་ཅིན་ཕྱི་རྒྱལ་ལས་ཨ་ལུ་གཅེས་སྐྱོང་པ་ཚུ་འཁྱིད་འོང་ཐག་ཆོད་ཟེར་ཨིན་མས། དེ་འབདཝ་ལས་ཕམ་གཉིས་ཆ་ར་གཡོག་ནང་ཨིན་མི་ཚུ་གིས་ཨ་ལུ་གཅེས་སྐྱོང་པ་དགོཔ་ཐོན་པ་ཅིན་ཡོངས་འབྲེལ་འཆར་སྒོ་www.moic.gov.bt གི་ནང་ལུ་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་པས། དེ་ཡང་རྩ་ཚན་25པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་བརྒྱ་ཆ་10ལས་བརྒལ་ཡར་སེང་འབད་མི་ཆོག། རྩ་ཚན་107པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་དབུ་བཞུགས་མཛད་གནང་ཡི། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚེ་བཙོན་བཀལ་ནུག། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གླ་འཁོར་གྱི་དེད་གཡོགཔ་ཚུ་ལུ་གློག་ཤུགས་གླ་འཁོར་ཚུ་གོང་མཐོ་སུ་སྦེ་བཙོང་སྟེ་ཡོད་པའི་སྐོར་ལས་ཉོགས་བཤད་ཅིག་གུ་ལུ་ཞིབ་དཔྱད་འབད་བའི་བསྒང་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་དགེ་ལེགས་ཕུག་དཔལ་རི་ཐང་ལུ་སྦེ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་དབུ་བཞུགས་མཛད་གནང་ཡི། ཏེ་དུས་ཅི་སྤྱི་ཟླ་3པའི་ནང་ལས་འགོ་བཙུགས་ཏེ་ཡོད་མི་བདེ་སྲུང་གི་སྦྱོང་བརྡར་ཤོག་ཐེངས་56པ་དེ་ཡང་སང་ཕོད་ལས་འགོ་བཙུགས་ཏེ་སྦེ་འབྲུག་པའི་ན་གཞོན་ག་ར་ལུ་ཐོབ་ནི་ཨིན་མི་རྒྱལ་སྲུང་སྦྱོང་བརྡར་གྱི་དོན་ལུ་མོ་བཏབ་བཟུམ་ཅིག་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཅིག་སྦེ་བཟོ་ཡོདཔ་ཨིན་མས། ཏེ་ད་རེས་ཀྱི་སྦྱོང་བརྡར་འདི་རྒྱལ་སྲུང་གི་སྦྱོང་བརྡར་དང་ཧ་ལམ་ཆ་འདྲ་སུ་སྦེ་བཟོ་བཀོད་འབད་ནུག། དམག་གི་གཞི་རྟེན་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་མི་སེར་རིག་རྩལ་གོང་འཕེལ་ཚུ་ཡོད་པའི་ཟླཝ་ཕྱེད་དང་བཞི་གི་སྦྱོང་བརྡར་འདི་ནང་ཕོ་སྐྱེས་དང་ཨམ་སྲུ་500གི་གྲལ་ཁར་གཏོགས་ནུག། མཐར་འཁྱོལ་མཛད་སྒོའི་དུས་སྟོན་ནང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་གོང་འཕེལ་གྱི་རིམ་པ་ནང་ང་བཅས་ཀྱིས་དམིགས་ཡུལ་ལ་ལུ་ཅིག་མགྱོགས་པ་ར་འགྲུབ་ཚུགས་ཟེར་ཨིནམ་ད་ལ་ལུ་ཅིག་མི་རབས་ལས་མི་རབས་བརྒྱུད་དེ་འགོར་འོང་ཟེར་གསུངས་ནུག། ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་མནོ་བསམ་བཏང་ཐངས་འབད་ཐངས་བྱ་ཐངས། ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་པའི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1,000 years to give us our uniqueness. Maybe more than 1,000 years. Multiple generations, history, experience, war, famine, calamity, death, good times, bad times. It took 1,000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we are trying to preserve, protect, restore, and reinforce, sir. འབྲུག་རྒྱལ་ཁབ་འདི་ལམ་ཕྱོགས་གསརཔ་ཅིག་ནང་འགྱོ་མི་དང་བསྟུན་གོམ་ཐེངས་དང་པ་གི་བརྡ་མཚོན་ཅིག་ཨིན་མི་ལས་རིམ་འདི་ནང་ན་གཞོན་ཚུ་གིས་ཁས་བླངས་འབད་ནི་གདམ་ཁ་རྐྱབ་སྟེ་ཡོད་མི་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་དྲིན་དགའ་ཚོར་གསུངས་གནང་ཡི། This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐར་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་བྱིནམ་ཨིན་ས། You helped our future generations take the first steps. The first step is always the most important step. མ་འོངས་པ་ལས་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ས། དུས་སྟོན་འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་སྟག་རི་ཐང་ལུ་རྒྱལ་སྲུང་གི་སྦྱོང་བརྡར་སྤེལ་ཁང་ནང་གཟིགས་ཞིབ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་བཅའ་ཡིག་2023ཅན་མའི་གུ་ལུ་གསུང་གྲོས་འཕྲོ་མཐུད་དེ་སྦེ་གནང་མི་དང་བསྟུན་ད་རེས་གནོད་འགེལ་དང་ཉེས་ཆད་ཀྱི་དོན་ཚན་གུ་ལུ་གསུང་གྲོས་གནང་ཡོདཔ་ཨིན། ཏེ་དོན་ཚན་དེ་གུ་ལུ་གསུང་གྲོས་གནང་པའི་སྐབས་འཐུས་མི་ཚུ་གིས་ཞུ་མི་ནང་མི་ངོ་རྐྱང་ཚུ་ལུ་གནོད་འགེལ་གྱི་ཉེས་ཆད་བཀལ་མི་དང་ཕྱདཔ་ད་ལུ་བདག་སྐྱོང་འདུ་ཚོགས་དང་འཛིན་སྐྱོང་འདུ་ཚོགས་ལུ་བཀལ་མི་དེ་ཉུངམ་མས་ཟེར་ཨིན་མས། གཞུང་སྐྱོང་ལེགས་ལྡན་ཚོགས་ཆུང་གིས་གྲོས་འདེབས་ཕུལ་མི་དང་བསྟུན་ཚོགས་ཁང་དེ་གིས་དོན་ཚན་གསུམ་གྱི་གནོད་འགེལ་ཉེས་ཆད་ཚུ་ཡར་སེང་འབད་ཡོདཔ་ཨིན། ཏེ་དོན་ཚན་གསུམ་དེ་ཡང་ངོ་ཡིག་གི་ཁྲིམས་འགལ་གསལ་སྟོན་དང་བཀོད་ཁྱབ་དང་གཅིག་ཁར་མ་མཐུན་པ་དེ་ལས་ངོ་རྟགས་ཨརཝ་རྐུ་ནི་ཚུ་ཨིན་མས། དེ་ཡང་དོན་ཚན་132དང་135གི་ཉེས་ཆད་དེ་ཧེ་མ་ཉེས་ཁྲ་འབད་ས་ལས་ད་རེས་ཉེས་ཚན་གྱི་དབྱེ་རིམ་བཞི་པ་ལུ་ཡར་སེང་འབད་ཡོདཔ་ཨིན། དེ་བཟུམ་སྦེ་མི་ངོ་གཅིག་གི་བཀོད་ཁྱབ་དང་གཅིག་ཁར་མ་མཐུན་པའི་གནོད་འགེལ་དེ་ཡང་ཧེ་མ་ཉེས་ཁྲ་འབད་ས་ལས་ད་རེས་ཉེས་པ་ཡང་ཕྲ་ལུ་མར་ཕབ་འབད་ནུག། ཏེ་འཐུས་མི་ཚུ་གིས་ཞུ་མི་ནང་འཛིན་སྐྱོང་འདུ་ཚོགས་དང་བདག་སྐྱོང་འདུ་ཚོགས་ཀྱི་ཉེས་ཆད་དེ་ཡར་སེང་འབད་དགོཔ་འདུག་ཟེར་ཨིན་མས། འདི་ནང་ལུ་འབད་དེ་འབད་ཟེར་ཅི་རུང་ད་མར་ཞབས་ཏོག་ལེན་མི་གིས་སྦེ་འཛོལ་སོང་པ་ཅིན་ཏེ་གནམ་མེད་ས་མེད་ཁྲིམས་འདུག་ལགས། ཁོང་གིས་འཛོལ་སོངམ་འདྲཝ་ཁོང་གིས་དུམ་གྲ་ཅིག་ཕར་ཨའི་ཌི་འདི་ད་གསང་བ་འདི་གཞན་མི་ལུ་ཤོར་འདི་གིས་སྦེ་ཡར་སོང་པ་ཅིན་ཏེ་དེ་ཚུ་ལུ་ཁྲིམས་པ་ཐག་ཨིན་པས་ཀྱེ། ད་རེས་ནཱ་རོགས་འགན་ཁུར་ཡར་ལས་མར་ཁོང་ར་ཕྱག་ལཱ་ཡིག་ཚང་ནང་ལུ་དུས་ཚོད་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཁོང་གིས་དུམ་གྲ་རེ་བག་ཡོད་ཀྱི་སྒོ་ལས་ཨིན་ཅི་མིན་ཅི་ཤེས་མཐོང་སྦེ་འཛོལ་སོང་པ་ཅིན་ཏེ་ཁོང་ལུ་འདི་ཉེས་པ་ཡང་དྲགས་སྦེ་བཞག་སྦེ་འབདཝ་ད་འདི་ཏེ་ང་ར་གིས་འདི་སྟབས་ག་དེ་སྦེ་བདེ་ག་ཟེར། ཏེ་དུམ་གྲ་ཅིག་ཡར་ཁོང་མགུ་ཏོ་གུ་ཕྱག་ལཱ་གནང་མི་འདི་ཚུ་གིས་འཛོལ་སོངམ་འདྲཝ་ཅིག་འབད་བ་ཅིན་ཏེ་མར་འོག་ལས་འདི་ཚུ་ལུ་འདི་ཏེ་འཛོལ་ནི་གི་ཉེན་ཁ་སྦོམ་སྦེ་ཡོདཔ་ལུ་བརྟེན་ཏེ་གིས་སྦེ་ང་ར་གིས་འབད་བ་ཅིན་ཏེ་ཉེས་པ་ཡང་དྲགས་མི་དགོཔ་འདི་ཉུང་ར་ཉུང་སྦེ་ཏེ་ཡར་སེང་དགོཔ་ཅིག་མིན་འདུག་ག་ཟེར། ཐང་ཐིག་ཤོར་མི་འདི་ར་ཏེ་ལག་ལེན་འཐབ་ད་ལུ་ཨ་ནི་བདག་འཛིན་འབད་མི་ཚུ་ཨིན་ཟེར་ཞུ་ནི། ད་རུང་ཨ་ནི་འཕྲུལ་རིག་དང་ལྡན་པའི་གི་ཡོད་མི་ཚུ་འདི་ད་གཙོ་བོ་ར་ཨ་ནི་བདག་འཛིན་འབད་མི་ཚུ་ལུ་རག་ལས་ཟེར་ཞུ་ནི། ཨིང་སྐད་ནང་ལས་འབད་བ་ཅིན་པི་ལེཊ་ཕོམ་ཟེར་སླབ་མས། ཨ་ནི་པི་ལེཊ་ཕོམ་གྱི་ཧོསཊ་ག་ཨིན་ན་ཨ་ནི་འདི་ལུ་རག་ལས་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་ར་ཁ་ཐུག་ལས་འབད་བ་ཅིན་དང་པ་ར་གཞུང་གི་ཁ་ཐུག་ལས་དོགས་སེལ་ཅིག་ནཱ་ལུ་ཕུལ། ཏེ་ཚོགས་ཆུང་གིས་ཡང་ད་རུང་ལོག་སྟེ་ར་ཚར་ཅིག་གཟིགས་དགོཔ་ཅིག་འདི་འདུག་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་ལགས། མི་ཅིག་བློ་གཏད་དེ་ལྡེ་མིག་ཅིག་སྤྲོད་བཞག་བཞགཔ་བཟུམ་སྦེ་མས་པ་ལགས། ད་རེས་ཀྱི་ཨ་ནི་འདི་ནང་ལུ་136དང་37ལུ། ཏེ་བློ་གཏད་དེ་གིས་སྦེ་ལྡེ་མིག་ཅིག་ཕར་སྤྲོད་སྦེ་བློ་གཏད་བཞིན་དུ་ར་བློ་གཏད་པའི་མི་གིས་ཧིང་བཀོ་བ་ཅིན་འདི་ཁྲིམས་འདི་གཉིས་བརྩེགས་སྦེ་ཕོག་དགོ་ཟེར་ཞུ་དོ་ལགས། ང་ར་གིས་འབད་བ་ཅིན་ཆུང་ཀུ་མེན་པར། ཏེ་རོགས་མ་པ་ལས་ར་བློ་མ་གཏད་པའི་མི་འདི་བློ་མ་གཏད་བཞིན་དུ་ར་ཨརཝ་བརྐུ་བཀྲ་མ་ཤིསཔ་འབད་བ་ཅིན་ཏེ་བློ་མ་གཏད་ནི་འདི་གིས་ར་ང་བཅས་ཀྱིས་མ་འབད་བར་ཏེ་འདི་ཅང་ཤབ་སྦེ་ཕོག་རུང་བཏུབ་པས་ཟེར། ཏེ་བློ་གཏད་པའི་མི་གུ་ཧིང་བཀོ་མི་མི་འདི་ལུ་འདི་ཏེ་ང་ར་གིས་འབད་རུང་ཡང་ཏེ་ཉེས་པ་ཡང་དྲགས་འདི་མི་ཐུབ་པས་ཟེར། ཏེ་ད་དབྱེ་རིམ་བཞི་པ་ནང་བཀོད་ཚུལ་འདི་ནང་ར་འདི་མེན་པ་ཅིན་འདི་གཞན་འདི་གཉིས་བརྩེགས་འདི་ལས་ཡར་ད་འབད་དེ་འབད་རུང་ཡང་མཐོ་སྦེ་བཀོད་དགོཔ་འདུག་ཟེར་ལགས། ཚོགས་དཔོན་གྱིས་གཞུང་སྐྱོང་ལས་དོན་ཚོགས་ཆུང་ལུ་དཔྱད་ཡིག་འདི་ཆ་འཇོག་མ་གནང་བའི་ཧེ་མ་འཛིན་སྐྱོང་འདུ་ཚོགས་དང་བདག་སྐྱོང་འདུ་ཚོགས་ལུ་ཉེས་ཆད་ཀྱི་གནད་དོན་ཚུད་མི་དོན་ཚན་136དང་137འདི་བསྐྱར་ཞིབ་འབད་དགོ་པའི་བཀའ་རྒྱ་གནང་ཡི། ཏེ་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་དཔྱད་ཡིག་2023ཅན་མ་འདི་གཟའ་མིག་དམར་གྱི་ཚེ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དངུལ་རྩིས་བློན་པོ་དང་འཁྲིལཝ་ད་ད་རེས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་དངུལ་ཀྲམ་30000བྱིན་སྲོལ་ཡོད་མི་འདི་ཡར་སེང་མ་འབད་བའི་ཧེ་མ་ཉེན་བཅོལ་གྱི་ལམ་ལུགས་འདི་ལེགས་ཤོམ་བཟོ་དགོཔ་འོང་ཟེར་ཨིན་མས། ཏེ་བློན་པོ་གིས་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ཆུ་སྨད་ཨུ་ར་གི་འཐུས་མི་ཀརྨ་དབང་ཕྱུག་གིས་དྲི་བ་ཞུ་བའི་ལན་ལུ་ཞུ་ཡོདཔ་ཨིན། ཏེ་དེ་ཡང་བློན་པོ་གིས་ཞུ་མི་ནང་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལས་རིམ་འདི་གྲོང་གསེབ་ཀྱི་མི་སེར་ཚུ་གི་དོན་ལུ་རྐྱངམ་ཅིག་བཟོ་ནི་གི་ཐད་ཁར་འབྲུག་རྒྱལ་ཉེན་སྲུང་ལས་འཛིན་དང་གཅིག་ཁར་ཁ་སླབ་པའི་བསྒང་ར་ཡོད་ཟེར་ཨིན་མས། དྲི་བ་འདི་ན་ཧིང་གནམ་དགུན་གྱི་ཚོགས་ཐེངས་ནང་མོང་སྒར་གྱི་འཐུས་མི་ཀརྨ་ལྷ་མོ་གིས་ཅོག་འཐདཔ་སྦེ་ར་ཞུ་ཡོདཔ་ད་དེ་སྒང་གཞུང་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་འདི་དངུལ་ཀྲམ་30000འབད་ས་ལས་དངུལ་ཀྲམ་200000ལུ་ཡར་སེང་འབད་འོང་ཟེར་ཞུ་ཡོདཔ་ཨིན། ཏེ་སྤྱི་ལོ་2009ཚུན་ཚོད་མི་ངོམ་གཅིག་ཚེ་ལས་འདས་པའི་སྐབས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་དངུལ་ཀྲམ་10000བྱིན་དོ་ཡོདཔ་ད་ལོ་འདི་ནང་ར་དངུལ་ཀྲམ་15000ལུ་ཡར་སེང་འབད་ནུག། དེ་བཟུམ་སྦེ་སྤྱི་ལོ་2017ལུ་དངུལ་ཀྲམ་30000ལུ་ཡར་སེང་འབད་ཡོདཔ་ཨིན་མས། མ་གཞི་ལས་རིམ་འདི་གྲོང་གསེབ་ཀྱི་མི་སེར་ཚུ་ལུ་ཕན་ཐོགས་ནི་གི་དམིགས་གཏད་བསྐྱེདཔ་ཨིན་རུང་ད་རེས་མི་རློབས་ག་ར་ལུ་ཐོབ་སྟེ་ཡོདཔ་ཨིན་མས། ཡར་སེང་རྐྱབ་ནི་གི་དོན་ལུ་འདི་ང་གིས་འབད་བ་ཅིན་སྟབས་མ་བདེཝ་མིན་འདུག་ལགས། ང་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དགོ་པའི་ངེས་ཏིག་འབད་དགོ་པའི་གི་ཏེ་ཕྱག་ལཱ་ཅིག་ཨིན་ཟེར། དེ་འབདཝ་ད་ལུ་ཞིབ་འཇམ་འདི་ང་བཅས་ཀྱིས་བདེ་སྒྲིག་འབད་དགོཔ་འདི་གལ་ཆེ་ཟེར། སྤྲོད་ཚུགསཔ་ག་དེམ་ཅིག་ཡོདཔ་ཨིན་ན་སྤྲོད་མ་ཚུགསཔ་ག་དེམ་ཅིག་ཡོདཔ་ཨིན་ན། གྲོང་གསེབ་ཀྱི་མིའི་ཚེ་སྲོག་གི་ཉེན་བཅོལ་ཨིན་ཟེར་བ་ཅིན་གྲོང་གསེབ་ལུ་ར་ང་བཅས་ཀྱིས་དམིགས་པ་ཅིག་བསྐྱེད་ནི་མ་གཏོགས་ཅིག་པོ་ཏེ་ང་བཅས་ཁྲོམ་ཚོགས་ནང་ལུ་ཕར་སྡོད་མི་ང་བཅས་ར་གི་ཏེ་འོང་འབབ་སྦོམ་སྦེ་ཡོད་མི་འདི་ཚུ་ལུ་འདི་གཞུང་གི་ཁ་ཐུག་ལས་ཏི་རུ་ལོ་གཅིག་ནང་ལུ་ཏི་རུ་109མ་ཕུལ་བ་གིས་འདི་ཏེ་མི་རང་ཅག་ལུ་འདི་ཁེ་ཕན་འདི་སྦོམ་སྦེ་བཟོ་མི་ཚུགས་འོང་ཟེར་ཞུ་ནི་སྦེ་ལགས། ད་རེས་མི་ངོམ་རེ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་ལོ་ལྟར་བཞིན་དུ་དངུལ་ཀྲམ་87རེ་སྤྲོད་དོ་ཡོདཔ་ད་ལྷག་ལུས་དངུལ་ཀྲམ་108འདི་གཞུང་གིས་བཙུགས་དོ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་ཞུ་མི་ནང་ན་ཧིང་གཞུང་གི་ཧོངས་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་སྦེ་དངུལ་ཀྲམ་ས་ཡ་67བཙུགས་ནུག་ཟེར་ཨིནམ་ད་དེ་གིས་མི་རློབས་བརྒྱ་ཆ་90མ་ལངམ་ཅིག་འགབ་ཚུགས་ཏེ་ཡོདཔ་ཨིན་མས། དེ་གིས་སྦེ་བློན་པོ་གིས་འབད་བ་ཅིན་གཞུང་གི་ཧོངས་ལས་ལས་རིམ་འདི་གྲོང་གསེབ་ཀྱི་མི་ཚུ་ལུ་ཕན་ཐོགས་ནི་ཡོདཔ་འདི་ངེས་བདེན་བཟོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་སོང་སྦས་ཁ་གི་འཐུས་མི་གིས་མི་ཌལ་ཨིསཊ་ལུ་ལཱ་འབད་བར་འགྱོ་ནི་གི་དོན་ལས་ལོ་ཚད་མཐོ་ཤོས་ར་29སྦེ་བཞག་མི་གི་ཐད་ཁར་ལུ་ཚ་གྱང་ཡོད་ལུགས་ཀྱི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ལུ་སྐྱེས་ལོ་29ཡན་ཆད་འབད་མི་ཚུ་ཡང་ལཱ་གཡོག་མ་ཐོབ་པར་ཡོདཔ་ལས་ཕྱི་རྒྱལ་ལས་ཕར་ལཱ་གཡོག་གི་གོ་སྐབས་བྱིན་པ་ཅིན་ ལཱ་གཡོག་མེད་པའི་ཚད་གཞི་ཡང་མར་ཕབ་འབད་ནི་གི་ནང་ལུ་ཕན་ཐོགས་ནི་མས་ཟེར་ཨིན་མས། འཐུས་མི་གིས་འབད་བ་ཅིན་སྐྱེས་ལོ་29ཡན་ཆད་འབད་མི་ཚུ་ཡང་ལཱ་གཡོག་ཐོབ་ནི་ནང་ལཱ་ཁག་བཏང་མི་ལུ་བརྟེན་ཁོང་ཆ་ཁྱབ་ཀྱིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དང་གཅིག་ཁར་ཐོ་བཀོད་འབད་དེ་མེན་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་ལཱ་གཡོག་གི་གོ་སྐབས་འཚོལཝ་ཨིན་མས་ཟེར་ཞུ་ཡི། ཁོང་ཆ་ཁྱབ་ད་འདི་ནང་ལུ་ད་གཞུང་གི་ཁ་ཐུག་ལས་བཏང་མི་ནང་ལུ་མ་ཚུད་ད་ལུ་ཏེ་སྒེར་གྱི་ཁ་ཐུག་ལས་ཏེ་མར་ལཱ་གཡོག་ནང་ལུ་ཏེ་ཁོང་གིས་འཚོལ་འགྱོ་ནི་ཅིག་དང་དེ་ལས་ཅིག་འདི་ཏེ་ཡོངས་འབྲེལ་གྱི་ཐོག་ལས་ལགས་ཕེསི་བུཀ་གི་ཐོག་ལས་ཨོན་ལའིན་ནང་ལས་སྦེ་ཨེཔ་ལའི་རྐྱབ་སྟེ་གིས་སྦེ་ཏེ་འགྱོ་ནི། ཏེ་ཨ་ནི་བཟུམ་ཅིག་སྦེ་འགྱོ་འགྱོཝ་ཅིག་འབད་བ་ཅིན་ལགས་ཏེ་ཁོང་ར་གི་ཉེན་སྲུང་ལུ་ཡང་ཐོ་ཕོག་ནི་ཨིནམ་མ་ཚད་ད་ཁོང་ར་གི་ད་ང་བཅས་ར་འདི་སྐྱེ་བོ་ཉེས་ཚོགས་ནང་ལུ་ཡང་ཏེ་ཚུད། ཏེ་དེ་ལས་ཤུལ་ལས་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་འདི་ནང་ལུ་ཏེ་སྲུང་སྐྱོབ་འབད་བའི་སྒང་ལས་དེ་ལས་འདི་ཏེ་ཕྱི་ར་ཕྱི་པའི་ཟེར་ཞུ་ནི་སྦེ་ཨིན་ལགས། དེ་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ཞུ་མི་ནང་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་ལཱ་གཡོག་འཚོལ་ནི་གི་དོན་ལས་ལོ་གི་ཚད་གཞི་འདི་ཁོང་ཆ་ཁྱབ་ཀྱིས་ར་བཀོད་དེ་འོངམ་མས་ཟེར་ཨིན་མས། མང་ཤོས་ཅིག་ཏེ་ཕྱིའི་རྒྱལ་ཁབ་ཀྱི་ལཱ་སྤྲོད་མི་གིས་ཀུ་ཝེཊ་དང་ཀ་ཊར་གྱིས་འབད་དེ་འབད་རུང་ཏེ་ཁོང་གིས་དགོ་པའི་གི་ཞུ་བ་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ང་བཅས་གཞུང་ལུ་ཏེ་ན་གཞོན་དགོ་པའི་གི་ཏེ་ཁོང་གིས་ལཱ་ཕར་འབད་དགོ་པའི་གི་ས་གོ་འདི་ཚུ་མང་ཤོས་ཅིག་ར་ན་གཞོན་གྱིས་འབད་ཚུགས་པའི་གི་ཏེ་མང་ཤོས་ཅིག་ཏེ་ན་གཞོན་དགོ་པའི་གི་ལོ་29ལས་མར་ད་དགོ་པའི་གི་ཏེ་ཕར་ལས་ཞུ་བ་ཡང་ཨ་ནེ་སྦེ་ཨིན་མས། དེ་འབདཝ་ལས་བརྟེན་ཏེ་ཏེ་བཟོ་དགོ་མི་གི་གནད་དོན་དོན་དག་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་ལོ་ཚད་འདི་ཡར་སེང་འབད་བ་ཅིན་སྒེར་སྡེ་ནང་ལཱ་འབད་མི་ཚུ་གིས་ཡང་འབྲུག་ལུ་ཡོད་པའི་ལཱ་གཡོག་ཚུ་བཀོ་བཞག་སྟེ་དེ་བཟུམ་གྱི་གོ་སྐབས་ཚུ་འཚོལ་ནི་བཟུམ་ཅིག་ཡོདཔ་ལས་སྒེར་སྡེ་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་ད་རེས་མང་ཤོས་ཅིག་ར་མི་ཌལ་ཨིསཊ་ནང་མགྲོན་སྐྱོང་གི་ལས་སྡེ་ནང་ལཱ་འབད་མི་འབྲུག་མི་སྟོང་ཕྲག་9ལྷགཔ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚུ་བཙོན་བཀལ་ནུག། ཏེ་འཁྲུན་ཆོད་འདི་ཡང་ཁ་ཙ་གནང་ནུག། བྱ་ངན་འདི་ཡང་དུས་ཅི་སྤྱི་ཟླ་2པའི་ནང་རྩི་རང་རྫོང་ཁག་རྩི་རང་སྟོད་རྒེད་འོག་ནང་ལུ་བྱུང་སྟེ་ཡོདཔ་ད་དེ་ཡང་ཚེ་འདས་སོང་མི་ཉམས་རྒུད་ཕོ་སྐྱེས་དེ་གིས་ཉེས་ཅན་དེ་ལུ་ཚོགས་བརྡ་བཏང་བའི་གི་ཤུལ་ལུ་བྱུང་ཡོདཔ་ཨིན་མས། ཉེས་ཅན་དེ་གིས་བཟའ་ཚང་དེ་བསད་པའི་གི་ཤུལ་ལུ་ཚེ་འདས་ཁོང་རའི་ཁྱིམ་གྱི་རྒྱབ་ཁར་ཡོད་པའི་ཆབ་གསང་གི་ས་མཛོད་ནང་ལུ་བཀོ་ཡོདཔ་ཨིན་མས། ད་རུང་ཉེས་ཅན་ཕོ་སྐྱེས་དེ་ལུ་ཚེ་འདས་བཟའ་ཚང་གི་བུ་ཆུང་ཀུ་ཅིག་ཡོད་མི་གུ་ལུ་གྱི་རྐྱབ་སྟེ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་9བཀལ་ནུག། ཏེ་ཉེས་ཅན་ཕོ་སྐྱེས་དེ་ཆུང་ཀུའི་སྒང་ལས་ར་བཟའ་ཚང་དེ་དང་གཅིག་ཁར་ལུ་སྡོད་དེ་ཡོདཔ་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཨམ་སྲུ་དང་ཨ་ལུའི་སྡེ་ཚན་གྱི་ལག་ལེན་ཞབས་ཏོག་ཚུ་པདྨ་ལྟེ་བ་ལུ་རྩིས་སྤྲོད་ནུག། ཏེ་ཞབས་ཏོག་དེ་ཚུ་གཞུང་འབྲེལ་དུ་གཟའ་ཕུརཔ་གི་ཚེ་རྩིས་སྤྲོད་དེ་ཡོདཔ་ཨིན་མས། ལག་ལེན་གྱི་ཞབས་ཏོག་གྲངས་སུ་ཨམ་སྲུ་དང་ཨ་ལུའི་གྲོགས་རམ་གྱི་བརྒྱུད་འཕྲིན་ཨང་108ཀྱི་ཞབས་ཏོག་དང་ཉེན་སྐྱོབ་དང་དང་ལེན་འབད་ནི་དེ་ལས་གཅེས་སྐྱོང་གི་ཞབས་ཏོག་ཚུ་ཚུདཔ་ཨིན་མས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འཁྲིལཝ་ད་ལུ་ད་རེས་ནང་འཁོད་རྩུབ་སྤྱོད་ཀྱི་རྩོད་རྙོག་སེལ་བའི་སྒང་ཡོད་མི་ཚུ་དང་གཅེས་སྐྱོང་ཚུ་རྩིས་ཏེ་སྦེ་གནད་དོན་200ལྷགཔ་ཅིག་ཡོད་མི་ཚུ་ཡང་པདྨ་ལྟེ་བ་ལུ་རྩིས་སྤྲོད་འོང་ཟེར་བཤད་ཅི། ཏེ་དེ་ཡང་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་དང་ན་ཧིང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་རྒྱ་བྱིན་མི་དང་འཁྲིལ་ཏེ་འབདཝ་ཨིན་མས། ད་དེ་ཡང་ང་བཅས་རའི་གི་རྩིས་སྤྲོད་དགོ་མི་གི་ཏེ་གནད་དོན་འདི་ཏེ་ཅིག་འབད་འབད་བ་ཅིན་ཏེ་ང་བཅས་རའི་ཏེ་ད་སྲིད་བྱུས་བཟོ་མི་དང་དེ་ལས་ང་བཅས་རའི་གི་དབང་འཛིན་གྱི་ལཱ་འབད་ནི་འདི་ནང་ལུ་ཏེ་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་གིས་སྦེ་འདི་བཟུམ་གྱི་རྒྱབ་སྐྱོར་བྱིན་མི་ཏེ་ད་ངེས་གཏན་སྦེ་ཏེ་ད་ཐོན་མི་ཅིག་ཏེ་ང་བཅས་པདྨ་སེ་ཀེ་ཊ་རི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་རྩིས་སྤྲོད་དེ་གིས་སྦེ་ཁོང་གིས་སྦེ་ཏེ་ད་དེ་ལུ་རྒྱབ་སྐྱོར་ཕུལ་ནི་ཨིན་པས་ཟེར་ཞུ་ནི་ལགས། འཛམ་གླིང་བཟའ་སྤྱོད་ལས་རིམ་གྱིས་འབྲུག་དང་གཅིག་ཁར་མཉམ་འབྲེལ་རྒྱ་སྐྱེད་གཏང་ནི་གི་ལཱ་འགོ་བཙུགས་ཡོདཔ་ཨིན་མས། ཏེ་དེ་ཡང་ཨེ་ཤི་ཡ་དང་པེ་སི་ཕིག་ལུ་འཛམ་གླིང་བཟའ་སྤྱོད་ལས་རིམ་གྱི་ལུང་ཕྱོགས་མདོ་ཆེན་འོགམ་ཨེན་ཐི་ཡ་ཝེབ་ཀྱིས་ང་བཅས་རྒྱང་བསྒྲགས་ལུ་བཤད་དེ་ཡོདཔ་ཨིན། མོ་གིས་སླབ་མིའི་ནང་འཛམ་གླིང་བཟའ་སྤྱོད་ལས་རིམ་གྱིས་འབྲུག་ལུ་བཟའ་འཐུང་ཉེན་སྲུང་སྒྲུབ་ནི་དང་མི་སེར་ཞིང་ལཱ་འབད་མི་ཚུ་གི་ལྕོགས་གྲུབ་ཡར་རྒྱས་གཏང་ནི་དེ་ལས་གློ་བུར་གྱི་གནས་སྟངས་ཚུ་ལུ་གདོང་ལེན་འབད་ཚུགསཔ་སྦེ་བཟོ་ནི་གི་ནང་ལུ་ཆ་རོགས་འབད་འོང་ཟེར་བཤད་ཅི། ཏེ་ལུང་ཕྱོགས་མདོ་ཆེན་འོགམ་འདི་འབྲུག་ལུ་ཉིནམ་ལྔ་གི་དོན་ལས་འོང་ཡོདཔ་ཨིན་མས། མོ་གིས་བཤད་མིའི་ནང་ལས་རིམ་དེ་གིས་འབྲུག་པའི་མི་སེར་དང་བདེ་སྲུངཔ་ཚུ་དེ་ལས་རྐྱེན་ངན་འཛིན་སྐྱོང་ལས་ཁུངས་དང་སོ་ནམ་ལྷན་ཁག་ཚུ་དང་གཅིག་ཁར་ལཱ་འབད་ནི་གི་ལས་རིམ་ཡོད་ཟེར་བཤད་ཅི། བསམ་རྩེ་མཁའ་འགྲོ་ཐང་གི་མི་སེར་ཚུ་ཁོང་རའི་གཡུས་ཚན་གྱི་ཉེ་འདབས་ལས་ཕར་གླངམོ་ཆེ་ཅིག་འཁྱམས་སྡོད་མི་དེ་གིས་ཁོང་ལུ་གནོདཔ་མི་བཀལ་ག་མནོ་སྟེ་ཚ་གྱང་ལངམ་ལང་ས་ར་སྡོད་དགོཔ་ཐོན་ཏེ་འདུག། ཏེ་སོ་ནམ་ཞིང་ལམ་ཁ་ལུ་སྣུམ་འཁོར་ཅིག་བཞག་སྟེ་ཡོད་མི་དེ་ད་ས་དྲོ་པ་ལམ་གྱི་འོག་ལུ་ཤེལ་ཚུ་བཅག་སྟེ་ཡོདཔ་སྦེ་མཐོང་ཡོདཔ་ད་སྣུམ་འཁོར་བཞག་ས་གི་ས་གོ་ནང་ལུ་གླངམོ་ཆེ་གི་རྐང་རྗེས་ཚུ་ཡང་མཐོང་ནུག། ཏེ་གླངམོ་ཆེ་དེ་གིས་གཡུས་ཚན་དེ་ནང་ལུ་ལོ་ཐོག་དང་རྒྱུ་དངོས་ཚུ་ལུ་གནོད་སྐྱོན་སྦོམ་སྦེ་ར་རྐྱབ་དོ་ཡོདཔ་ཨིན་མས། མ་གཞི་འཕྲལ་ཁམས་ཅིག་ཁར་བསམ་རྩེ་རྒེད་འོག་བདག་སྐྱོང་དང་ས་གནས་ཀྱི་མི་ཚུ་གིས་གླངམོ་ཆེ་དེ་བདའ་བཏང་སྟེ་ཡོད་རུང་བདུན་ཕྲག་གཅིག་ དེ་ཅིག་གི་ཧེ་མ་ལོག་ལྷོད་དེ་ཡོདཔ་ལས་གནོདཔ་བཀལ་ནི་འགོ་བཙུགས་ནུག། ཏེ་གླངམོ་ཆེ་དེ་གིས་སྣུམ་འཁོར་མེདཔ་བཏང་མི་གིས་མ་དོ་བར་ཉེ་འདབས་ཀྱི་གེ་ཛའི་ཞིང་ཚུ་ལུ་ཡང་གནོད་སྐྱོན་རྐྱབ་སྟེ་ཡོདཔ་ཨིན་མས། ཕུན་ཚོགས་གླིང་རྒེད་འོག་ལྟེ་བ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་རྨ་བྱའི་གཡུས་ཚན་ནང་ལུ་འཐུང་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། ཏེ་མི་སེར་ཚུ་གིས་ཆུ་ལང་མ་ཚུགས་པའི་གི་ཚ་གྱང་གི་སྐོར་ལས་བཤད་མི་ནང་དམིགས་བསལ་གྱིས་གནམ་དགུན་ཆུ་མ་པ་ལས་ར་མི་ཐོབ་པས་ཟེར་ཨིན་མས། ཕུན་ཚོགས་གླིང་རྒེད་འོག་རྨ་བྱའི་གཡུས་ཚན་ནང་གི་མི་ཚུ་འཐུང་ཆུ་ལངམ་སྦེ་ཐོབ་ནི་གི་དོན་ལས་ཆརཔ་ལུ་སྒུག་དགོཔ་ཨིན་མས། ཁོང་ལུ་ཆུའི་རྐ་ཅིག་ཡོད་དེ་ར་འབད་རུང་ཆརཔ་མ་རྐྱབ་པ་ཅིན་རྐ་དེ་སྐམ་འགྱོ་དོ་ཡོདཔ་ཨིན་མས། དེ་བཟུམ་མའི་གི་དུས་ཚོད་ཁར་ལུ་མི་སེར་ཚུ་གིས་སྣུམ་འཁོར་ཚུ་གླ་ཁར་ལེན་ཞིནམ་ལས་ཆུ་དེ་གཙང་ཆུ་ནང་ལས་དབོར་བར་འགྱོཝ་ཨིན་མས། ཏེ་གཡུས་དེ་ནང་ལུ་ཁྱིམ་གུང་པ་50ལྷགཔ་ཅིག་འདུག། पानीको पुरा प्रब्लम छ नि यो, के अरे, विन्टरमा त। ནཱ་ལུ་ཆུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཡོད། གནམ་དགུན་ཆུ་མ་པ་ལས་ར་མི་ཐོབ། དེ་ཁར་སྣུམ་འཁོར་ཚུ་འཚོལ་ཞིནམ་ལས་ཆུ་དེ་གཙང་ཆུ་ནང་ལས་དབོར་བར་འགྱོ་དོ། གནམ་བྱཱར་འབད་རུང་ཆརཔ་རྐྱབ་པ་ཅིན་རྐྱངམ་ཅིག་ཆུ་ཐོབ། དེ་མེན་པར་ཉིམ་ཤར་ཏེ་ར་སྡོད་པ་ཅིན་ཆུ་མི་འོང་། फेरि बेसी घाम लागेपछि पानी हराइहाल्छ। हाम्रो गेवकले दिएको थियो 2003मा। སྤྱི་ལོ་2003ལུ་རྒེད་འོག་གིས་གཡུས་འདི་ནང་ཆུ་བཀལ་བའི་ཤུལ་ལོ་10དེ་ཅིག་ཆུའི་དཀའ་ངལ་མེད་པར་སྡོད་ཅི། ཨིན་རུང་ས་ཡོམ་རྐྱབ་སྟེ་ཆུའི་རྐ་མེདཔ་བཏང་དཔ་ལས་ད་རེས་རྐ་འདི་ཡང་སྐམ་འགྱོཝ་མས། དེ་འབདཝ་ལས་གནམ་དགུན་གཡུས་ཁ་ལུ་མི་ར་མེད། ཏེ་སྣུམ་འཁོར་ཚུ་འཚོལ་ཏེ་སྐོར་ཐེངས་རེ་རྐྱབ་ད་ལུ་དངུལ་ཀྲམ་500རེ་སྤྲོད་དགོ། अब ट्रिपको500गरेर दिनुपर्छ गाडीलाई। गेवकमा पनि हामीले अब जीटीतिर लगायो, तर हेर्दा གནད་དོན་འདི་གི་སྐོར་ལས་རྒེད་འོག་ཚོགས་སྡེ་ནང་ལུ་ཡང་ཞུ་ཡི། འདི་ནང་ལུ་ཀི་ལོ་མི་ཊར་25དེ་ཅིག་གི་ས་ཁར་ཡོད་པའི་ཆུའི་རྐ་གསརཔ་ནང་ལས་ཆུ་བཀལ་ནི་གི་ཐབས་ཤེས་ཚུ་བཏོན་ཡི། འདི་ནང་ལུ་འཛེར་སྒྲོ་སྦོམ་སྦེ་ར་གནས་ནི་མས། དེ་འབདཝ་ལས་ང་བཅས་གཡུས་ཁའི་མི་སེར་ཚུ་གིས་རེ་བ་དང་བློ་གཏད་ས་ཟེར་རུང་བདེ་སྲུང་ཆུའི་ལས་འགུལ་འདི་ལུ་ཨིན། ལས་འགུལ་འདི་མཐར་འཁྱོལ་ཚུགས་པ་ཅིན་རྨ་བྱ་གིས་མ་དོ་བར་སྤ་ཆུ་གཡུས་ཚན་ཚུ་ཡང་ཕན་ཐོགས་འོང་། त्यो पानीले ल्यायो भने चिलाउने मात्र होइन, पाँचथरलाई पनि पुग्छ। ལོ་དག་པ་ཅིག་གི་ཧེ་མ་རྨ་བྱ་གཡུས་ཚན་ནང་སྤ་ཆུ་གཡུས་ཁའི་ཆུའི་རྐ་རྙིངམ་འདི་ཐོབ་སྟེ་ར་འབད་རུང་དེ་གིས་ཕན་ཅིག་ཐོགས་མ་ཚུགས་པས། ཏེ་མི་སེར་ཚུ་གིས་སླབ་མི་ནང་ལུ་དེ་སྒང་ལས་འགུལ་འདི་ལཱ་ལེགས་ཤོམ་སྦེ་མ་འབད་བས་ཟེར་ཨིན་མས། དེ་ཡང་ཆུ་དུང་ཚུ་ལེགས་ཤོམ་སྦེ་མ་བཙུགསཔ་མ་ཚད་ཆུ་མཛོད་ཚུ་ཡང་སྒྲིང་སྒྲིང་ཅིག་མ་རྐྱབ་པས་ཟེར་བཤད་ཅི། ཏེ་རྒེད་འོག་གི་ཧོངས་ལས་མི་སེར་ཚུ་ལུ་ཆུ་མ་ལང་ལངམ་སྦེ་བྱིན་ནི་གི་ལཱ་འགོ་ཡོད་དེ་ར་འབད་རུང་མ་དངུལ་མེད་ནི་དེ་གིས་ལཱ་ཁག་བཏང་དོ་ཡོདཔ་ཨིན་མས། ད་ལས་ཕར་ཆུའི་དཀའ་ངལ་སེལ་ནི་གི་ཐབས་ཤེས་ཚུ་མ་བཏོན་ཚུན་ཚོད་མི་སེར་ཚུ་ལུ་ཆུ་མ་ལངམ་པའི་གི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་དཔལ་སྤྲུལ་གྱིས་བསྡུ་ལེན་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གླ་འཁོར་གྱི་དེད་གཡོགཔ་ཚུ་ལུ་གློག་ཤུགས་གླ་འཁོར་ཚུ་གོང་མཐོ་སུ་སྦེ་བཙོང་སྟེ་ཡོད་པའི་སྐོར་ལས་ཉོགས་བཤད་ཅིག་གུ་ལུ་ཞིབ་དཔྱད་འབད་བའི་བསྒང་འདུག། ཏེ་གློག་ཤུགས་གླ་འཁོར་གྱི་ཇོ་བདག་39གིས་ཁ་ཙ་ཁ་ཉིནམ་དབང་འཛིན་དེ་ལུ་ཉོགས་བཤད་བཀོད་དེ་ཡོདཔ་ཨིན་མས། ཉོགས་བཤད་ཡི་གུ་དེ་ནང་ལུ་ཁོང་ཆ་ཁྱབ་ལུ་སྣུམ་འཁོར་ཚུ་ཡང་ཧེ་མའི་གོང་ཚད་བ་དངུལ་ཀྲམ་འབུམ་ལྷགཔ་ཅིག་གིས་མཐོ་སྦེ་བཙོང་ནུག་ཟེར་ཨིན་མས། ད་རུང་ཡི་གུ་དེ་ནང་ལུ་ཧེ་མ་ཚོང་བསྒྲགས་འབད་བའི་སྐབས་སྣུམ་འཁོར་དེ་ཚུ་འཕྲུལ་ཐོག་ཚར་རེ་བཅའ་བཟོ་འབདཝ་ད་ལུ་ཀི་ལོ་མི་ཊར་400ལྷགཔ་རེ་འགྱོ་བཏུབ་ཟེར་སླབ་སྟེ་ཡོད་རུང་ད་རེས་དེ་ཅིག་འགྱོ་མི་བཏུབ་པས་ཟེར་བཤད་ནུག། ཏེ་གནད་དོན་དེ་གི་ཐད་ཁར་ང་བཅས་རྒྱང་བསྒྲགས་ཀྱིས་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ནི་གི་དཔའ་བཅམ་དོ་ཡོདཔ་ལས་བརྡ་དོན་ཚུ་ཁ་གསལ་སྦེ་ཐོབ་དང་བསྟུན་ཏེ་སྦེ་སྙན་ཞུ་ཕུལ་འོང་ཟེར་ཞུ་ནི། མཱལ་དིབསི་ལུ་སྦེ་Five Nation Championship གི་བཱསི་ཀེཊ་བོལ་འགྲན་བསྡུར་འགོ་འདྲེན་འཐབ་ས་ལུ་ད་རེས་འབྲུག་པའི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་ཕམ་ཡོདཔ་ཨིན། ཏེ་བང་ལ་དེཤ་གི་སྡེ་ཚན་གྱིས་སྐུགས་61ཐོབ་སྟེ་ཡོདཔ་ད་འབྲུག་པའི་སྡེ་ཚན་གྱིས་སྐུགས་53ལས་བརྒལ་ཐོབ་མ་ཚུགས་པས། ད་རེས་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་འབྲུག་པའི་སྡེ་ཚན་གྱི་འགོ་ཁྲིདཔ་རིན་ཆེན་རྡོ་རྗེ་གིས་སླབ་མི་ནང་ད་རེས་ཁོང་གི་ཧོངས་ལས་རྩ་འགེངས་ཏེ་སྦེ་འབད་རུང་མནོ་མནོ་སར་འགྱོ་མ་བཏུབ་ཟེར་ཨིན་མས། ཏེ་ཨིན་རུང་ཤུལ་མའི་རྩེད་འགྲན་ནང་ལུ་ད་རེས་བ་དྲག་སྦེ་རྩེ་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཁ་ཙ་འབྲུག་པའི་སྡེ་ཚན་གྱིས་མཱལ་དིབསི་གི་སྡེ་ཚན་ལས་སྐུགས་10གྱི་རྒྱལ་ཁ་ཐོབ་སྟེ་ཡོདཔ་ཨིན། ནངས་པ་འབྲུག་པའི་སྡེ་ཚན་གྱིས་པ་ཀི་སི་ཐན་གྱི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་དབུ་བཞུགས་མཛད་གནང་ཡི། རྩི་རང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་22ལང་མི་ཕོ་སྐྱེས་ཅིག་ལུ་བཟའ་ཚང་གཉིས་བསད་པའི་ཉེས་པ་ལུ་ཉེས་ཁྲིམས་ཚེ་བཙོན་བཀལ་ནུག། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གླ་འཁོར་གྱི་དེད་གཡོགཔ་ཚུ་ལུ་གློག་ཤུགས་གླ་འཁོར་ཚུ་གོང་མཐོ་སུ་སྦེ་བཙོང་སྟེ་ཡོད་པའི་སྐོར་ལས་ཉོགས་བཤད་ཅིག་གུ་ལུ་ཞིབ་དཔྱད་འབད་བའི་བསྒང་འདུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ཤར་ལྷོ་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་བཟུམ་སྦེ་ལྷོ་དང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་བཞི་པའི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་རྒྱུ་ནོར་ཕྱི་ཁར་བཙོང་ནི་གཤིན་པོའི་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་གི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་དེ་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Tools and Testing Equipment དང་ DG Spares བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཏམ་ཁུའི་ཐོན་སྐྱེད་རིན་བསྡུར་ཚོང་སྒྱུར་འགོ་འདྲེན་འཐབ་ནིའི་ཚེས་གྲངས་འདི་སྤྱི་ཟླ་6པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཏམ་ཁུའི་ཐོན་སྐྱེད་ཚུ་སྤྱི་ཟླ་6པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5ཚུན་བརྟག་ཞིབ་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17924721ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 0525307དང་ 0525379ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རི་ཡེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རི་ཡེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ལས་ཕར་རྒྱལ་ཁབ་ནང་ལུ་ཡོད་མི་ཕམ་གཉིས་ཆ་ར་ལག་གཡོག་འབད་མི་ཨིན་པ་ཅིན་ཕྱི་རྒྱལ་ལས་ཨ་ལུ་གཅེས་སྐྱོང་པ་ཚུ་འཁྱིད་འོང་ཐག་ཆོད་ཟེར་ཨིན་མས། དེ་འབདཝ་ལས་ཕམ་གཉིས་ཆ་ར་གཡོག་ནང་ཨིན་མི་ཚུ་གིས་ཨ་ལུ་གཅེས་སྐྱོང་པ་དགོཔ་ཐོན་པ་ཅིན་ཡོངས་འབྲེལ་འཆར་སྒོ་ www.moic.gov.bt གི་ནང་ལུ་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་དངུལ་རྩིས་ལྷན་ཁག་གིས་གསལ་བསྒྲགས་འབད་མི་ནང་ཁྲལ་བཏབ་མི་ཚུ་གིས་འབྲེལ་ཡོད་ལས་སྡེ་ཚུ་ལས་ཆོག་ཐམ་གནང་སྟེ་དུས་ཡུན་ཟླ་ངོ་གསུམ་གྱི་ནང་འཁོད་ཅ་དམ་ལས་ཁུངས་དང་གཅིག་ཁར་ཐོ་བཀོད་འབད་དེ་ Tax Payer Number ཚུ་ལེན་དགོ་ཟེར་ཨིན་མས། ག་དེ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་འོང་འབབ་ཁྲལ་གྱི་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་འབད་འོང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་ལྟོ་ངེ་གི་ལག་པར་ཡོད་པའི་དམ་སྦྱིས་ནང་ལུ་ཆུ་ཨ་ནི་པག་ཤི་གི་དུ་པ་གི་ཆུ་ཨིན་ལགས། པག་ཤི་གི་དུ་པ་ཆུ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཐབ་དམིགས་བསལ་གྱི་ཐབ་ལགས། ལུ་མ་ཉུང་སུ་ཅིག་ནང་ལུ་པག་ཤི་འདི་མེ་བཏང་འབདཝ་ད་ལུ་དུ་པ་ཚ་ཏོམ་ཐོན་མི་ལགས། དུ་པ་ཚ་ཏོམ་འདི་དུང་ཧུ་རེམ་ནང་ལས་བཏངམ་ད་ལུ་འདི་འདྲེས་སྦྱང་འབདཝ་ད་ལུ་ཆུ་གསར་ཅིག་ར་ཆུ་འདི་ཐོན་མི་ལགས། ཆུ་འདི་ད་ལྟོ་ངེ་གི་ལག་པར་ཡོད་པའི་དམ་སྦྱིས་ནང་ལུ་ཡོད་པའི་གི་ཆུ་འདི་ཨིན་ཟེར་ཞུ་ནི་ལགས། དེ་ཆུ་འདི་ག་ཏེ་ལག་ལེན་འཐབ་སྨོ་ཟེར་བ་ཅིན་ང་བཅས་སོ་ནམ་གྱི་ལོ་ཐོག་ནང་ལུ་ནད་རྐྱེན་རྐྱབ་པའི་འབུཔ་དང་ཡུར་མ་འདི་ཚུ་ནང་ལུ་དེ་འཛིན་སྐྱོང་འབད་ནི་ནང་ལུ་ལག་ལེན་འཐབ་ཨིན་ཟེར་ཞུ་ནི་ལགས། དེ་ཡང་འབུཔ་བསད་ནི་ནང་ལུ་གཅིག། དེ་ལས་ཡུར་མ་བསད་ནི་ནང་ལུ་གཉིས། དེ་ལས་ཧམ་གྱི་ནད་གཞི་བཀག་ཐབས་འབད་ནི་ནང་ལུ་གསུམ་སྦེ་ལག་ལེན་འཐབ་ཨིན་ཟེར་ཞུ་ནི་ལགས། ད་ལྟོ་ནཱ་ལུ་གཟིགས་ཚུགས་མི་འདི་པག་ཤི་གི་དུ་པ་བཏོན་ནི་གི་དོན་ལུ་ཐབ་བཟོ་མི་འདི་ཨིན་ཟེར་ཞུ་ནི་ལགས། ཐབ་འདི་ཡང་ག་དེ་སྦེ་བཟོ་སྟེ་ཡོད་སྨོ་ཟེར་བ་ཅིན་ཇ་རྫས་བསྒྱུར་བཅོས་རྐྱབ་སྟེ་ཐབ་སྦེ་བཟོ་མི་དང་དེ་ལས་རྩི་ས་གི་པ་ཅུ་དེ་ལས་འཇེམ་འདི་ཚུ་ལག་ལེན་འཐབ་སྟེ་བཟོ་སྟེ་ཡོད་ཟེར་ཞུ་ནི་ལགས། ཐབ་འདི་ནང་ལུ་དམིགས་བསལ་སྦེ་བཟོ་སྟེ་ཡོད་པའི་གི་ཇ་རྫས་ཀྱི་ཐབ་འདི་འདི་ཨིན་ཟེར་ཞུ་ནི་ལགས། འདི་ཡང་ཚ་ལ་རྐྱབ་སྟེ་ལུ་མ་མ་ཐུག་པའི་ཁ་ནང་ལུ་བཟོ་སྟེ་ཡོད་ཟེར་ཞུ་ནི། འདི་ནང་ལུ་པག་ཤི་འདི་ནང་ན་བཙུགས་ཞིནམ་ལས་མེ་ལུ་མ་མ་ཐུག་པའི་བཏངམ་ཨིན་ཟེར་ཞུ་ནི། འདི་མེ་བཏངམ་ད་ལུ་དུ་པ་འདི་ཡང་ང་བཅས་ཀྱི་དུ་ཁུང་ནང་ཇ་རྫས་འདི་གུ་དུ་ཁུང་འདི་ཚ་ལ་རྐྱབ་སྟེ་སྦེ་ཡོད་ཟེར་ཞུ་ནི་ལགས། འདི་ནང་ལས་བཏོནམ་ཨིན་ཟེར་ཞུ་ནི་ལགས། པག་ཤི་གི་ཆུ་བཏོན་ནི་གི་དོན་ལུ་རྒྱུ་འདི་ག་ཅི་ལག་ལེན་འཐབ་སྨོ་ཟེར་བ་ཅིན་ལྡུམ་ར་རིག་པ་ནང་ལུ་ཚོད་བསྲེ་འདི་ཚུ་བཙུགས་འབདཝ་ད་ལུ་གཟེབ་སྦེ་བཙུགས་མི་པག་ཤི་གི་ཁཝ་ཉིམ་འདི་ཚུ་ལག་ལེན་འཐབ་མ་བཏུབ་མི་འདི་ཚུ་ནཱ་ལུ་ལག་ལེན་འཐབ་ཡི་ཟེར་ཞུ་ནི་ལགས། འདི་དང་འབྲེལ་ཏེ་ང་བཅས་ཀྱིས་སོ་སོ་པག་ཤི་གསརཔ་འདི་ཡང་ལག་ལེན་འཐབ་བཏུབ་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ཆུ་མངམ་སྦེ་ཐོནམ་ལས་སྤུས་ཚད་ལེགས་ཤོམ་མི་འོང་པས་ཟེར་ཞུ་ནི་ལགས། པག་ཤི་འདི་ཐབ་འདི་ནང་ལུ་མེ་བཏང་འབདཝ་ད་ལུ་དུ་པ་ཚ་ཏོམ་འདི་དུ་ཁུང་རེངམ་འདི་ནང་ལུ་སྦེ་འགྱོཝ་ཨིན་ཟེར་ཞུ་ནི་ལགས། དུ་ཁུང་རེངམ་འདི་ནང་ལུ་འགྱོ་འབདཝ་ད་ལུ་འདྲེ་སྦྱང་ཞིནམ་ལས་འདྲེ་སྦྱང་པའི་སྐབས་སུ་ལུ་ཆུ་འདི་འགྱུར་སྦེ་ཆུ་འདི་ལོག་སྟེ་ར་དུ་ཁུང་འདི་མར་ད་གཡོ་སུ་ཅིག་ཨིན་འདི་གིས་འདི་ནང་ལུ་འོང་སྦེ་ནཱ་ང་བཅས་ཀྱིས་ནཱ་ལུ་བསྡུ་ནི་ཨིན་ཟེར་ཞུ་ནི་ལགས། འདི་ནཱ་ལུ་མཐོང་ཚུགས་མི་ཆུ་འདི་པག་ཤི་དུ་པ་གི་ཆུ་ཨིན་ཟེར་ཞུ་ནི་ལགས། འབྲུག་གཞུང་དང་ཇ་པཱན་གཞུང་གིས་མཐུན་འབྲེལ་འདི་སྤྱི་ལོ་1964ལས་འགོ་བཙུགས་ནུག། ཇ་པཱན་གཞུང་གི་གྲོགས་རམ་ལས་བརྟེན་ལྡུམ་ར་རིག་པའི་གི་ལས་འགུལ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་འདི་སྤྱན་འབུལ་ཞུཝ་ཨིན། སྐུ་གཟུགས་བཟང་པོ། ངེ་གི་མིང་འདི་ཀི་ལི་ཚེ་རིང་ཟེར་སླབ་ཨིན། ཏེ་ང་ནཱ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་ནང་ལུ་ས་གི་བཅུད་དང་སྔོ་ཤིང་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཟེར་ཞུ་ནི། ད་རིས་ཀྱི་ང་བཅས་ཀྱི་གློག་བརྙན་འདི་ནང་ལུ་ད་འགྲེམས་སྟོན་དང་སྦྱོང་བརྡར་བཟུམ་ཅིག་སྦེ་ཏེ་ནོར་གྱི་ལུད་འདི་ག་དེ་སྦེ་བཟོ་ནི་ཨིན་ན་ག་དེ་སྦེ་བཞག་ནི་ཨིན་ན་ཏེ་འདི་དང་གཅིག་ཁར་ག་ཅི་ར་སླ་བསྲེ་རྐྱབ་བཏུབ་ཨིན་ན་གི་སྐོར་ལས་ནཱ་ལུ་སྦྱོང་བརྡར་བཟུམ་ཅིག་སྦེ་ཞུ་ནི་ཨིན་ཟེར་ཞུ་ནི་ཨིན། ཏེ་ང་བཅས་ར་གཡུས་སྒོ་ཁག་འདི་ཚུ་ནང་ལས་ཕར་ལུད་འདི་ཚུ་ཕར་དང་ཚུར་བསྐྱལཝ་ད་ཏེ་བཟོཝ་ད་ལུ་ཏེ་ཡང་ཉིམ་གི་ཐེམ་པ་ཅིག་གུ་ཕོག་ཡང་ཆརཔ་ཕོག་ས་ལུ་བཞག་སྟེ་གི་སྦེ་བཅུད་འདི་ཚུ་ཉམས་འགྱོཝ་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ཀྱི་ནཱ་ལུ་འགྲེམས་སྟོན་འདི་ནང་ལུ་ནོར་གྱི་ལུད་འདི་ག་དེ་སྦེ་ལུད་ལེགས་ཤོམ་སྦེ་བཟོ་ནི་ཨིན་ན་ད་འདི་དང་གཅིག་ཁར་ཡང་ཅིན་ཤིང་གི་ཞོག་ཁོག་ཡང་ཅིན་ཤིང་གི་ཕྱེ་ཏེ་དེ་མེན་རུང་ཏེ་ཨོམ་ཇི་དང་ཤུག་པ་ཏེ་སྲུ་མ་འདི་ཚུ་ཏེ་སླ་བསྲེ་རྐྱབ་སྟེ་གི་སྦེ་ཏེ་ནོར་གྱི་ལུད་དང་གཅིག་ཁར་ལུད་བཟོ་ཐངས་ཀྱི་གོ་རིམ་རིམ་པ་འདི་ཚུ་ནཱ་ལས་ཕུལ་ནི་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་གཞན་ད་ལུད་དང་ལེགས་ཤོམ་སྦེ་བཟོ་ནི་གི་དོན་ལུ་གཞན་ཅ་ཆས་དང་སོ་སོ་ལུད་བཟོ་ནི་གི་དོན་ལུ་ཐེབ་བོ་ཀ་ཤི་གི་ལུད་དེ་ལས་གཞན་སྨན་རྫས་ཀྱི་རེ་བླུག་བཏུབ་ཨིན། ཨ་ནི་འདི་ཚུ་ཡང་ག་དེ་སྦེ་བཏོན་ནི་གི་སྐོར་ལས་རིམ་པ་བཞིན་དུ་སྦེ་ནཱ་ལས་མར་ཞུ་ནི་ཨིན་ཟེར་ཞུ་ནི། ད་ནཱ་ལས་མར་ལུད་བཟོཝ་ད་ལུ་ཅ་ལ་ངེས་པར་དུ་དགོ་པའི་གི་ཅ་ཆས་ཚུ་གི་སྐོར་ལས་ཏེ་བཤད་པ་དུམ་གྲ་ཅིག་ཞུ་ནི་ཞུ་ནི། ཏེ་དང་པ་ར་ཏེ་ལུད་བཟོ་བའི་སྐབས་ལུ་ཏེ་ད་ནོར་གྱི་ཁྱིམ་ནང་ལས་ད་ནོར་གྱི་ལུད་ནོར་གྱི་གདན་དང་ནོར་གྱི་ཨ་ཝ་གཅིག་ཁར་སླ་བསྲེ་ཡོད་མི་གི་ལུད་འདི་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་རིས་ཀྱི་ནང་ལུ་ད་རིས་ཀྱི་འགྲེམས་སྟོན་འདི་ནང་ལུ་ཏེ་ནཱ་བུ་གིས་གཟིགས་པ་ཅིན་ནོར་གྱི་ལུད་འདི་ནང་ལུ་ཏེ་ཆུ་གི་ཚད་གཞི་འབད་བ་ཅིན་ད་ཆུ་གི་ཚད་གཞི་འདི་ལེ་ཤ་འདུག། ད་ཨ་ནི་འབད་བ་ཅིན་ཆུ་གི་ཚད་གཞི་ཡོདཔ་ཅིག་བརྒྱ་ཆ་80དེམ་ཅིག་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ནོར་གྱི་ལུད་ཨ་ནི་འདི་ལག་ལེན་འཐབ་ད་ལུ་ཏེ་ཆུ་སོ་སོ་སྦེ་བླུག་མི་དགོ་ཟེར་ཞུ་ནི་ཨིན་ལགས། ནོར་གྱི་ལུད་ནང་ར་ཆུ་འདུག། ཨིན་དེ་ར་འབད་ཟེར་ཅི་རུང་ག་དེམ་ཅིག་སྦེ་ནོར་གྱི་ལུད་འདི་སྐམ་ཙམ་ཅིག་སྦེ་ལག་ལེན་འཐབ་པ་ཅིན་ཆུ་གི་ཚད་གཞི་འདི་བརྒྱ་ཆ་60དེམ་ཅིག་ང་བཅས་ཀྱིས་ཆུ་བླུགས་ཏེ་ལག་ལེན་འཐབ་དགོ་ཟེར་ཞུ་ནི་ཨིན། ཏེ་གཉིས་པ་ད་ང་བཅས་ར་ད་བྱ་གི་གསོ་སྐྱོང་ཁང་ནང་ལས་ཐོན་པའི་ཏེ་བྱ་གི་གདན་དང་ཨ་ཝ་སླ་བསྲེ་ཡོད་མི་འདི་ཡང་ཏེ་ལག་ལེན་འཐབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན། ཏེ་འདི་ཚུ་བྱ་གི་ལུད་འདི་ཚུ་ཅིག་ལེགས་ཤོམ་མེདཔ་ལས་དེ་གིས་ལུད་གཞན་མི་འདི་ཚུ་ལེགས་ཤོམ་སྦེ་ལུད་བཟོ་ནི་ནང་ཏེ་ཕན་པ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་གསུམ་པ་ཟེརཝ་ད་ལུ་ཏེ་མ་པ་ད་རིས་ཀྱི་ནང་ལུ་འདི་ཤིང་གི་ཞོག་ཁོག་འདི་ཚུ་དང་ཤིང་གི་ཕྱེ་འདི་ཚུ་ལག་ལེན་འཐབ་དོ་ཟེར་ཞུ་ནི་ཨིན། ད་ཨ་ནི་འདི་ད་ནོར་གྱི་ལུད་དང་ཏེ་བྱ་གི་ལུད་འདི་ཚུ་གཅིག་ཁར་སླ་བསྲེ་འབད་ཞིནམ་ལས་ད་ཨ་ནི་ལུད་འདི་ཚུ་རུལ་ཞིནམ་ལས་ད་ལུད་འདི་ཚུ་ལེགས་ཤོམ་སྦེ་བཟོ་ནི་ཨིན་ཟེར་ཞུ་ནི་ཨིན། ད་ཨ་ནི་ག་དེམ་ཅིག་སྦེ་ཤིང་གི་ཞོག་ཁོག་དང་འདི་ཚུ་མ་ཐོབ་དེ་ར་འབད་རུང་ཏེ་བྱ་གི་ཤུག་པ་ཏེ་བྱ་གི་ཨོམ་ཇི་འདི་ཚུ་ལག་ལེན་འཐབ་རུང་བཏུབ་ཟེར་ཞུ་ནི་ཨིན། དེ་འབདཝ་ལས་ད་ལུད་ངོ་མ་བཟོ་ནི་གི་འདི་ནང་ལུ་ཏེ་ཅ་ཆས་ནོར་གྱི་ཁྱིམ་ནང་ལས་ཐོན་པའི་ནོར་གྱི་གདན་དང་ནོར་གྱི་ལུད་ཏེ་རབ་བྱུང་པ་ཅིན་དེ་ལས་ བྱ་གསོ་སྐྱོང་ཁང་ནང་གི་བྱ་གི་ལུད་དང་དེ་ལས་ད་ང་བཅས་ད་ལྟོ་ཚུ་འགྲེམས་སྟོན་ནང་བཟུམ་ཅིག་འབད་བ་ཅིན་ཤིང་གི་བཞོ་ཁོག་དང་ཕྱེ་གིས་སྦེ་ཏེ་སླ་བསྲེ་རྐྱབ་ཞིནམ་ལས་ལུད་བཟོཝ་ཨིན་ཞུ་ནི་ཨིན་ལགས། ལུད་བཟོཝ་ད་ལུ་ཅ་ཆས་ངོ་མ་འདི་ཚུ་མེན་ཏེ་ར་འབད་རུང་གཞན་ཅ་ཆས་སོ་སོ་ཡང་དགོཔ་དག་པ་ཅིག་ཟེར་ཞུ་ནི་ཨིན། དེ་ཡང་ཅ་ཆས་འདི་ཚུ་ཡོད་རུང་བཏུབ་མེད་རུང་བཏུབ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་བླུག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན། དེ་ནང་ལས་དང་པ་འདི་ར་ཏེ་ཤིང་གི་ཡན་ལག་འདི་ཚུ་ལས་བཟོ་བའི་གི་ཤིང་གི་སེན་མོ་འདི་ཡང་བླུག་ཚུགས་པ་ཅིན་ལུད་ནང་ལུ་གནམ་མེད་ས་མེད་ལེགས་ཤོམ་ཨིན་ཞུ་ནི་ཨིན་ལགས། དེ་ཡང་ལུད་ཀྱི་བཅུད་ཆུ་གི་ཚད་གཞི་འདི་ཚུ་ཏེ་སེན་མོ་འདི་ནང་ལུ་ལེགས་ཤོམ་སྦེ་བཟུང་བཞག་ཚུགས། ད་སེན་མོ་འདི་བླུག་པ་ཅིན། དེ་མ་ཚད་ད་རུང་གཞན་བླུག་ཚུགས་པ་ཅིན་བྱ་གི་ཨོམ་ལྕི་ལས་བཟོ་བཟོ་བའི་གི་ལུད་དང་ལུད་བོ་ཀ་ཤི་ཟེར་མི་འདི་ཡང་ཏེ་བླུག་ཚུགས་པ་ཅིན་ལུད་འདི་ཚུ་འཇམ་ཏོང་ཏོ་སྦེ་ལེགས་ཤོམ་སྦེ་རིལ་ནི་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ཏེ་གསུམ་པ་འདི་ལུ་ད་ང་བཅས་ར་གི་ནཱ་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་ཀྱི་ཆུ་ཏེ་ཆུ་གི་ཨམ་འདི་ཡང་ཏེ་ལུད་དང་གཅིག་ཁར་སླ་བསྲེ་འབད་ཚུགས་པ་ཅིན་ལུད་འདི་ཚུ་དུས་ཡུན་ཐུང་ཀུ་ཅིག་གི་ནང་ལུ་ལུད་འདི་ཚུ་སྤུས་ཚད་ཅན་ཅིག་ལུ་འགྱུར་ནི་གི་ནང་ལུ་ཡང་ཏེ་ཁེ་ཕན་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་ལུད་བཟོ་བའི་སྐབས་ལུ་ང་བཅས་ཀྱི་སེན་མོ་དང་ཏེ་ནཱ་ང་བཅས་ར་གི་སོ་ནམ་ནང་ཕན་ཐོགས་པའི་གི་སྲོག་ཆགས་ད་བམ་སོ་ལུ་ཤཱན་ཟེར་མི་ད་ཨ་ནི་འདི་ཏེ་བླུགཔ་འདྲཝ་ཅིག་འབད་བ་ཅིན་ཕར་ལུད་ནང་མ་བླུག་པའི་ཧེ་མ་ཏེ་ནཱ་སེན་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་རྐྱབ་སྟེ་བླུག་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན། དེ་ཡང་ཏེ་ཨ་ནི་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་འདི་ཚུ་ཡོད་མི་ཆུ་འདི་ཏེ་ཨ་ནི་སེན་མོ་ནང་བླུགཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྲོག་ཆགས་འདི་ཚུ་སེན་མོ་ནང་ལེགས་ཤོམ་སྦེ་འཛུལ་ཏེ་གིས་ཏེ་སེན་མོ་འདི་ཕར་ལུད་བཟོ་ནི་གི་ནང་བླུགཔ་ད་ལུ་ཏེ་སྲོག་ཆགས་འདི་ཚུ་ག་ར་ནཱ་དར་ཁྱབ་འགྱོ་སྟེ་གིས་སྦེ་ཏེ་སྤུས་ཚད་ཅན་གྱི་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལུ་བཟོ་ཚུགས་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ད་གཞན་ཨོམ་ལྕི་གིས་བཟོ་བཟོ་བའི་གི་ཏེ་ང་བཅས་ར་གི་བོ་ཀ་ཤི་གི་ལུད་འདི་ཡང་ཏེ་སེན་མོ་དང་གཅིག་ཁར་སླ་བསྲེ་འབད་དེ་བླུག་ཚུགས་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་བོ་ཀ་ཤི་གི་ལུད་འདི་གིས་ནོར་གྱི་ལུད་དང་བྱ་གི་ལུད་ཚུ་ནང་ལས་དྲིམ་ཡང་མ་ནམ་པར་བཟོ། དེ་གིས་ཡང་མ་ཚད་ཏེ་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལེགས་ཤོམ་སྦེ་བཟོ་ནི་ནང་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ད་ཨ་ནི་བམས་ཀྱི་ཆུ་འདི་དང་ཏེ་བོ་ཀ་ཤི་གི་ལུད་འདི་སེན་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་གི་ལུད་བཟོ་ནི་ནང་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་ལས་ད་ཤིང་གི་བཞོ་ཁོག་དང་ཏེ་བྱ་གི་ལུད་ཚུ་ཏེ་ད་ནཱ་ལུ་འབད་བ་ཅིན་ཡོདཔ་ཅིག་ཅ་ཅིག་ཅིག་འདྲན་འདྲ་འདུག། ད་ཨ་ནི་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་སླ་བསྲེ་ལེགས་ཤོམ་སྦེ་སླ་བསྲེ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་བྱ་གི་ལུད་དང་གཅིག་ཁར་ད་ཤིང་གི་བཞོ་ཁོག་འདི་ཚུ་ལེགས་ཤོམ་སྦེ་སླ་བསྲེ་ཞིནམ་ལས་ཏེ་དེ་གི་ཤུལ་ལས་འབད་བ་ཅིན་ད་ཨ་ནི་སླ་བསྲེ་མི་འདི་དང་གཅིག་ཁར་ད་ནོར་གྱི་ལུད་ཚུ་བླུགས་ཏེ་གིས་སྦེ་ཏེ་གོ་རིམ་བཞིན་དུ་སྦེ་ལུད་ཚུ་བཟོཝ་ཨིན་ཟེར་ཞུ་ནི་ཨིན་ལགས། ད་ལུད་འདི་ཚུ་བཟོ་བའི་གི་སྐབས་ལུ་དང་པ་ར་ས་གོ་འདི་ད་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ས་གོ་འདི་སྒལ་པ་ནང་ཁམས་ཅིག་ཁར་སྦེ་དེ་ལས་ཕར་ཉིམ་གི་ཐེམ་པ་གཅིག་གུ་མ་ཕོག་པར་ད་ཐོག་ཁ་ལས་ཁྱིམ་ཐོག་ཡོད་པ་ཅིན་རབ་ཨིན་ཟེར་ཞུ་ནི་ཨིན་ལགས། ད་ལུད་བཟོ་ནི་གི་ཁྱིམ་འདི་ནང་ལུ་ཁྱིམ་ཐོག་བཀབ་ཚུགས་པ་ཅིན་རབ་ཨིན། ད་ཁྱིམ་ཐོག་མ་བཀབ་སྟེ་འབད་བ་འདྲཝ་ཅིག་འབད་བ་ཅིན་ད་ཤུལ་ལས་དང་པ་ལུད་བཟོ་ཚརཝ་ད་ལུ་དེ་གི་ཐོག་ཁ་ལས་ཆུ་ཤོག་གིས་ལེགས་ཤོམ་སྦེ་སྤུབ་བཞག་དགོ། དེ་མ་ཚད་ལུད་བཟོ་བའི་གི་ས་འདི་ནང་ལུ་ད་སྒལ་པ་ཙམ་ཅིག་སྦེ་ཆུ་འཁྱིལ་ཏེ་སྡོད་ནི་མི་འོང་ཟེར་ཞུ་ནི་ཨིན་ལགས། ནམ་ར་འབད་རུང་ཨ་ནི་འབདཝ་ལས་བརྟེན་ཏེ་སྦེ་ད་གྱིབ་མ་ནང་ཁམས་ཅིག་ཁར་ཏེ་ཆུ་མ་འཁྱིལ་གྱི་ས་གོ་ནང་ལུ་ཏེ་ལུད་བཟོ་ནི་འདི་འགོ་བཙུགས་དགོ་ཟེར་ཞུ་ནི་ཨིན། ད་ལུད་བཟོ་བའི་གི་ནང་ལུ་ཡང་ཏེ་དང་པ་ར་ད་ནོར་གྱི་ལུད་དང་སོག་མ་སླ་བསྲེ་ཡོད་མི་འདི་ཏེ་ང་བཅས་ཀྱིས་མར་འོག་ལུ་གདན་འདི་བཙུགས་ནི་ཨིན་ཟེར་ཞུ་ནི་ཨིན། ད་དེ་སྦེ་ནོར་གྱི་ལུད་ཀྱི་ཐོག་ཁ་ལས་མར་ཏེ་ད་ཅི་ང་བཅས་ཀྱིས་སོག་མ་དང་ཏེ་བྱ་གི་ལུད་སླ་བསྲེ་འབད་མི་ཚུ་ཏེ་བླུག་དགོ་ཟེར་ཞུ་ནི་ཨིན་ལགས། ད་ནོར་གྱི་ལུད་ཚུ་ཏེ་འོག་ལས་བླུགས་ཚར་ཞིནམ་ལས་ཏེ་འདི་དང་གཅིག་ཁར་ད་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་ད་ཅི་སླ་བསྲེ་འབད་ཡོད་མི་ཤིང་གི་བཞོ་ཁོག་དང་དེ་ལས་བྱ་གི་ལུད་བླུག་དགོ་ཟེར་ཞུ་ནི་ཨིན། ཏེ་དེ་གི་ཤུལ་ལས་ཏེ་བླུག་ཚུགས་པ་ཅིན་ཏེ་ང་བཅས་ར་གི་ཏེ་སེན་མོ་དང་གཅིག་ཁར་སླ་བསྲེ་ཡོད་མི་གི་ཏེ་སྲོག་ཆགས་ཀྱི་ཆུ་འདི་ཏེ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་བཟུམ་སྦེ་ར་དེ་ལས་ད་ཅོག་འཐདཔ་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ནོར་གྱི་ལུད་ཀྱི་ཚར་གཅིག་བླུག། ཏེ་དེ་གི་ཐོག་ཁ་ལུ་ཏེ་ང་བཅས་ཀྱིས་ཤིང་གི་བཞོ་ཁོག་དང་བྱ་གི་ལུད་འདི་བླུགས་སྦེ་ཏེ་ང་བཅས་ཀྱིས་ཏེ་ལུད་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ད་ལུད་འདི་ཚུ་ག་ར་རྩིགཔ་ཞིནམ་ལས་ད་ལུད་ཀྱི་ཐོག་ཁ་ལས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ཤིང་གི་ཞོག་ཁོག་དང་ད་ཅི་བྱ་གི་ལུད་སླ་བསྲེ་འབད་མི་འདི་ཚུ་ཐོག་ཁ་ལས་སྦེ་ག་ར་ལེགས་ཤོམ་སྦེ་འདྲ་མཉམ་སྦེ་སྤུབ་དགོ་ཟེར་ཞུ་ནི་ཨིན་ལགས། འདྲ་མཉམ་སྦེ་སྤུབ་ཚར་ཞིནམ་ལས་ཏེ་དེའི་ཐོག་ཁ་ལུ་ད་རུང་སྲིན་མོ་གི་རིགས་དང་འདི་ཚུ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། ད་ཨ་ནི་ལེགས་ཤོམ་སྦེ་སྤུབ་གེ་ལགས། ས་ཆ་ང་བཅས་ཀྱིས། ཨ་ནི་འདི་ཚུ་ལེགས་ཤོམ་སྦེ་སྤུབ་ཚར་ཞིནམ་ལས་ད་དེའི་ཐོག་ཁ་ལས་སྲིན་མོ་འདྲཝ་བླུག་ནི་འབད་བ་ཅིན་ད་རུང་ཨ་ནི་ཡང་ཁྱབ་ཆེ་ཏོག་ཏོ་སྦེ་ད་ཐོག་ཁ་ལས་ག་ར་འདྲན་འདྲ་སྦེ་ཁྱབ་ཚུགསཔ་ཅིག་སྦེ་བླུག་དགོ་ཞུ་ནི་ཨིན་ལགས། ཨ་ནི་བླུག་ཚར་ཞིནམ་ལས་འབདན་ཏེ་མཇུག་ར་ལུད་ཤོག་འདྲཝ་ཡང་ན་ཏིག་པ་འདྲཝ་ཅིག་གིས་སྦེ་ཉིམ་གི་ཐོག་ཁར་སྤུབ་དགོ་ཞུ་ནི་ཨིན། ད་མཇུག་ར་ད་ལུད་འདི་ཚུ་ཨ་ནི་སྦེ་རྩིགཔ་ཚར་ཞིནམ་ལས་ད་ལུད་འདི་བཟོ་ཚར་ཡི་ག་ཟེར་བ་ཅིན་ད་རུང་བཟོ་མ་ཚར་ཞུ་ནི་ཨིན་ལགས། ད་ལུད་འདི་ཨ་ནི་སྦེ་རྩིགཔ་བཞག་ཞིནམ་ལས་ཟླ་ངོ་གསུམ་དེམ་ཅིག་གི་རིང་ལུ་ཨ་ནི་སྦེ་རྩིགཔ་བཞག་དགོ་ཞུ་ནི་ཨིན། ད་འདི་ཨ་ནི་སྦེ་ཟླ་ངོ་གསུམ་གྱི་རིང་ནང་ལུ་ད་ལྟོ་ནཱ་ང་བཅས་ཀྱི་ནཱ་ཀཝ་གི་ད་ནོར་གྱི་ལུད་ལེམ་ཡུསི་འབདཝ་ལག་ལེན་འཐབ་ད་ལུ་འདི་ད་ཆུ་འདི་ཚུ་གནམ་མེད་ས་མེད་བླུག་མི་དགོ་པས། ད་ག་དེམ་ཅིག་སྦེ་ནོར་གྱི་ལུད་སྐམ་ཡུསི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ཆུ་གི་ཚད་གཞི་འདི་བལྟ་དགོཔ་གལ་ཆེ་ཟེར་ཞུ་ནི་ཨིན། གཅིག་ད་ཆུ་གི་ཚད་གཞི་འདི་ཡང་ལུད་ཀྱི་བརྒྱ་ཆ་60་དེམ་ཅིག་ནང་བཞག་ཚུགས་པ་ཅིན་ལུད་འདི་ཚུ་ལེགས་ཤོམ་སྦེ་རུལ་ཏེ་གི་སྦེ་ཏེ་རང་ནཱ་ཞིང་ནང་ལག་ལེན་འཐབ་ཚུགས་ཞུ་ནི་ཨིན། གཉིས་པ་ཟེརཝ་ད་ལུ་ད་ལུད་འདི་རྩིགཔ་ཚར་ཞིནམ་ལས་ད་ལེགས་ཤོམ་སྦེ་ཤོག་གུ་ཡང་ན་ཏིག་པ་གིས་ལེགས་ཤོམ་སྦེ་སྤུབ་བཞག་དགོ་ཞུ་ནི་ཨིན་ལགས། ཉིམ་ཡང་ཅིན་ཆརཔ་འདི་ཚུ་གིས་ཐེམ་པ་གཅིག་གུ་མར་རེག་ནི་འདི་མ་པ་ལས་མི་འོང་ཟེར་ཞུ་ནི་ཨིན། ད་གསུམ་པ་ཟེརཝ་ད་ལུ་ད་ལུད་འདི་ཚུ་བཟོ་ཚར་ཡི། ད་བཟོ་ཚར་ཞིནམ་ལས་ད་ཞིང་ནང་ལག་ལེན་འཐབ་ད་ལུ་ཞིང་ནང་སྤུངས་ཤིང་སྤུངས་ཤིང་སྦེ་བཞག་ནི་མེན་པར་ད་ལག་ལེན་འཐབ་ནི་གི་ཉིནམ་འདི་ནང་ལུ་ར་ནཱ་ལས་འབང་ཞིནམ་ལས་ས་དང་གཅིག་ཁར་སླ་བསྲེ་འབད་དེ་སྦེ་ལུད་འདི་ལག་ལེན་འཐབ་གནང་ཟེར་ཞུ་ནི་ཨིན། ད་ལུད་འདི་ཨ་ནི་སྦེ་ཟླ་ངོ་གསུམ་གྱི་རྒྱབ་ལས་འབད་བ་ཅིན་ལུད་འདི་ང་བཅས་ར་གི་ཚལ་ཞིང་ནང་འབད་རུང་ད་ལྡུམ་ར་ནང་འབད་རུང་ཏེ་མ་བཏུབ་བཏུབ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། ད་ལུད་བཟོ་ནི་གི་ལེའུ་གཉིས་པ་ནང་བཟུམ་ཅིག་འབད་བ་ཅིན་ད་ང་བཅས་རའི་ཁྱིམ་གྱི་མཐའ་འཁོར་ལས་ཕར་ད་ཚོད་བསྲེ་གི་ལྡུམ་ར་ཆུང་ཀུ་རེ་ཡོད་པ་ཅིན་ད་འདི་ནང་ལུ་བླུག་ནི་གི་ལུད་བཟོ་ནི་གི་ད་ཐབས་ཤེས་འཇམ་ཏོང་ཏོ་ཅིག་སྟོན་ནི་ཨིན་ཟེར་ཞུ་ནི་སྦེ་ཨིན། ད་འདི་གི་ལུད་བཟོ་ནི་གི་ས་ཁོངས་འདི་ཡང་ད་ཅི་ལུད་ཡང་ནོར་གྱི་ལུད་བཟོ་དོ་བཟུམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ས་ཁོངས་འདི་གདམ་ཁ་རྐྱབ་ད་ལུ་ཏེ་ཡང་ཅིན་ཤིང་གི་འོག་ལུ་ཡང་ཅིན་ཁྱིམ་ཐོག་ཡོད་ས་ལུ་ཏེ་གདམ་ཁ་རྐྱབ་ཚུགས་པ་ཅིན་ལེགས་ཤོམ་ཨིན་ལགས། ད་ཉིམ་གི་ཐེངས་མ་གཅིག་གུ་མ་ཕོག་ཆརཔ་གི་གནམ་མེད་ས་མེད་ཤུགས་སྦེ་མ་ཕོག་ས་ས་གོ་ནང་ལུ་ཏེ་ཨ་ནི་སྦེ་འབདཝ་ད་ལུ་ཏེ་དོང་ཆུང་ཀུ་ཅིག་ནཱ་བརྐོ་དོང་གཉིས་དེམ་ཅིག་འབད་བ་ཅིན་ལེགས་ཤོམ་ཨིན། དོང་གཅིག་འདི་ཕར་བརྐོ་སྟེ་ཡོད་ཞུ་ནི་སྦེ་ལགས་ང་བཅས། ཨ་ནི་འབད་བ་ཅིན་ཚ་ནཱ་གི་འདི་ཚཝ་ད་ཕར་ཕར་གི་འདི་ཚཝ་ད་ནཱ་སྦེ། ད་ད་ལྟོ་ཨ་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་དོང་འདི་ཏེ་ཡོདཔ་ཅིག་ཆུང་ཀུ་ཅིག་གིས་ལང་ཟེར་ཞུ་ནི་སྦེ་ལགས། ཆུང་ཀུ་ཅིག་གིས་ལངམ་ད་ལུ་ཏེ་ཨ་ནི་ནང་ལུ་ད་ང་བཅས་ར་གི་ཐབ་ཚང་ནང་ལས་ཐོན་མི་ཤིང་འབྲས་ཚོད་བསྲེ་གི་རིགས་ཐབ་ཀྱི་པགས་ཀོ་ད་ཟ་མ་བཏུབ་མི་འདི་ཚུ་ག་ར་ཨ་ནཱ་ལུ་བཏུབ་ཟེར་ཞུ་ནི་སྦེ་ལགས། ད་དཔེར་ན་འབད་བ་ཅིན་ཨ་ནི་སྨོ་ཤིག་ལགས། ཚོད་བསྲེ་གི་རིགས་ཐབ་ནང་ལས་ཨ་ནི་ད་བླམ་བན་དྷ་གི་རིགས་ཐབ། དེ་ལས་ད་ཨ་ནི་ཇེམ་དང་ཨ་ནི་འདི་ཚུ་ཡང་ཟ་མ་ཚུགས་པར་ཧང་ཅོ་ལུས་མི་འདི་ཚུ་ཡང་བླུག་བཏུབ། ཏེ་འདི་གིས་མ་ཚད་པར་ཏེ་ང་བཅས་ར་མཐའ་འཁོར་ལུ་ཡོད་པའི་ཧིང་མདོག་གི་རྩྭ་ཏེ་ཨ་ནི་འདི་ཚུ་ཡང་ཏེ་གཅིག་ཁར་སྦེ་སླ་བསྲེ་རྐྱབ་སྟེ་བླུག་སྦེ་ཏེ་ལུད་འདི་ཡང་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཆུ་འདི་སོ་སོ་སྦེ་བླུག་དགོཔ་མེད་ཟེར་ཞུ་ནི་སྦེ་ཨིན། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་རྩྭ་དང་ཤིང་འབྲས་ཀྱི་རིགས་ཐབ་འདི་ཚུ་ནང་ལུ་ཏེ་ཆུ་མ་པ་ལས་ཆུ་སྡོད་ནི་མེད་པ་ལགས་ཆུ། ཨ་ནི་འབདཝ་ད་ད་ཨ་ནི་ས་སྐམ་གྱི་རིགས་ཐབ་འདི་ཚུ་བླུགཔ་ད་ལུ་ཆུ་གི་ཚད་འདི་ཏེ་དེ་གིས་སྦེ་གཅིག་ཁར་སྦེ་ཁོ་གི་ཚད་རན་ཏོག་ཏོ་སྦེ་ས་སྐམ་དང་ད་དེ་ལས་ས་སྐམ་དང་གཅིག་ཁར་ཚོད་བསྲེ་གི་དང་ཤིང་འབྲས་ཀྱི་ལྷག་མ་འདི་ཚུ་གིས་སྦེ་ཏེ་ཆུ་གི་ཚད་གཞི་འདི་ཨ་ནི་སྦེ་བཞག་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ད་ཨ་ནི་ཤིང་འབྲས་ཀྱི་པགས་ཀོ་ད་ཨ་ནི་འདི་ཚུ་དང་དེ་ལས་ཧིང་མདོག་འདི་ཚུ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་ང་བཅས་ཀྱིས་ད་རུང་ནཱ་ཆུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ད་སོ་ནམ་ནང་ལུ་ཕན་ཐོགས་པའི་གི་ད་སྲོག་ཆགས་ཀྱི་ཆུ་ང་བཅས་ར་ནཱ་ར་བཟོ་བཟོཝ་ཨིན། ཨ་ནི་ཆུ་འདི་བླུགས་སོང་པ་ཅིན་ཏེ་དུས་ཡུན་ཆུང་ཀུ་ཅིག་ནང་ལུ་ཏེ་ལུད་འགྱུར་ནི་ལུ་ཕན་པ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆུ་གི་ཁེ་ཕན་འདི་ར་ཨ་ནི། ཏེ་ཨ་ནི་ཆུ་འདི་ཡང་ད་ཨ་རྟག་ར་བླུག་དགོ་ཟེར་བ་ཅིན་བླུག་མི་དགོ་ལགས། ཏེ་འགོ་དང་པ་ཚར་གཅིག་འགོ་བཙུགས་ད་ལུ་བླུག་པ་ཅིན་བཏུབ། དེ་ལས་ཨ་ནི་བླུགས་ཚར་ཞིནམ་ལས་འདི་ཏེ་འདི་གི་ཤུལ་ལས་འདི་ད་ཨ་ནི་ཆུ་འདི་ཨ་རྟག་ར་བླུག་སྟེ་མི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་ལས་འབད་བ་ཅིན་ཏེ་ཨ་ནི་ཚོད་བསྲེ་གི་དང་ ཧོན་དུག་གི་རིགས་དང་འདི་ཚུ་ཐོནམ་ད་ལུ་ལུ་ཅིག་ལུ་ཅིག་སྦེ་ར་བཏང་ཞིནམ་ལས་དེ་ལས་སྤོབ་ཚུགས་པ་ཅིན་ཨ་ནི་ས་དང་གཅིག་ཁར་ལེགས་ཤོམ་སྦེ་ཨ་ཙི་སླ་བསྲེ་སྦེ་ར་བཞག་དགོ་ཞུ་ནི་ཨིན་ལགས། ད་ཨ་ནི་སྦེ་སླ་བསྲེ་བཞག་ཞིནམ་ལས་ཏེ་ཐ་ན་ད་སྒོང་རྡོག་གི་པགས་ཀོ་འདི་ཚུ་ཡང་ཏེ་ལག་ལེན་འཐབ་བཏུབ་ཟེར་ཞུ་ནི་ཨིན་ལགས། ཨ་ནི་འདི་ཚུ་ཡང་བཅུད་ཅན་འགྱོཝ་ལས་དེ་གིས་ཏེ་ལུད་སྤུས་ཚད་ཅན་འགྱོ་ནི་ནང་ཕན་པ་ཡོད་ཟེར་ཞུ་ནི་ཨིན། ད་ཨ་ནི་སྦེ་སྤོབ་ཚར་ཞིནམ་ལས་ད་དུས་ཡུན་འབད་བ་ཅིན་དུས་ཡུན་ད་ཨམ་ཅིག་གི་སྒམ་ཅིག་ནང་ལུ་དགོཔ་སྨོ་ཟེར་བ་ཅིན་ད་སྤོབ་ནི་འདི་འབདན་ལེགས་ཤོམ་སྦེ་ར་སྤོབ་དགོ་ལགས། ཡ་ཨ་ནི་སྤོབ་ཚར་ཞིནམ་ལས་དུས་ཡུན་འབད་བ་ཅིན་ཟླ་ངོ་གཉིས་དང་ཟླ་ངོ་ཕྱེད་དང་གཉིས་དེམ་ཅིག་གི་རིང་ལས་ཏེ་ཨ་ནི་ལུད་འདི་གྲ་སྒྲིག་སྦེ་འགྱོ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་སྤོབ་བཞག་ཞིནམ་ལས་དེ་ལས་ཉིན་ལྟར་བཞིན་དུ་ཏེ་ང་བཅས་ར་ཨ་ནི་ནང་བླུག་དགོ་པ་ཅིན་ད་རུང་ཧོན་དུག་དང་ཏེ་ཚོད་བསྲེ་གི་རིགས་དང་གི་ལྷག་མ་འདི་ཚུ་ད་རུང་བླུག་བཏུབ་ཟེར་ཞུ་ནི་ཨིན་ལགས། ཏེ་ལུ་ཅིག་ལུ་ཅིག་ར་བཞག་ནི་ཏེ་འདི་རུལ་སྦེ་འགྱོ་འོང་ཟེར་ཞུ་ནི་ཨིན། ད་ཨ་ནི་དང་གཅིག་ཁར་ད་ཧེ་མམ་གྱི་ནང་འབད་བ་ཅིན་གཅིག་འདི་ཨ་ནི་ནང་ཚར་སྦེ་ཏེ་སྡོང་གཉིས་སྤེལ་ཟེར་མི་འདི་ཨ་ནི་ཞུ་ནི་ཨིན་ལགས། ད་ཨ་ནི་འདི་རུང་ཁ་ཙ་ཁ་ཉིནམ་ཟླཝ་གཉིས་དེམ་ཅིག་གི་ཧེ་མ་བཟོ་ཚར་ནི་འདི་གིས་ད་ཨ་ནི་འདི་ཡོདཔ་ཅིག་ལག་ལེན་འཐབ་བཏུབ་ལོ་ཡར་སོ་ནུག་པ་ལགས། ད་ཨ་ནི་ལུད་འདི་ལག་ལེན་འཐབ་བཏུབ་ལོ་ཡར་སོ་ནུག། ད་ཨ་ནི་ནང་ལུ་རུལ་མ་རུལ་ར་ཨ་ནི་སྒོང་རྡོག་གི་པགས་ཀོ་འདི་རྐྱངམ་ཅིག་ཨ་ཙི་ལུས་སོ་ནུག། ད་ལུད་འདི་ཨ་ཙི་བཞག་པ་ཅིན་རུང་ཨིན་དེ་ར་འབད་ཟེར་ཞུ་རུང་ད་ཨ་ནི་ས་འདི་ད་ང་བཅས་ཕར་ཞིང་ཆུང་དང་ད་ཞིང་ཆུང་གི་ཟམ་འདི་ཚུ་ནང་ལག་ལེན་འཐབ་པ་ཅིན་ད་ཨ་ནི་ས་འདི་ལག་ལེན་འཐབ་བཏུབ་ཡར་སོ་ཞུ་ནི་ཨིན་ལགས། ད་ཨ་ནི་སྦེ་སྡོང་གཉིས་སྤེལ་བ་ཅིན་ནཱ་གི་འདི་མཇུག་བསྡུཝ་ད་ལུ་ཕར་གྱི་འདི་སྦེ་ཕར་གྱི་འདི་མཇུག་བསྡུཝ་ད་ལུ་ཏེ་ནཱ་གི་ནང་འགོ་བཙུགས་སྦེ་ཏེ་ཨ་ནི་ལུད་ཀྱིས་ད་ག་དེམ་ཅིག་མི་ལང་ཟེར་རུང་ར་ང་བཅས་རའི་ཁྱིམ་གྱི་མཐའ་འཁོར་ནང་ཡོད་པའི་གི་ད་ཚོད་བསྲེ་གི་ལྡུམ་ར་འདི་ཚུ་ནང་ལུ་ལུད་བླུག་ནི་འདི་ཏེ་ཨ་ནི་གིས་འགྱོབ་འགྱོཝ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་དྲིམ་ལུ་བལྟཝ་ད་ལུ་ཡང་ཏེ་དྲིམ་འདི་གནམ་མེད་ས་མེད་རུལ་དྲི་ཁ་ཁ་དང་ཨ་ནི་མེན་པར་ཏེ་ལུད་ཞིམ་ཏོང་ཏོ་གི་དྲིམ་མནམ་ཨིན་ཟེར་ཞུ་ནི་ཨིན་ལགས། ད་མཇུག་བསྡུ་ཁམས་ཅིག་ནང་ཏེ་ད་ང་བཅས་ཀྱིས་དྲིམ་ཧུ་བལྟ་བ་ཅིན་ཏེ་ཨ་ནི་སྒང་ལས་འབད་བ་ཅིན་ཏེ་ང་བཅས་ར་གི་ཞིང་ནང་ཏེ་བླུག་ཆོགཔ་སྦེ་ཨིན་ཟེར་ཞུ་ནི་ཨིན་ལགས་ལུད་འདི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ལས་ཕར་རྒྱལ་ཁབ་ནང་ལུ་ཡོད་མི་ཕམ་གཉིས་ཆ་ར་ལག་གཡོག་འབད་མི་ཨིན་པ་ཅིན་ཕྱི་རྒྱལ་ལས་ཨ་ལུ་གཅེས་སྐྱོང་པ་ཚུ་འཁྱིད་འོང་ཐག་ཆོད་ཟེར་ཨིན་མས། དེ་འབདཝ་ལས་ཕམ་གཉིས་ཆ་ར་གཡོག་ནང་ཨིན་མི་ཚུ་གིས་ཨ་ལུ་གཅེས་སྐྱོང་པ་དགོཔ་ཐོན་པ་ཅིན་ཡོངས་འབྲེལ་འཆར་སྒོ་www.moic.gov.bt གི་ནང་ལུ་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་109གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་འབྲེལ་ཡོད་ས་གནས་གཞུང་དང་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ལུ་དམ་དམ་སྦེ་ར་གནས་དགོ་པའི་སྐོར་ལས་གསལ་བསྒྲགས་འབདཝ་ཨིན་པས། དེ་ཡང་རྩ་ཚན་25པ་ལྟར་ཇོ་བདག་གིས་གླ་ཁར་སྡོད་མི་ཁྱིམ་ནང་འཛུལ་ཞིནམ་ལས་ ལོ་ངོ་གཉིས་མ་ལང་ཚུན་ཚོད་ཁང་གླ་ཡར་སེང་འབད་མི་ཆོག། རྩ་ཚན་26པ་ལྟར་ཁང་གླ་ཡར་སེང་ཡང་ཟླ་རིམ་ཁང་གླ་ལས་མཐོ་ཤོས་བརྒྱ་ཆ་10ལས་བརྒལ་ཡར་སེང་འབད་མི་ཆོག། རྩ་ཚན་107པ་ལྟར་ཁྱིམ་གྱི་ཇོ་བདག་ཡང་ཅིན་ས་ཆ་གླ་ཁར་སྤྲོད་མི་གིས་བཅའ་ཁྲིམས་འདི་གི་དོན་ཚན་25པ་གི་དགོངས་དོན་དང་མ་འཁྲིལ་བར་ཁང་གླ་དང་ས་གླ་ཡར་སེང་འབད་བ་ཅིན་ཉེས་ཆད་ཟླ་ངོ་གཉིས་ཀྱི་གླ་ཆ་དང་འདྲན་འདྲ་ཕོག། ཇོ་བདག་ཡང་ཅིན་ས་ཆ་གླ་ཐོག་སྤྲོད་མི་གིས་ཁྲིམས་དང་མ་མཐུན་པར་བཅད་གླ་ལེན་ཡོད་མི་དེ་ཡང་གླ་ལོག་སྤྲོད་དགོ། ག་དེམ་ཅིག་སྦེ་གོང་འཁོད་གནད་དོན་གུ་མ་གནས་པར་བྱ་ངན་རེ་ཐོན་པ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མ་དང་བསྟུན་ངོས་ལེན་ཚུ་མཐིལ་ཕྱིན་སྦེ་ར་འབད་ནི་ཟེར་ཨིན་པས། དེ་བཟུམ་སྦེ་སེམས་དང་མ་ལྡན་པའི་ས་དང་ཁྱིམ་གྱི་ཇོ་བདག་དེ་ལས་ཁང་གླ་ཁར་སྡོད་མི་ཚུ་གི་ཉོགས་བཤད་རེ་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1་ཀླད་ཀོར་8ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ tenancyauthority@moit.gov.bt ནང་ལུ་བཏང་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུ་གི་ཐོག་ལས་ཉིནམ་12ཀྱི་རིང་ལ་དྭགས་ཀྱི་གནས་རྩ་ཆེན་ཟངས་དཀར་ཟེར་ས་དང་སངས་རྒྱས་འོད་སྲུང་གི་རྟེན་ཡ་མཚན་ཆེ་ཏོག་ཏོ་ཧེ་མ་ནམ་ཡང་མཇལ་མ་མྱོང་མི་གི་རྟེན་ཚུ་མཇལ་ནི་གི་གོ་སྐབས་ཡོདཔ་ད་དེ་བཟུམ་སྦེ་གནས་མཚོ་མོ་རིལ་རི་དང་སྨན་ཆུ་སྦང་ས་ལུ་འཁྱིད་ནི། དེ་གིས་མ་དོ་བར་ད་རུང་གཞན་དང་གཞན་གནས་ཁག་མ་འདྲཝ་20ལྷག་ཙམ་ཅིག་ནང་ལུ་གནས་མཇལ་བར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་དེ་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Tools and Testing Equipment དང་ DG Spares བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཏམ་ཁུའི་ཐོན་སྐྱེད་རིན་བསྡུར་ཚོང་སྒྱུར་འགོ་འདྲེན་འཐབ་ནིའི་ཚེས་གྲངས་འདི་སྤྱི་ཟླ་དྲུག་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཏམ་ཁུའི་ཐོན་སྐྱེད་ཚུ་སྤྱི་ཟླ་དྲུག་པའི་སྤྱི་ཚེས་29གི་ཕྱི་རུ་ཆུ་ཚོད་5ཚུན་བརྟག་ཞིབ་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17924721ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་རིག་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ https://corp.bll.bt གི་ནང་ལས་ཕབ་ལེན་འབད་ཚུགས་ཟེར་མས། ཏེ་རིན་བསྡུར་གྱི་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 052530887དང་ 052530889ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་ 2022སྤྱི་ཟླ་10པའི་སྤྱི་ཚེས་27ལུ་ལྷན་རྒྱས་གཞུང་ཚོགས་ཀྱིས་གནང་བ་གནང་ཡོད་མི་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་རྒྱ་དང་འཁྲིལ་ཨམ་སྲུ་དང་ཨ་ལུའི་ཉེན་སྐྱོབ་ཀྱི་ཞབས་ཏོག་དང་གྲོགས་རམ་བརྒྱུད་ལམ་ 109གི་བུ་ཚབ་སྤྲོད་ལེན་དེ་ལས་གཞན་གཅེས་སྐྱོང་གི་ཞབས་ཏོག་ཚུ་སྤྱི་ལོ་ 2023སྤྱི་ཟླ་འདི་གི་སྤྱི་ཚེས་14ལས་པདྨ་སེ་ཀེ་ཊི་རེཊ་ནང་ལུ་སྤོ་སོར་འབད་ཡི་ཟེར་མས། དེ་འབདཝ་ལས་གོང་གི་ཞབས་ཏོག་ཚུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་ལས་མི་ཐོབ་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཞབས་ཏོག་ལེན་ནི་གི་དོན་ལུ་པདྨ་སེ་ཀེ་ཊི་རེཊ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ལས་ཕར་རྒྱལ་ཁབ་ནང་ལུ་ཡོད་མི་ཕམ་གཉིས་ཆ་ར་ལག་གཡོག་འབད་མི་ཨིན་པ་ཅིན་ཕྱི་རྒྱལ་ལས་ཨ་ལུ་གཅེས་སྐྱོང་པ་ཚུ་འཁྱིད་འོང་ཐག་ཆོད་ཟེར་ཨིན་མས། དེ་འབདཝ་ལས་ཕམ་གཉིས་ཆ་ར་གཡོག་ནང་ཨིན་མི་ཚུ་གིས་ཨ་ལུ་གཅེས་སྐྱོང་པ་དགོཔ་ཐོན་པ་ཅིན་ཡོངས་འབྲེལ་འཆར་སྒོ་ www.moic.gov.bt གི་ནང་ལུ་ཞུ་ཡིག་ཚུ་བཙུགས་དགོ་ཟེར་ཨིན་མས། འོང་འབབ་དང་ཅ་དམ་ལས་ཁུངས་དངུལ་རྩིས་ལྷན་ཁག་གིས་གསལ་བསྒྲགས་འབད་མི་ནང་ཁྲལ་བཏབ་མི་ཚུ་གིས་འབྲེལ་ཡོད་ལས་སྡེ་ཚུ་ལས་ཆོག་ཐམ་གནང་སྟེ་དུས་ཡུན་ཟླ་ངོ་གསུམ་གྱི་ནང་འཁོད་ཅ་དམ་ལས་ཁུངས་དང་གཅིག་ཁར་ཐོ་བཀོད་འབད་དེ་ Tax Payer Number ཚུ་ལེན་དགོ་ཟེར་ཨིན་མས། གལ་ཏེ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་འོང་འབབ་ཁྲལ་གྱི་བཅའ་ཁྲིམས་ 2001ཅན་མ་དང་འཁྲིལ་ངོས་ལེན་འབད་འོང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་ 1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་ 1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་ 3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to BBS News. I'm Kezang Wangmo. In the headlines, His Majesty the King graces Desuung passing out parade in Gelephu. Tsirang double murderer gets life imprisonment. And electric vehicle taxi drivers lodge complaint over alleged overpricing and battery issues. His Majesty the King graced the passing out parade of the Desuung at Pelrithang in Gelephu today. The 56th batch Desuung training, which began in March this year, was developed as a special program to pilot part of the Gyalsung training, which all Bhutanese youths will receive beginning next year. It was designed to be as close to the Gyalsung training as possible, with the training located close to one of the Gyalsung academies and taking place at the same time of the year. 500 young men and women participated in the 3.5 months training program, which consisted of basic military training, national education, and life skills development. Speaking at the passing out parade, His Majesty said that in the course of nation building, we embark on some goals that can be achieved quickly and others which span generations and millennia, fueled by a sense of providence. ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་མནོ་བསམ་བཏང་ཐངས་འབད་ཐངས་བྱ་ཐངས། ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་མི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1,000 years to give us our uniqueness, sir. Maybe more than 1,000 years. Multiple generations, history, experience, war, famine, calamity, death, good times, bad times. It took 1,000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we're trying to preserve, protect, restore, and reinforce, sir. Bhutan's uniqueness grew out of the efforts of multiple generations over 1,000 or more years and has shaped our identity as a nation. Such a legacy can only be built over time and with continuous effort, and the Desuung and Gyalsung programs are part of the endeavor to reinforce our heritage. His Majesty thanked the young participants for choosing to volunteer their time for the program, which represents the first steps towards Bhutan embarking on a new journey. "You helped our future generations take the first steps forward," His Majesty said. This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐའ་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་བྱིནམ་ཨིན་ས། You helped our future generations take the first steps. The first step is always the most important step. མ་འོངས་པ་ལས་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ས། Following the parade, His Majesty the King visited the Gyalsung Academy site at Tarethang in Gelephu. This is Kipchu for BBS News. During the question hour session today, the Sombakhas Member of Parliament raised concerns over the maximum age limit of 29 years imposed for overseas employment in the Middle East. The MP said that there are unemployed people above the age of 29 in the country, and given the opportunity to work abroad, the unemployment rate can be reduced. Highlighting the plight of desperate job seekers, the MP expressed concerns about unemployed individuals who are older than 29 years resorting to finding jobs abroad through agents which are not registered with the Ministry of Industry, Commerce and Employment. ཁོང་ཆ་ཁྱབ་ད་འདི་ནང་ལུ་ད་གཞུང་གི་ཁ་ཐུག་ལས་བཏང་མི་ནང་ལུ་མ་ཚུད་ད་ལུ་ཏེ་སྒེར་གྱི་ཁ་ཐུག་ལས་ཏེ་མར་ When people don't meet the requirements for the overseas jobs offered by the government, they resort to applying for dubious overseas job opportunities, such as those advertised on Facebook. This can sometimes lead to cases like human trafficking, which leads to more burden on the individuals as well as the country. ཏེ་དེ་ལས་ཤུལ་ལས་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་འདི་ནང་ལུ་ཏེ་སྲུང་སྐྱོབ་འབད་བའི་སྒང་ལས་དེ་ལས་འདི་ཏེ་ཕྱི་ར་ཕྱི་པའི་ཟེར་ཞུ་ནི་སྦེ་ཨིན་ལགས། Responding to the question, the Industry, Commerce and Employment Minister said the age limit is the requirement from the employers in the Middle East countries. ཁོང་གིས་དགོ་པའི་གི་ཞུ་བ་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ང་བཅས་གཞུང་ལུ་ཏེ་ན་གཞོན་དགོ་པའི་གི་ཏེ་ཁོང་གིས་ལཱ་ They specify this in their letters to the government, saying that most of the jobs they offer are suitable for individuals who are 29 years and below. That is the reason for the age limit. དེ་འབདཝ་ལས་བརྟེན་ཏེ་ཏེ་བཟོ་དགོ་མི་གི་གནད་དོན་དོན་དག་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི། The minister added that if the age limit is increased, the individuals working in private sectors might opt for such opportunities, leaving their jobs in Bhutan. The minister said that this will affect the private sector. According to the minister, there are more than 9,000 Bhutanese working in the Middle East, mostly in the hospitality sector. Karma Samten Wangdu for BBS News. The finance minister says the rural life insurance scheme should be refined before the payout amount is increased from the existing 30,000 ngultrum. Responding to the Mongar MP Karma Lhamo during the question hour session of the National Assembly today, the minister said talks are underway with the Royal Insurance Corporation of Bhutan to make the rural life insurance scheme exclusively for rural people. The Chumey Ura MP raised the same question that the Mongar MP raised during the winter session of the parliament last year, during which the government said it would increase the rural life insurance amount from 30,000 ngultrum to a maximum of 200,000 ngultrum. Until 2009, during the death of an individual, a compensation of 10,000 ngultrum was paid out under the Rural Life Insurance Scheme. This amount was later raised to 15,000 ngultrum in 2009 and further increased to 30,000 ngultrum in 2017. Although the scheme is intended for rural residents, it is provided to the entire population. ཡར་སེང་རྐྱབ་ནི་གི་དོན་ལུ་འདི་ང་གིས་འབད་བ་ཅིན་སྟབས་མ་བདེཝ་མིན་འདུག་ལགས། ང་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དགོ། There is no problem in increasing the amount. It is essential that we do it, but we need to analyze it first. This is a rural life insurance scheme meant only for the rural population and not for those residing in the urban areas. This scheme will not make a difference to the rich people. This approach will facilitate a potential increase in the subsidy amount to 100,000 ngultrum. ཏེ་མི་རང་ཅག་ལུ་འདི་ཁེ་ཕན་འདི་སྦོམ་སྦེ་བཟོ་མི་ཚུགས་ཟེར་ཞུ་ནི་སྦེ་ལགས། At the moment, an individual pays a rural life insurance premium of 87 ngultrum, while the government pays the remaining 108 ngultrum as subsidy every year. According to the finance minister, the government provided rural life insurance subsidy of 67 million ngultrum last year, covering almost 90% of the country's total population. The minister said the government will refine the scheme's focus, ensuring it benefits those residing in rural areas. This is Deki Lhazom for BBS News. The National Assembly deliberated on the National Digital Identity Bill of Bhutan 2023 today. The members of the House discussed on the offences and penalties. During the deliberation, members raised concerns that the penalty for offences or lapses by the administrative and governing body is less as compared to individuals. As recommended by the Good Governance Committee, penalties in three sections of the bill have been increased in the House today. The three sections are unlawful disclosure of credential, non-compliance with direction, and identity theft. The offences in the sections 132 and 135 of the bill were increased to a fourth degree felony from misdemeanor. Likewise, the offence of the non-compliance with direction was reduced to petty misdemeanor from misdemeanor for individuals. On the other hand, members said that penalties should be raised for the governing body and the administrative body. ནི་ནང་ལུ་འབད་དེ་འབད་ཟེར་ཅི་རུང་ད་མ་ཞབས་ཏོག་ལེན་མི་གིས་སྦེ་འཛོལ་སོང་པ་ཅིན་ཏེ་གནམ་མེད་ས་མེད་ཁྲིམས་འདུག་ལགས། ཁོང་གིས་འཛོལ་སོངམ་འདྲཝ་ཁོང་གིས་དུམ་གྲ་ཅིག་ཕར་ཨའི་ཌི་འདི། If service users make mistakes or lose their ID to others, they must bear a greater offense. However, when it comes to the administrative bodies who work from the office and intentionally or negligently make a mistake, their offense is kept as a petty misdemeanor. So I'm concerned about how effective it will be. Therefore, I feel that the offenses for them are less and need to be increased. ང་ར་གིས་འབད་བ་ཅིན་ཏེ་ཉེས་པ་ཉག་ཕྲ་མི་དགོཔ་འདི་ཏེ་ཉུང་ར་ཉུང་སྦེ་ཏེ་ཡར་སེང་དགོཔ་ཅིག་མིན་འདུག་ག་ཟེར། ཐང་ཐིག་ཤོར་མི་འདི་ར་ཏེ་ལག་ལེན་འཐབ་ད་ལུ་ཨ་ནི་བདག་འཛིན་འབད་མི་ཚུ་ཨིན་ཟེར་ཞུ་ནི། ད་རུང་ཨ་ནི་འཕྲུལ་རིག་དང་ Administrators are the ones who make mistakes. Therefore, the government needs to clarify and the committee needs to relook on the matter. ཏེ་ཚོགས་ཆུང་གིས་ཡང་ད་རུང་ལོག་སྟེ་ར་ཚར་གཅིག་གཟིགས་དགོཔ་ཅིག་འདི་འདུག་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་ལགས། མི་གཅིག་བློ་གཏད་དེ་ལྡེ་མིག་ཅིག་སྤྲོད་བཞག་བཞགཔ་བཟུམ་སྦེ་མས་པ་ལགས། ད་རེས་ཀྱི་ཨ་ནི་འདི་ནང་ལུ་ 136 དང་ 37 ལུ། ཏེ་བློ་གཏད་དེ་གིས་སྦེ་ལྡེ་མིག་ཅིག་ཕར་སྤྲོད་སྦེ་བློ་གཏད་བཞིན་དུ་ར་ From my perspective, if the trusted authority fails to take responsibility, one should be liable for a double penalty, not just a misdemeanor. Whereas when it comes to an individual, I feel like a misdemeanor is fine. Hence, If the authorities fail, the offence should be more than that. མཁས་བཙུན་འདི་ནང་ར་འདི་མེན་པ་ཅིན་འདི་གཞན་འདི་ཉིས་བརྩེགས་འདི་ལས་ཡར་ད་འབད་དེ་འབད་རུང་ཡང་མཐོ་སྦེ་བཀལ་དགོཔ་འདུག་ཟེར་ལགས། The Speaker directed the Good Governance Committee to review sections 136 and 137 regarding penalties for governing body and the administrative body and present it before the adoption of the bill. The House will adopt the National Digital Identity Bill of Bhutan 2023 on Monday. With additional information from Karma Wangdi, Devika Pradhan for BBS News. The World Food Programme, WFP, plans to strengthen its partnership with Bhutan. This was shared by Athena Webb, WFP's Deputy Regional Director of Asia and the Pacific, in an exclusive interview with BBS. She added that the organization will support Bhutan in achieving food security, empowering farmers and building resilience against emergencies. She was in the country on a 5-day visit. So far, the country has been very blessed not to have to deal with a massive challenge, be it a very large earthquake, another massive flood, or other kinds of drought or fire. But they will happen. It's unfortunately what we see across the region, an increasing likelihood and an increasing strength in those kind of events when they occur. And so we would like to work with the people of Bhutan, with the DESUP, with the Department of Disaster Management, with the Ministry of Agriculture, to help be as ready as possible to respond, to reduce the impact that they have. We will broadcast the full interview with the WFP's Deputy Regional Director after the news. Stay tuned to know more about it. Now, moving on to our next story, the Tsirang District Court sentenced 22-year-old Sunil Rai, who murdered a couple in Tsirangte Gewog in February of this year, to life imprisonment. The judgment was passed yesterday. According to the judgment, the convict, who is from Tsirang, murdered the couple after the man scolded him for tearing his jacket and arguing with his wife. The convict then dumped their dead bodies in a septic tank behind the couple's house. BBS learned that the couple's son, who was also attacked by the convict, is currently in a stable condition. The convict was working with the late couple on their farms since his childhood days. The Competition and Consumer Affairs Authority is investigating a complaint regarding electric vehicle or EV taxis sold to taxi drivers allegedly at higher prices. 39 EV taxi owners lodged a complaint to the office recently. The letter stated that the cars were sold to them at over 100,000 ngultrum more than the initial price. They also mentioned that the car batteries, which were supposed to give a driving range of over 400 kilometers on single full charge, are not giving the advertised range. BBS is trying to get in touch with the car dealerships, and we will bring more details as it unfolds. The Women and Children Division, Secretariat to the National Commission for Women and Children, has transferred the operation services to the Pema Secretariat. It was officially handed over on Wednesday. The operation services include Women and Children Helpline 1098 services, along with protection, adoption, and alternative care services. According to the NCWC, they will hand over 200 active cases of domestic violence, aftercare, foster care, and kinship to the Pema Secretariat. This has been done upon the approval of the Cabinet and the Royal Civil Service Commission's directives, which was issued last year. This has been done because there wasn't any dedicated government agency, and which is why the NCWC has actually had to provide these services to complement our CSO partners, which they had been providing. And because of the overwhelming work that NCWC is taking the responsibility, and also the responsibility of policy formulation and regulatory mandates, it is pretty overwhelming, which is why the services, operation services, are being now transferred with the Pema Secretariat. Residents of Khandruthang village in Samtse have been living in constant fear of a lone elephant roaming in their village's vicinity. Earlier this morning, a car parked along a farm road in the village was found below the road with dents and broken glasses. Elephant footprints were found at the site of the vehicle. The lone elephant has been causing significant damage to crops and properties. Despite recent efforts by the Samtse Gewog administration and residents to chase away the elephant, it returned a week ago, continuing its destructive path through the village. In addition to the damaged car, the elephant also caused havoc in nearby maize fields. Mapchi, a village located a few kilometers from the Phuentsholing Gewog Center, has long been facing a persistent challenge of accessing sufficient drinking water. Residents voice their concerns about severe water issues, particularly during the winter season when they are unable to obtain any water at all. People in Mapchi in Phuentsholing Gewog have to wait for rainfall to get enough drinking water. Although they have a water source, it dries up when there is no rain. In such times, they resort to hiring vehicles to fetch water from a nearby river. There are over 50 households in the village. पानीको पुरा प्रब्लम छ नि यो। We have a severe water issue here. In winter, we do not get water at all. During such times, we have to fetch water from the river by hiring vehicles. In summer, we get water when there is enough rain, but it stops if the weather remains sunny for consecutive days. It has been days without water. पानी हराइहाल्छ। हाम्रो गेवोकले दिएको थियो 2003मा। The Gewog provided water to the village in 2003, and as a result, we enjoyed the supply for around 10 years. However, a strong earthquake disrupted the water source, leading to the subsequent drying up of water source. As a result, during winter, the village is left without water, necessitating multiple trips to fetch water from other locations at a cost of over 500 ngultrum per trip. कोही बेला तिन ट्रिप, दुई ट्रिप ल्याउनुपर्छ पानी गाडीमा। गेवोकमा पनि हामीले अब जिटीतिर लगायो, तर हेर्दाखेरि अब We have raised the issue in the Gewog Tshogde. The proposed solution involves obtaining a new water source located about 25 kilometers away, which comes with a significant cost. Therefore, the village's only hope lies in the Desuung water project, which, if successful, will benefit not only Mapji but also the people of Pachu village. त्यसमा त्यो पानीले ल्यायो भने चिलाउने मात्रै होइन, पाचुलाई पनि पुग्छ। Despite Mapji village receiving the old water source of Pachu village a few years ago, they did not benefit from it. Residents claimed that the project was not executed properly. They say pipes were not laid underground and proper water tanks were not constructed. While the Gewog has assured its assistance in providing adequate drinking water, budget constraints have always posed challenges. For now, all that they can do is wait for alternative measures to solve the water issues. Kinley Dem for BBS News, Phuentsholing. And in sports, in the ongoing Basketball Five Nation Championship in the Maldives, Bhutan lost to Bangladesh by four baskets earlier this evening. Bangladesh won the match 61-53. The Bhutanese team stayed toe-to-toe with the Bangladeshi players throughout the four quarters, but despite being resolute in defense, Bhutan could not bring the offensive game which helped them win over Nepal and the Maldives in their previous games. Yesterday, Bhutan defeated the Maldives by five baskets. The match ended with a score of 60-50 in favor of Bhutan. Bhutan will play Pakistan tomorrow. Bhutan's captain Rinchen Dorjee talked to local media after the match. Our shots weren't going in today, so maybe that was the deciding factor. Our defense, I think we maintained a good defense throughout the game, but today, on the offensive side, I think we were lacking a bit, and I think they were the better team today. So I think we'll come back stronger next game. Now a reminder of the headlines. His Majesty the King graces Desuung passing out parade in Gelephu. Tsirang double murderer gets life imprisonment. And electric vehicle taxi drivers lodge complaint over alleged overpricing and battery issues. And in the weather forecast from the NCHM, mostly cloudy to cloudy weather with light rain is expected over the country, with moderate rain over the southeastern and southwestern parts of the country in the next 3 days. Thunder with lightning and gusty wind is likely over the southern and isolated places of the country during the same period. And this is the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Telecom Limited invites e-bid from eligible firms for the supply of BT tools and testing equipment and BT DG spares. E-bid must be submitted online within 3rd of July 2023 before 5 p.m. and it will be opened on 4th of July 2023 at 2 p.m. EMD should be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Lottery Limited invites bids from eligible Bhutanese firms for supply of IT equipment. Interested eligible bidders may download the tender documents from https://corp.bll.bt. The duly filled tender documents must be submitted to BLL office within 29th June 2023 before 10:30 a.m. and the documents will be opened on the same day at 11 a.m. For further information, please contact the AFD BLL at 05 253087 or 253089 during office hours. The Bhutan Duty Free Limited informs the bidders that the submission of sealed bid for public auction of tobacco items has been extended to 30th of June 2023. The interested bidders may inspect the items at our warehouse located in Kuensel premises, Changzamtog in Thimphu till 29th of June 2023 from 9 a.m. to 5 p.m. For any clarification, please call 17924721 during working hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Department of Revenue and Customs, Ministry of Finance notifies the general public and taxpayers to register their business license and obtain taxpayer number within 3 months of the date of incorporation or issue of a business license or permit by the relevant agencies with the concerned regional revenue and customs office. This is in line with Rule number 5 of Part 1, Rule number 19 of Part 2, Rule number 26(1) of Part 3 of the Rules on Income Tax Act of the Kingdom of Bhutan, 2001. Failure to comply with this notification shall result in invoking of penal provision as per Chapter 5, General Provisions of the Income Tax Act of the Kingdom of Bhutan, 2001. The Ministry of Industry, Commerce and Employment notifies the general public that the foreign child caregiver shall be permitted for those parents who are both employed and working in the country with immediate effect. Therefore, the eligible working parents may apply online as per the checklist available in the ministry's website at www.moic.gov.bt. The Druk Air Corporation Limited invites the candidates who have applied for the various posts for the selection interview as below. The candidates must present CID and all relevant documents in original for verification during the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Women and Children Division, Secretariat to the National Commission for Women and Children, Department of Education Programs under the Ministry of Education and Skills Development informs the general public that, in pursuant to the approval of the Cabinet and directives from the RCC dated October 27, 2022, the operation services such as protection, Women and Child Helpline 1098, adoption and alternative care services are thereby transferred to the Pema Secretariat with effect from 14th of June 2023. The aforementioned services will no longer be provided by the National Commission for Women and Children Secretariat. Therefore, the general public is requested to contact the Pema Secretariat for any of the above services. The Bhutan Telecom Limited invites e-tender from small class contractors for the construction of 20-meter tower foundation, barbed wire fencing and solar foundation at Sui Gyugo Chumo under Paro PC and construction of DG shed with platform under Eastern Region. The e-tender for the construction of 20-meter tower foundation, barbed wire fencing and solar foundation under Paro PC must be submitted within 5th of July 2023 before 12:30 PM, and it will be opened on the same day at 2:30 PM, Western Region Office in Thimphu. The tender documents for the construction of DG shed with platform under Eastern Region must be submitted within 6th of July 2023 before 4 PM, and it will be opened on 7th of July 2023 at 2:30 PM in Samdrup Jongkhar Regional Office. For further details, please log on to www.tender.bt. In Bhutan, education is a top priority. To ensure high-quality education and training, the Bhutan Qualifications Framework 2023 has been developed. This national document serves as a guide for the qualification system in Bhutan. The Bhutan Qualifications Framework 2023 was developed by a multi-sector task force in collaboration with international experts and through nationwide consultations with all stakeholders. It represents a collaborative effort to establish a comprehensive and robust national system of qualifications that encompasses all types of education and training. The BQF 2023 outlines all types of qualifications in Bhutan and aims to facilitate comparison while ensuring quality and relevance. It provides an inclusive framework built on trust and accountability, supporting lifelong learning and flexible modes of delivery. Moreover, it aligns with other national, regional, and international qualification frameworks. The BQF 2023 consists of eight levels, ranging from Certificate 1 to doctoral, covering four domains: knowledge, skills, values, and application. Level descriptors are provided for each domain, indicating the hierarchy and relative complexity of learning. The framework is divided into six sections, encompassing a total of 29 topics. It offers a structured pathway for learners to navigate their education and training journey. There are 16 different qualification types, each with a clear purpose, level, credit requirements, entry requirements, relationship to other qualification types, variation, if any, certification of the qualifications, and qualification type descriptors. As the guardian of the framework, Bhutan Qualifications and Professional Certification Authority will ensure the smooth implementation of the BQF through close collaboration with relevant stakeholders. The framework incorporates external and internal quality assurance mechanisms to maintain the credibility and consistency of qualifications offered in Bhutan. The Bhutan Qualifications Framework 2023 acknowledges the importance of lifelong learning. It offers multiple pathways for individuals to continue their educational journey through a flexible credit transfer mechanism and recognition of prior learning and experiences. The revised BQF is designed to be a dynamic document that remains responsive to changing national needs and the fast-changing developments in the global context. It will contribute to enhancing the quality and relevance of education and training in Bhutan and promote national and international mobility of learners and workers. Given its importance, it is imperative that all stakeholders provide necessary support to ensure an enabling ecosystem for its full implementation. The implementation of the BQF will be carried out in a phased manner. Kuzuzangpo and a warm welcome. I am Tashi Yangden. Today we are joined by the World Food Programme's Deputy Regional Director of the Asia and the Pacific. Mrs. Anthea Webb is currently on a visit to Bhutan. Welcome to the program. Thank you so much. Since this is your first visit to Bhutan, I'm very keen to know what are your experience so far. How do you like Bhutan? So it's been a dream of mine for a long time to be able to visit Bhutan, and now I've finally been able to realize that dream. I've been here for 4 days and have been able to observe firsthand some of the miraculous progress that has been made, thanks to the foresight of your leaders and the strong commitment of the Bhutanese people to improving food security and nutrition for everyone in the country. Apart from it being perhaps the most beautiful of all of the 30 countries that I cover, I have been so impressed by the determination and the willingness to improve people's lives wherever they are in the country. Are you perhaps considering coming back to Bhutan with maybe your friends or your relatives? Oh, I hope I have the opportunity. It would be delightful to be able to bring my family to visit so they can see and learn about the remarkable country and people for themselves. At the moment, they're just enjoying the photographs and the stories that I'm able to send back. Please tell us the purpose of your visit and also your role as the Deputy Regional Director of the Asia and the Pacific. Thank you so much. As Deputy Regional Director, I cover 30 countries. We stretch from Afghanistan across to Fiji and the Pacific, and up from North Korea down to Dili, to East Timor. Bhutan is one of those countries that we cover, and our mandate stretches from saving lives in emergencies when things have really gone wrong and people are struggling to survive, to changing lives and helping people seize the opportunities that are available to them so that they can live to their full potential with strong, healthy, nutritious food. Here in Bhutan, the purpose of my visit has been to learn about the work we have been able to do for the last 50 years and to strengthen the partnership that the World Food Programme has with the Royal Government of Bhutan, looking ahead to the next 5 years. So, in line with the government's new 13th five-year plan, and coordinated very closely with our UN colleagues in the other agencies and programs. After the World Food Programme transitioned its school feeding program to National School Feeding and Nutrition Program, what has World Food Programme been doing in Bhutan since then? So the proudest moment for us is when we are able to hand over a program to a government and they will continue providing it at at least the same quality, if not more, and that has been the case here in Bhutan. So the government has taken on ownership and running of the school meal program, which is one of our flagships worldwide, and they are running it in a way which is even better than we could. There are, however, some things that we have learned in our experience globally that can produce even better results. And so our work with the government now is to make sure that the meals that are delivered are of the highest possible nutritional value, that children not only receive a meal, but understand and appreciate the importance of healthy, nutritious diets, and that the food is produced in a way which is safe and nutritious and at the lowest possible cost. One of the most important changes that we're working on together is so that local farmers are able to benefit from the program also by supplying fresh food and vegetables and other products to those schools. So you end up with a virtuous cycle of benefit both for the students and for the local community. Are there any specific initiatives so as to empower women farmers, so as to encourage gender equality in terms of the production phase? I was so delighted to meet one of the heads of the farmers' groups that have been set up as part of this new initiative. A woman herself who is running a farm. She is growing not just rice, but a variety of crops which are both more nutritious and also more profitable. So she has greater control over her livelihood. She's better able to withstand pests or other shocks that sometimes affect farms, and she is recognized as a leader in her community. It was very clear to me that the others in the farmer group looked up to her for leadership, and she brought her special brand of leadership and listening and collaborating with the other members of the group. That was very encouraging to see, and I believe she will be an important example for other women across the country. So you've been to the National School Feeding and Nutritious Program in Punakha. So what are some of the key highlights for you? What did you think about the whole program? What a joy to be in a school that was so well established, where value for not just the academic results, which are of course important, but the value of the child and the student as a person, from their health, their nutrition, their mental well-being, their outlook for the future, were all embodied in this school meal program, where we have been able to work, thanks to the funding from the Korean government, to build a new state-of-the-art kitchen that produces meals for 600 students three times a day for the boarding students, that we have been able to ensure that the food is stored in a very clean and sanitary way, so there's no waste, and that the children are also consuming rice which has been fortified. So in addition to fresh fruit and vegetables and protein and yogurt and eggs, they are receiving those vitamins and minerals as part of the rice that they consume. And all of that was purchased from the local area. It's an absolute joy of a program because it is producing leaders, not just for the future, but every single person that I met from the community and from the government told me that they had been the beneficiary of school meal programs in the past. And so I was very, very encouraged that your extremely competent and committed leaders were able to tell the story of what a difference school meals had made in their lives and in the fate of the country. So regarding the fortified rice program in schools, WFP has greatly helped Bhutan, greatly supported Bhutan, and it has also helped Bhutan tackle malnutrition in school-going children. So are there any plans to enhance or possibly expand this nutritious program? It would be extraordinarily helpful if fortified rice was available more widely. A lot of work has been done to put in place the rules and the standards so that the quality is of the highest and that it meets all of the international as well standards of food safety and quality. There are still some challenges in the Bhutanese people's nutrition where very important micronutrients, things like a lack of iron, a lack of vitamin B, and other essential minerals, are still not necessarily present or easily obtained in ordinary people's diets. So by adding those to rice, which so many people consume, even outside of the school meal program, it should be possible to reduce some of those challenges that people are still facing. The World Food Programme's new country plan, new country strategic plan is currently being drafted. So what are some of the priority areas for Bhutan? Three main areas for priorities. The first one, of course, is to continue that work, our very strong foundation for school meals and nutrition, including branching out into working with young people on how the choices that they make for their diets so that they can continue to eat healthy meals even after school. The second, though, is to really encourage the agricultural sector and farmers to focus on crops that are both more nutritious, also more profitable, and which are better able to withstand the kind of changes that the climate is undergoing. So we know that the weather has changed a lot. Even this year, we've seen it here in Bhutan, and farmers are really at high risk. So we're going to be working with them to try and achieve a much more resilient approach to food and nutrition that also benefits them and the economy in a way that is a circular process. The last one is to try and put in place the systems so that the people and government of Bhutan are ready in case there is a big emergency. So far, the country has been very blessed not to have to deal with a massive challenge, be it a very large earthquake, another massive flood, or other kinds of drought or fire. But they will happen. It's unfortunately what we see across the region, an increasing likelihood and an increasing strength in those kind of events when they occur. And so we would like to work with the people of Bhutan, with the DESUP, with the Department of Disaster Management, with the Ministry of Agriculture, to help be as ready as possible to respond, to reduce the impact that they have, so that people can get back to their life as soon as possible after that disaster strikes. No one wants to see a reversal in progress, but we know from other countries in the region that you can't rule it out. So the best thing we can do is to be prepared so that Bhutan's progress, which is so impressive, isn't set back unnecessarily. Thank you, Director. Bhutan is firmly committed to achieving its Sustainable Development Goals by 2030. So, how can the organization help Bhutan achieve the SDG 2, zero hunger and food security among its population? We will keep doing what we have been doing because there is really impressive evidence that it's working. But we also keep an eye on the future because what we did 50 years ago worked then, but the world has moved on. And so, in addition to supporting the government's own national school meal program, we'll focus on healthy diets because it's not just about not feeling hungry, but about being healthy and having a nutritious diet. And we will also focus on a sustainable agricultural sector that contributes to the economy. Lastly, we'll focus on being ready for those bumps in the road that will happen, and so that when they do occur, the country is ready and that the people are able to withstand that blow to their livelihoods and get back on track as soon as possible. I'm very optimistic. There has been such amazing progress, and you have such a very clear path lined out as part of this 5-year plan that will be the 13th five-year plan, and you have a United Nations system and World Food Programme who are fully committed to accompanying that path until the SDGs and zero hunger in particular are realized in Bhutan. I'm quite optimistic Bhutan will be one of the first countries to see that happen. The World Food Programme turns 50 years next year, so what are your thoughts on it? What a milestone. I turned 50 not so long ago myself, so it's a moment for reflection on what you have achieved, and there is much room for celebration. But there's also, just as I did, room for looking ahead to the next 10, 20, 50 years, and seeing what we still want to achieve in the time available. So I am really proud that WFP has been associated with Bhutan's development and success thus far, and I am conscious that what we do together, the trust that we have built, be the foundation for the next period of accompaniment. What I'd really like to see is Bhutan's story being celebrated far beyond its borders, because you have so much to be proud of and so much to share with other countries that haven't necessarily benefited from the same leadership and commitment that you have been able to put in place. And I know that it would be more persuasive coming from Bhutan, who is able to demonstrate and prove with evidence what you have been able to achieve, than if it's just the World Food Programme or the United Nations encouraging them to do it ourselves. Your story deserves to be better known, and I would really like to see Bhutanese people everywhere being able to share that. Please share us some areas of further collaboration that you have explored during your visit. One of the most exciting areas that we are hoping to pursue here in Bhutan is a project that is looking to provide insurance to farmers so that if they face a climate problem and they lose some of their products, they will be compensated. A commercial option that will be able to relieve the farming family in case they lose income, and also enable the government to focus on more commercialization of farming. It really is a product which relies on digitalization. It focuses on the importance of farmers, which are still such a backbone of your society and economy, and it will allow for farmers to be able to take a few more risks. And we know that it's in risk-taking that innovation occurs. So I'm very hopeful that that will come together, and that we'll be able to protect farmers when they need assistance most. What are your overall observations regarding Bhutan's progress in achieving its Sustainable Development Goals and achieving overall food security from your visit? What is most impressive at the moment for me is that the connection between government, communities, and the food systems. So quite recently, there's been a much greater understanding that food is not just about farmers, it's not just about people who eat. Between that, there is a whole range of steps that need to happen. And so you're able very well to understand each of those steps and take action to improve it. Whether it be how the farmer understands the seasons and what works best and in their land, whether it be the supply chain that takes those goods from the field to the market, whether it be from understanding whether or not what's being grown meets nutritional requirements for children, mothers, and adults. There's a very clear sophisticated understanding of how all of that works and plans that are concrete in order to address each of those steps and challenges. There are very few countries in the world that have managed to achieve that degree of coordination and clarity of action required. So it sounds a bit academic, but what it means is that you have very, very good people who are determined to make things better, so that no one in Bhutan eventually needs to suffer from hunger or malnutrition or not see the benefit of a sustainable food system. Finally, Director, if you have anything more to add that haven't been covered. Let me just say that the strength of the Bhutanese people is so remarkable, and it's so encouraging for us as the World Food Programme at a moment when we see so much suffering in other parts of the world, to be reminded that our work in support of governments and communities in a country like Bhutan can have a positive impact. There's so much bad news around the world at the moment, and my day is usually filled with problems and difficult situations to work out. Bhutan is a shining example that gives me hope that the SDGs are attainable and that with enlightened leadership, very important things can be achieved when everyone works together. So I'm delighted to have been my hope renewed in this visit. And thank you very much, Director. Thank you. That was the Deputy Regional Director of the Asia and Pacific, Mrs. Anthea Webb. I'd like to thank you once again for your valuable time. Thank you. In today's program, we covered on the World Food Programme's plans to strengthen its partnership with Bhutan in helping Bhutan achieve its food security, sustainable development goals, and strengthening the emergency preparedness situations. That's it for today. Thank you for watching. The Department of Human Settlement, Ministry of Infrastructure and Transport thereby request and inform all the local governments, landlord and property owners to strictly adhere to the following sections of the Tenancy Act of Bhutan 2015. Section 25, the owners shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. In the event that breaches of the above provisions are observed, it shall be strictly dealt in accordance to the Tenancy Act of Bhutan 2015. Further, aggrieved landlords or property owners and tenants may call respective local government, both Dzongkhags and Thromdes, or Housing and Urban Affairs Division, Ministry of Infrastructure and Transport at 02322182 or 328173 or extension number 108 during office hours, or you may email your grievances to tenancyauthority@moit.gov.bt. Miss Divya Kala Sanyasi, blood group O positive, 39 years old, from GTA village, Sanga Choling Gewog, under Samtse Dzongkhag, is a chronic kidney disease patient since 25th of December 2021 and require kidney transplant as an ultimate treatment as per the treating physician's advice. Therefore, she is desperately looking for kidney donors to save her life. Potential and compassionate donors aged between 21 to 58 years with blood group O positive may call 17616822 or 17619772. The Bhutan Telecom Limited invites e-bid from eligible firms for the supply of BT tools and testing equipment and BT Digi spares. E-bid must be submitted online within 3rd of July 2023 before 5 p.m. and it will be opened on 4th of July 2023 at 2 p.m. EMD should be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Lottery Limited invites bids from eligible Bhutanese firms for supply of IT equipment. Interested eligible bidders may download the tender documents from https://corp.bll.bt. The duly filled tender documents must be submitted to BLL office within 29th June 2023 before 10:30 AM, and the documents will be opened on the same day at 11 AM. For further information, please contact the AFD BLL at 05-253087 or 253089 during office hours. The Bhutan Duty Free Limited informs the bidders that the submission of sealed bid for public auction of tobacco items has been extended to 30th of June 2023. The interested bidders may inspect the items at our warehouse located in Kuensel premises, Changzamtog in Thimphu till 29th of June 2023 from 9 AM to 5 PM. For any clarification, please call 17924721 during working hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo and welcome to BBS News. I'm Kezang Wangmo. In the headlines, His Majesty the King graces Desuung passing out parade in Gelephu. Tsirang double murderer gets life imprisonment. And electric vehicle taxi drivers lodge complaint over alleged overpricing and battery issues. His Majesty the King graced the passing out parade of the Desuung at Pelrithang in Gelephu today. The 56th batch Desuung training, which began in March this year, was developed as a special program to pilot part of the Gyalsung training, which all Bhutanese youths will receive beginning next year. It was designed to be as close to the Gyalsung training as possible, with the training located close to one of the Gyalsung academies and taking place at the same time of the year. 500 young men and women participated in the 3.5 months training program, which consisted of basic military training, national education, and life skills development. Speaking at the passing out parade, His Majesty said that in the course of nation building, we embark on some goals that can be achieved quickly and others which span generations and millennia, fueled by a sense of providence. ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་མནོ་བསམ་བཏང་ཐངས་འབད་ཐངས་བྱ་ཐངས། ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་པའི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1,000 years to give us our uniqueness. Maybe more than 1,000 years. Multiple generations, history, experience, war, famine, calamity, death, good times, bad times. It took 1,000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we are trying to preserve, protect, restore, and reinforce, sir. Bhutan's uniqueness grew out of the efforts of multiple generations over 1,000 or more years and has shaped our identity as a nation. Such a legacy can only be built over time and with continuous effort, and the Desuung and Gyalsung programs are part of the endeavor to reinforce our heritage. His Majesty thanked the young participants for choosing to volunteer their time for the program, which represents the first steps towards Bhutan embarking on a new journey. "You helped our future generations take the first steps forward," His Majesty said. This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐའ་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་བྱིནམ་ཨིན་ས། You helped our future generations take the first steps. The first step is always the most important step. མ་འོངས་པ་ལས་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ས། Following the parade, His Majesty the King visited the Gyalsung Academy site at Tarethang in Gelephu. This is Kipchu for BBS News. During the question hour session today, the Sombakhas Member of Parliament raised concerns over the maximum age limit of 29 years imposed for overseas employment in the Middle East. The MP said that there are unemployed people above the age of 29 in the country, and given the opportunity to work abroad, the unemployment rate can be reduced. Highlighting the plight of desperate job seekers, the MP expressed concerns about unemployed individuals who are older than 29 years resorting to finding jobs abroad through agents which are not registered with the Ministry of Industry, Commerce and Employment. ཁོང་ཆ་ཁྱབ་ད་འདི་ནང་ལུ་ད་གཞུང་གི་ཁ་ཐུག་ལས་བཏང་མི་ནང་ལུ་མ་ཚུད་ད་ལུ་ཏེ་སྒེར་གྱི་ཁ་ཐུག་ལས་ཏེ་མར་ When people don't meet the requirements for the overseas jobs offered by the government, they resort to applying for dubious overseas job opportunities, such as those advertised on Facebook. This can sometimes lead to cases like human trafficking, which leads to more burden on the individuals as well as the country. ཏེ་དེ་ལས་ཤུལ་ལས་ཏེ་ང་བཅས་རའི་གི་ཏེ་རྒྱལ་ཁབ་ཀྱི་འདི་ནང་ལུ་ཏེ་སྲུང་སྐྱོབ་འབད་བའི་སྒང་ལས་དེ་ལས་འདི་ཏེ་ཕྱི་ར་ཕྱི་པའི་ཟེར་ཞུ་ནི་སྦེ་ཨིན་ལགས། Responding to the question, the Industry, Commerce and Employment Minister said the age limit is the requirement from the employers in the Middle East countries. ཁོང་གིས་དགོ་པའི་གི་ཞུ་བ་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ང་བཅས་གཞུང་ལུ་ཏེ་ན་གཞོན་དགོ་པའི་གི་ཏེ་ཁོང་གིས་ལཱ་ They specify this in their letters to the government, saying that most of the jobs they offer are suitable for individuals who are 29 years and below. That is the reason for the age limit. དེ་འབདཝ་ལས་བརྟེན་ཏེ་ཏེ་བཟོ་དགོ་མི་གི་གནད་དོན་དོན་དག་ཡང་དེ་ལས་བརྟེན་ཏེ་ཨིན་ཟེར་ཞུ་ནི། The minister added that if the age limit is increased, the individuals working in private sectors might opt for such opportunities, leaving their jobs in Bhutan. The minister said that this will affect the private sector. According to the minister, there are more than 9,000 Bhutanese working in the Middle East, mostly in the hospitality sector. Karma Samten Wangdu for BBS News. The finance minister says the rural life insurance scheme should be refined before the payout amount is increased from the existing 30,000 ngultrum. Responding to the Chumey Ura MP during the question hour session of the National Assembly today, the minister said talks are underway with the Royal Insurance Corporation of Bhutan to make the rural life insurance scheme exclusively for rural people. The Chumey Ura MP raised the same question that the Mongar MP raised during the winter session of the parliament last year, during which the government said it would increase the rural life insurance amount from 30,000 ngultrum to a maximum of 200,000 ngultrum. Until 2009, during the death of an individual, a compensation of 10,000 ngultrum was paid out under the Rural Life Insurance Scheme. This amount was later raised to 15,000 ngultrum in 2009 and further increased to 30,000 ngultrum in 2017. Although the scheme is intended for rural residents, it is provided to the entire population. ཡར་སེང་རྐྱབ་ནི་གི་དོན་ལུ་འདི་ང་གིས་འབད་བ་ཅིན་སྟབས་མ་བདེཝ་མིན་འདུག་ལགས། ང་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དགོ། There is no problem in increasing the amount. It is essential that we do it, but we need to analyze it first. This is a rural life insurance scheme meant only for the rural population and not for those residing in the urban areas. This scheme will not make a difference to the rich people. This approach will facilitate a potential increase in the subsidy amount to 100,000 ngultrum. ཏེ་མི་རང་ཅག་ལུ་འདི་ཁེ་ཕན་འདི་སྦོམ་སྦེ་བཟོ་མི་ཚུགས་ཟེར་ཞུ་ནི་སྦེ་ལགས། At the moment, an individual pays a rural life insurance premium of 87 ngultrum, while the government pays the remaining 108 ngultrum as subsidy every year. According to the finance minister, the government provided rural life insurance subsidy of 67 million ngultrum last year, covering almost 90% of the country's total population. The minister said the government will refine the scheme's focus, ensuring it benefits those residing in rural areas. This is Deki Lhazom for BBS News. The National Assembly deliberated on the National Digital Identity Bill of Bhutan 2023 today. The members of the House discussed on the offences and penalties. During the deliberation, members raised concerns that the penalty for offences or lapses by the administrative and governing body is less as compared to individuals. As recommended by the Good Governance Committee, penalties in three sections of the bill have been increased in the House today. The three sections are unlawful disclosure of credential, non-compliance with direction, and identity theft. The offences in the sections 132 and 135 of the bill were increased to a fourth degree felony from misdemeanor. Likewise, the offence of the non-compliance with direction was reduced to petty misdemeanor from misdemeanor for individuals. On the other hand, members said that penalties should be raised for the governing body and the administrative body. འདི་ནང་ལུ་འབད་དེ་འབད་ས་ཅིག་རུང་ད་མ་ཞབས་ཏོག་ལེན་མི་གིས་སྦེ་འཛོལ་སོང་པ་ཅིན་ཏེ་གནམ་མེད་ས་མེད་ཁྲིམས་འདུག་ལགས། ཁོང་གིས་འཛོལ་སོངམ་འདྲཝ་ཁོང་གིས་དུམ་གྲ་ཅིག་ཕར་ཨའི་ཌི་འདི་ If service users make mistakes or lose their ID to others, they must bear a greater offense. However, when it comes to the administrative bodies who work from the office and intentionally or negligently make a mistake, their offense is kept as a petty misdemeanor. So I'm concerned about how effective it will be. Therefore, I feel that the offences for them are less and need to be increased. ཉེན་ཁ་སྦོམ་སྦེ་ཡོདཔ་ལུ་བརྟེན་ཏེ་གིས་སྦེ་ང་ར་གིས་འབད་བ་ཅིན་ཏེ་ཉེས་པ་ཉག་ཕྲ་མི་དགོཔ་འདི་ཉུང་ར་ཉུང་སྦེ་ཏེ་ཡར་སེང་དགོཔ་ཅིག་མིན་འདུག་ག་ཟེར། ཐང་ཐིག་ཤོར་མི་འདི་ར་ཏེ་ལག་ལེན་འཐབ་ད་ལུ་ཨ་ནི་བདག་འཛིན་འབད་མི་ཚུ་ཨིན་ཟེར་ཞུ་ནི། ད་རུང་ཨ་ནི་འཕྲུལ་རིག་དང་ Administrators are the ones who make mistakes. Therefore, the government needs to clarify and the committee needs to relook on the matter. ནང་ལུ་ཕུལ། ཏེ་ཚོགས་ཆུང་གིས་ཡང་ད་རུང་ལོག་སྟེ་ར་ཚར་གཅིག་གཟིགས་དགོཔ་ཅིག་འདི་འདུག་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་ལགས། མི་གཅིག་བློ་གཏད་དེ་ལྡེ་མིག་ཅིག་སྤྲོད་བཞག་བཞགཔ་བཟུམ་སྦེ་མས་པ་ལགས། ད་རེས་ཀྱི་ཨ་ནི་འདི་ནང་ལུ་136་དང་37་ལུ། ཏེ་བློ་གཏད་དེ་གིས་སྦེ་ལྡེ་མིག་ཅིག་ཕར་སྤྲོད་སྦེ་བློ་གཏད་བཞིན་དུ་ར་ From my perspective, if the trusted authority fails to take responsibility, one should be liable for a double penalty, not just a misdemeanor. Whereas when it comes to an individual, I feel like a misdemeanor is fine. Hence, if the authorities fail, the offense should be more than that. བཀལ་ཚུལ་འདི་ནང་ར་འདི་མེན་པ་ཅིན་འདི་གཞན་འདི་གཉིས་བརྩེགས་འདི་ལས་ཡར་ད་འབད་དེ་འབད་རུང་ཡང་མཐོ་སྦེ་བཀལ་དགོཔ་འདུག་ཟེར་ལགས། The Speaker directed the Good Governance Committee to review sections 136 and 137 regarding penalties for governing body and the administrative body and present it before the adoption of the bill. The House will adopt the National Digital Identity Bill of Bhutan 2023 on Monday. With additional information from Karma Wangdi, Devika Pradhan for BBS News. The World Food Programme, WFP, plans to strengthen its partnership with Bhutan. This was shared by Athena Webb, WFP's Deputy Regional Director of Asia and the Pacific, in an exclusive interview with BBS. She added that the organization will support Bhutan in achieving food security, empowering farmers, and building resilience against emergencies. She was in the country on a 5-day visit. So far, the country has been very blessed not to have to deal with a massive challenge, be it a very large earthquake, another massive flood, or other kinds of drought or fire. But they will happen. It's unfortunately what we see across the region, an increasing likelihood and an increasing strength in those kind of events when they occur. And so we would like to work with the people of Bhutan, with the DESUP, with the Department of Disaster Management, with the Ministry of Agriculture, to help be as ready as possible to respond, to reduce the impact that they have. We will broadcast the full interview with the WFP's Deputy Regional Director after the news. Stay tuned to know more about it. Now, moving on to our next story, the Tsirang District Court sentenced 22-year-old Sunil Rai, who murdered a couple in Tsirangte Gewog in February of this year, to life imprisonment. The judgment was passed yesterday. According to the judgment, the convict, who is from Tsirang, murdered the couple after the man scolded him for tearing his jacket and arguing with his wife. The convict then dumped their dead bodies in a septic tank behind the couple's house. BBS learned that the couple's son, who was also attacked by the convict, is currently in a stable condition. The convict was working with the late couple on their farms since his childhood days. The Competition and Consumer Affairs Authority is investigating a complaint regarding electric vehicle or EV taxis sold to taxi drivers allegedly at higher prices. 39 EV taxi owners lodged a complaint to the office recently. The letter stated that the cars were sold to them at over 100,000 ngultrum more than the initial price. They also mentioned that the car batteries, which were supposed to give a driving range of over 400 kilometers on single full charge, are not giving the advertised range. BBS is trying to get in touch with the car dealerships, and we will bring more details as it unfolds. The Women and Children Division, Secretariat to the National Commission for Women and Children, has transferred the operation services to the Pema Secretariat. It was officially handed over on Wednesday. The operation services include Women and Children Helpline 1098 services, along with protection, adoption, and alternative care services. According to the NCWC, they will hand over 200 active cases of domestic violence, aftercare, foster care, and kinship to the Pema Secretariat. This has been done upon the approval of the Cabinet and the Royal Civil Service Commission's directives, which was issued last year. It's been done because there wasn't any dedicated government agency and which is why the NCWC has actually had to provide these services to complement our CSO partners, which they had been providing. And because of the overwhelming work that NCWC is taking the responsibility, and also the responsibility of policy formulation and regulatory mandates, it is pretty overwhelming, which is why the services, operation services are being now transferred with the Pema Secretariat. Residents of Khandruthang village in Samtse have been living in constant fear of a lone elephant roaming in their village's vicinity. Earlier this morning, a car parked along a farm road in the village was found below the road with dents and broken glasses. Elephant footprints were found at the site of the vehicle. The lone elephant has been causing significant damage to crops and properties. Despite recent efforts by the Samtse Gewog administration and residents to chase away the elephant, it returned a week ago, continuing its destructive path through the village. In addition to the damaged car, the elephant also caused havoc in nearby maize fields. Mapchi, a village located a few kilometers from the Phuentsholing Gewog Center, has long been facing a persistent challenge of accessing sufficient drinking water. Residents voiced their concerns about severe water issues, particularly during the winter season when they are unable to obtain any water at all. People in Mapchi in Phuentsholing Gewog have to wait for rainfall to get enough drinking water. Although they have a water source, it dries up when there is no rain. In such times, they resort to hiring vehicles to fetch water from a nearby river. There are over 50 households in the village. पानीको पुरा प्रब्लम छ नि यो। We have a severe water issue here. In winter, we do not get water at all. During such times, we have to fetch water from the river by hiring vehicles. In summer, we get water when there is enough rain, but it stops if the weather remains sunny for consecutive days. It has been days without water. पानी हराइहाल्छ। हाम्रो गेवोकले दिएको थियो 2003मा। The Gewog provided water to the village in 2003, and as a result, we enjoyed the supply for around 10 years. However, a strong earthquake disrupted the water source, leading to the subsequent drying up of water source. As a result, during winter, the village is left without water, necessitating multiple trips to fetch water from other locations at a cost of over 500 ngultrum per trip. कोही बेला तिन ट्रिप, दुई ट्रिप ल्याउनुपर्छ पानी गाडीमा। गेवोकमा पनि हामीले अब जिटीतिर लगायो, तर हेर्दाखेरि अब We have raised the issue in the Gewog Tshogde. The proposed solution involves obtaining a new water source located about 25 kilometers away, which comes with a significant cost. Therefore, the village's only hope lies in the Desuung water project, which, if successful, will benefit not only Mapji but also the people of Pachu village. जाने रहेछ त्यसमा। त्यो पानीले ल्यायो भने चिलाउने मात्रै होइन, पाचुलाई पनि पुग्छ। Despite Mapji village receiving the old water source of Pachu village a few years ago, they did not benefit from it. Residents claimed that the project was not executed properly. They say pipes were not laid underground and proper water tanks were not constructed. While the Gewog has assured its assistance in providing adequate drinking water, budget constraints have always posed challenges. For now, all that they can do is wait for alternative measures to solve the water issues. Kinley Dem for BBS News, Phuentsholing. And in sports, in the ongoing Basketball Five Nation Championship in the Maldives, Bhutan lost to Bangladesh by four baskets earlier this evening. Bangladesh won the match 61-53. The Bhutanese team stayed toe-to-toe with the Bangladeshi players throughout the four quarters, but despite being resolute in defense, Bhutan could not bring the offensive game which helped them win over Nepal and the Maldives in their previous games. Yesterday, Bhutan defeated the Maldives by five baskets. The match ended with a score of 60-50 in favor of Bhutan. Bhutan will play Pakistan tomorrow. Bhutan's captain Rinchen Dorjee talked to local media after the match. Our shots weren't going in today, so maybe that was the deciding factor. Our defense, I think we maintained a good defense throughout the game, but today, on the offensive side, I think we were lacking a bit, and I think they were the better team today. So I think we'll come back stronger next game. Now a reminder of the headlines. His Majesty the King graces Desuung passing out parade in Gelephu. Tsirang double murderer gets life imprisonment. And electric vehicle taxi drivers lodge complaint over alleged overpricing and battery issues. And in the weather forecast from the NCHM, mostly cloudy to cloudy weather with light rain is expected over the country, with moderate rain over the southeastern and southwestern parts of the country in the next 3 days. Thunder with lightning and gusty wind is likely over the southern and isolated places of the country during the same period. And this is the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Department of Human Settlement, Ministry of Infrastructure and Transport thereby request and inform all the local governments, landlord and property owners to strictly adhere to the following sections of the Tenancy Act of Bhutan 2015. Section 25, the owners shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. In the event that breaches of the above provisions are observed, it shall be strictly dealt in accordance to the Tenancy Act of Bhutan 2015. Further, aggrieved landlords or property owners and tenants may call respective local government, both Dzongkhags and Thromdes, or Housing and Urban Affairs Division, Ministry of Infrastructure and Transport at 02322182 or 328173 or extension number 108 during office hours, or you may email your grievances to tenancyauthority@moit.gov.bt. Miss Divya Kala Sanyasi, blood group O positive, 39 years old, from GTA village, Sangha Choling Gewog, under Samtse Dzongkhag, is a chronic kidney disease patient since 25th of December 2021 and require kidney transplant as an ultimate treatment as per the treating physician's advice. Therefore, she is desperately looking for kidney donors to save her life. Potential and compassionate donors aged between 21 to 58 years with blood group O positive may call 17616822 or 17619772. The Bhutan Telecom Limited invites e-bid from eligible firms for the supply of BT tools and testing equipment and BT Digi spares. E-bid must be submitted online within 3rd of July 2023 before 5 PM, and it will be opened on 4th of July 2023 at 2 PM. EMD should be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Lottery Limited invites bids from eligible Bhutanese firms for supply of IT equipment. Interested eligible bidders may download the tender documents from https://corp.bll.bt. The duly filled tender documents must be submitted to BLL office within 29th June 2023 before 10:30 AM, and the documents will be opened on the same day at 11 AM. For further information, please contact the AFD BLL at 05-253087 or 253089 during office hours. The Bhutan Duty Free Limited informs the bidders that the submission of sealed bid for public auction of tobacco items has been extended to 30th of June 2023. The interested bidders may inspect the items at our warehouse located in Kuensel premises, Changzamtog in Thimphu till 29th of June 2023 from 9 AM to 5 PM. For any clarification, please call 17924721 during working hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and a warm welcome. I am Tashi Yangden. Today we are joined by the World Food Programme's Deputy Regional Director of the Asia and the Pacific. Mrs. Anthea Webb is currently on a visit to Bhutan. Welcome to the program. Thank you so much. Since this is your first visit to Bhutan, I'm very keen to know what are your experience so far. How do you like Bhutan? So it's been a dream of mine for a long time to be able to visit Bhutan, and now I've finally been able to realize that dream. I've been here for four days and have been able to observe firsthand some of the miraculous progress that has been made, thanks to the foresight of your leaders and the strong commitment of the Bhutanese people to improving food security and nutrition for everyone in the country. Apart from it being perhaps the most beautiful of all of the 30 countries that I cover, I have been so impressed by the determination and the willingness to improve people's lives wherever they are in the country. Are you perhaps considering coming back to Bhutan with maybe your friends or your relatives? Oh, I hope I have the opportunity. It would be delightful to be able to bring my family to visit so they can see and learn about the remarkable country and people for themselves. At the moment, they're just enjoying the photographs and the stories that I'm able to send back. Please tell us the purpose of your visit and also your role as the Deputy Regional Director of the Asia and the Pacific. Thank you so much. As Deputy Regional Director, I cover 30 countries. We stretch from Afghanistan across to Fiji and the Pacific, and up from North Korea down to Dili, to East Timor. Bhutan is one of those countries that we cover, and our mandate stretches from saving lives in emergencies when things have really gone wrong and people are struggling to survive, to changing lives and helping people seize the opportunities that are available to them so that they can live to their full potential with strong, healthy, nutritious food. Here in Bhutan, the purpose of my visit has been to learn about the work we have been able to do for the last 50 years and to strengthen the partnership that the World Food Programme has with the Royal Government of Bhutan, looking ahead to the next five years. So, in line with the government's new 13th five-year plan, and coordinated very closely with our UN colleagues in the other agencies and programs. After the World Food Programme transitioned its school feeding program to National School Feeding and Nutrition Program, what has World Food Programme been doing in Bhutan since then? So the proudest moment for us is when we are able to hand over a program to a government and they will continue providing it at least the same quality, if not more, and that has been the case here in Bhutan. So the government has taken on ownership and running of the school meal program, which is one of our flagships worldwide, and they are running it in a way which is even better than we could. There are, however, some things that we have learned in our experience globally that can produce even better results. And so our work with the government now is to make sure that the meals that are delivered are of the highest possible nutritional value, that children not only receive a meal, but understand and appreciate the importance of healthy, nutritious diets, and that the food is produced in a way which is safe and nutritious and at the lowest possible cost. One of the most important changes that we're working on together is so that local farmers are able to benefit from the program also by supplying fresh food and vegetables and other products to those schools. So you end up with a virtuous cycle of benefit both for the students and for the local community. Are there any specific initiatives so as to empower women farmers, so as to encourage gender equality in terms of the production phase? I was so delighted to meet one of the heads of the farmers' groups that have been set up as part of this new initiative. A woman herself who is running a farm. She is growing not just rice, but a variety of crops which are both more nutritious and also more profitable. So she has greater control over her livelihood. She's better able to withstand pests or other shocks that sometimes affect farms, and she is recognized as a leader in her community. It was very clear to me that the others in the farmer group looked up to her for leadership, and she brought her special brand of leadership and listening and collaborating with the other members of the group. That was very encouraging to see, and I believe she will be an important example for other women across the country. So you've been to the National School Feeding and Nutritious Program in Punakha. So what are some of the key highlights for you? What did you think about the whole program? What a joy to be in a school that was so well established, where value for not just the academic results, which are of course important, but the value of the child and the student as a person, from their health, their nutrition, their mental well-being, their outlook for the future, were all embodied in this school meal program, where we have been able to work, thanks to the funding from the Korean government, to build a new state-of-the-art kitchen that produces meals for 600 students three times a day for the boarding students, that we have been able to ensure that the food is stored in a very clean and sanitary way, so there's no waste, and that the children are also consuming rice which has been fortified. So in addition to fresh fruit and vegetables and protein and yogurt and eggs, they are receiving those vitamins and minerals as part of the rice that they consume. And all of that was purchased from the local area. It's an absolute joy of a program because it is producing leaders, not just for the future, but every single person that I met from the community and from the government told me that they had been the beneficiary of school meal programs in the past. And so I was very, very encouraged that your extremely competent and committed leaders were able to tell the story of what a difference school meals had made in their lives and in the fate of the country. So regarding the fortified rice program in schools, WFP has greatly helped Bhutan, greatly supported Bhutan, and it has also helped Bhutan tackle malnutrition in school-going children. So are there any plans to enhance or possibly expand this nutritious program? It would be extraordinarily helpful if fortified rice was available more widely. A lot of work has been done to put in place the rules and the standards so that the quality is of the highest, and that it meets all of the international as well standards of food safety and quality. There are still some challenges in the Bhutanese people's nutrition where very important micronutrients, things like a lack of iron, a lack of vitamin B, and other essential minerals, are still not necessarily present or easily obtained in ordinary people's diets. So by adding those to rice, which so many people consume, even outside of the school meal program, it should be possible to reduce some of those challenges that people are still facing. The World Food Programme's new country plan, new country strategic plan is currently being drafted. So what are some of the priority areas for Bhutan? Three main areas for priorities. The first one, of course, is to continue that work, our very strong foundation for school meals and nutrition, including branching out into working with young people on how the choices that they make for their diets so that they can continue to eat healthy meals even after school. The second, though, is to really encourage the agricultural sector and farmers to focus on crops that are both more nutritious, also more profitable, and which are better able to withstand the kind of changes that the climate is undergoing. So we know that the weather has changed a lot. Even this year we've seen it here in Bhutan, and farmers are really at high risk. So we're going to be working with them to try and achieve a much more resilient approach to food and nutrition that also benefits them and the economy in a way that is a circular process. The last one is to try and put in place the systems so that the people and government of Bhutan are ready in case there is a big emergency. So far, the country has been very blessed not to have to deal with a massive challenge, be it a very large earthquake, another massive flood, or other kinds of drought or fire. But they will happen. It's unfortunately what we see across the region, an increasing likelihood and an increasing strength in those kind of events when they occur. And so we would like to work with the people of Bhutan, with the DESUP, with the Department of Disaster Management, with the Ministry of Agriculture, to help be as ready as possible to respond, to reduce the impact that they have, so that people can get back to their life as soon as possible after that disaster strikes. No one wants to see a reversal in progress, but we know from other countries in the region that you can't rule it out. So the best thing we can do is to be prepared so that Bhutan's progress, which is so impressive, isn't set back unnecessarily. Thank you, Director. Bhutan is firmly committed to achieving its Sustainable Development Goals by 2030. So, how can the organization help Bhutan achieve the SDG 2, zero hunger and food security among its population? We will keep doing what we have been doing because there is really impressive evidence that it's working. But we also keep an eye on the future because what we did 50 years ago worked then, but the world has moved on. And so, in addition to supporting the government's own national school meal program, we'll focus on healthy diets because it's not just about not feeling hungry, but about being healthy and having a nutritious diet. And we will also focus on a sustainable agricultural sector that contributes to the economy. Lastly, we'll focus on being ready for those bumps in the road that will happen, and so that when they do occur, the country is ready and that the people are able to withstand that blow to their livelihoods and get back on track as soon as possible. I'm very optimistic. There has been such amazing progress, and you have such a very clear path lined out as part of this 5-year plan that will be the 13th five-year plan, and you have a United Nations system and World Food Programme who are fully committed to accompanying that path until the SDGs and zero hunger in particular are realized in Bhutan. I'm quite optimistic Bhutan will be one of the first countries to see that happen. The World Food Programme turns 50 years next year, so what are your thoughts on it? What a milestone. I turned 50 not so long ago myself, so it's a moment for reflection on what you have achieved, and there is much room for celebration. But there's also, just as I did, room for looking ahead to the next 10, 20, 50 years, and seeing what we still want to achieve in the time available. So I am really proud that WFP has been associated with Bhutan's development and success thus far, and I am conscious that what we do together, the trust that we have built, be the foundation for the next period of accompaniment. What I'd really like to see is Bhutan's story being celebrated far beyond its borders, because you have so much to be proud of and so much to share with other countries that haven't necessarily benefited from the same leadership and commitment that you have been able to put in place. And I know that it would be more persuasive coming from Bhutan, who is able to demonstrate and prove with evidence what you have been able to achieve, than if it's just the World Food Programme or the United Nations encouraging them to do it ourselves. Your story deserves to be better known, and I would really like to see Bhutanese people everywhere being able to share that. Please share us some areas of further collaboration that you have explored during your visit. One of the most exciting areas that we are hoping to pursue here in Bhutan is a project that is looking to provide insurance to farmers so that if they face a climate problem and they lose some of their products, they will be compensated. A commercial option that will be able to relieve the farming family in case they lose income, and also enable the government to focus on more commercialization of farming. It really is a product which relies on digitalization. It focuses on the importance of farmers, which are still such a backbone of your society and economy, and it will allow for farmers to be able to take a few more risks. And we know that it's in risk-taking that innovation occurs. So I'm very hopeful that that will come together, and that we'll be able to protect farmers when they need assistance most. What are your overall observations regarding Bhutan's progress in achieving its sustainable development goals and achieving overall food security from your visit? What is most impressive at the moment for me is that the connection between government, communities, and the food systems. So quite recently, there's been a much greater understanding that food is not just about farmers, it's not just about people who eat. Between that, there is a whole range of steps that need to happen. And so you're able very well to understand each of those steps and take action to improve it. Whether it be how the farmer understands the seasons and what works best and in their land, whether it be the supply chain that takes those goods from the field to the market, whether it be from understanding whether or not what's being grown meets nutritional requirements for children, mothers, and adults. There's a very clear sophisticated understanding of how all of that works and plans that are concrete in order to address each of those steps and challenges. There are very few countries in the world that have managed to achieve that degree of coordination and clarity of action required. So it sounds a bit academic, but what it means is that you have very, very good people who are determined to make things better, so that no one in Bhutan eventually needs to suffer from hunger or malnutrition or not see the benefit of a sustainable food system. Finally, Director, if you have anything more to add that haven't been covered. Let me just say that the strength of the Bhutanese people is so remarkable, and it's so encouraging for us as the World Food Programme at a moment when we see so much suffering in other parts of the world, to be reminded that our work in support of governments and communities in a country like Bhutan can have a positive impact. There's so much bad news around the world at the moment, and my day is usually filled with problems and difficult situations to work out. Bhutan is a shining example that gives me hope that the SDGs are attainable and that with enlightened leadership, very important things can be achieved when everyone works together. So I'm delighted to have been my hope renewed in this visit. And thank you very much, Director. Thank you. That was the Deputy Regional Director of the Asia and Pacific, Mrs. Anthea Webb. I'd like to thank you once again for your valuable time. Thank you. In today's program, we covered on the World Food Programme's plans to strengthen its partnership with Bhutan in helping Bhutan achieve its food security, sustainable development goals, and strengthening the emergency preparedness situations. That's it for today. Thank you for watching. The Department of Revenue and Customs, Ministry of Finance notifies the general public and taxpayers to register their business license and obtain taxpayer number within 3 months of the date of incorporation or issue of a business license or permit by the relevant agencies with the concerned regional revenue and customs office. This is in line with Rule number 5 of Part 1, Rule number 19 of Part 2, Rule number 26(1) of Part 3 of the Rules on Income Tax Act of the Kingdom of Bhutan, 2001. Failure to comply with this notification shall result in invoking of penal provision as per Chapter 5, General Provisions of the Income Tax Act of the Kingdom of Bhutan, 2001. The Ministry of Industry, Commerce and Employment notifies the general public that the foreign child caregiver shall be permitted for those parents who are both employed and working in the country with immediate effect. Therefore, the eligible working parents may apply online as per the checklist available in the ministry's website at www.moic.gov.bt. The Druk Air Corporation Limited invites the candidates who have applied for the various posts for the selection interview as below. The candidates must present CID and all relevant documents in original for verification during the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Women and Children Division, Secretariat to the National Commission for Women and Children, Department of Education Programs under the Ministry of Education and Skills Development informs the general public that, in pursuant to the approval of the Cabinet and directives from the RCC dated October 27, 2022, the operation services such as protection, Women and Child Helpline 1098, adoption and alternative care services are thereby transferred to the Pema Secretariat with effect from 14th of June 2023. The aforementioned services will no longer be provided by the National Commission for Women and Children Secretariat. Therefore, the general public is requested to contact the Pema Secretariat for any of the above services. The Bhutan Telecom Limited invites e-tender from small class contractors for the construction of 20-meter tower foundation, barbed wire fencing and solar foundation at Sui Gyugo Chumo under Paro PC and construction of DG shed with platform under Eastern Region. The e-tender for the construction of 20-meter tower foundation, barbed wire fencing and solar foundation under Paro PC must be submitted within 5th of July 2023 before 12:30 PM, and it will be opened on the same day at 2:30 PM, Western Region Office in Thimphu. The tender documents for the construction of DG shed with platform under Eastern Region must be submitted within 6th of July 2023 before 4 PM, and it will be opened on 7th of July 2023 at 2:30 PM in Samdrup Jongkhar Regional Office. For further details, please log on to www.tender.bt. The Department of Human Settlement, Ministry of Infrastructure and Transport thereby request and inform all the local governments, landlord and property owners to strictly adhere to the following sections of the Tenancy Act of Bhutan 2015. Section 25. The owners shall not increase the rent before 2 years from the day on which a tenant occupies the house. Section 26. The increment of rent shall not exceed 10% of the monthly rent. Section 107. The owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. In the event that breaches of the above provisions are observed, it shall be strictly dealt in accordance to the Tenancy Act of Bhutan 2015. Further, aggrieved landlords or property owners and tenants may call respective local government, both Dzongkhags and Thromdes, or Housing and Urban Affairs Division, Ministry of Infrastructure and Transport at 02322182 or 328173 or extension number 108 during office hours, or you may email your grievances to tenancyauthority@moit.gov.bt. Miss Divya Kala Sanyasi, blood group O positive, 39 years old, from GTA village, Sanga Choling Gewog, under Samtse Dzongkhag, is a chronic kidney disease patient since 25th of December 2021 and require kidney transplant as an ultimate treatment as per the treating physician's advice. Therefore, she is desperately looking for kidney donors to save her life. Potential and compassionate donors aged between 21 to 58 years with blood group O positive may call 17616822 or 17619772. The Bhutan Telecom Limited invites e-bid from eligible firms for the supply of BT tools and testing equipment and BT DG spares. E-bid must be submitted online within 3rd of July 2023 before 5 PM, and it will be opened on 4th of July 2023 at 2 PM. EMD should be submitted to the nearest Bhutan Telecom office. For details, please log on to www.tender.bt or email at procurement@bt.bt. The Bhutan Lottery Limited invites bids from eligible Bhutanese firms for supply of IT equipment. Interested eligible bidders may download the tender documents from https://corp.bll.bt. The duly filled tender documents must be submitted to BLL office within 29th June 2023 before 10:30 AM, and the documents will be opened on the same day at 11 AM. For further information, please contact the AFD BLL at 05-253087 or 253089 during office hours. The Bhutan Duty Free Limited informs the bidders that the submission of sealed bid for public auction of tobacco items has been extended to 30th of June 2023. The interested bidders may inspect the items at our warehouse located in Kuensel premises, Changzamtog in Thimphu till 29th of June 2023 from 9 AM to 5 PM. For any clarification, please call 17924721 during working hours. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn, Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ཕྱི་ཟླ་3་ལས་ས་གནས་ཁག་ལས་ཕར་ལས་རིམ་གསན་མི་ཚུ་གིས་ཏེ་ངོས་འཛིན་སྦེ་གསན་ཚུགས་པའི་གི་རེ་བ་དང་གཅིག་ཁར་ད་ད་ལྟོ་ཆོས་སྲིད་གཉིས་ཀྱི་རྒྱལ་རབས་